རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀླུ་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་དེ་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། པདྨ་དགའ་ཚལ་ན་ནོང་རྒེད་འོག་ནང་ལུ་འཁོར་ལམ་མཐུད་འབྲེལ་དང་མི་རློབས་ཡར་སེང་འགྱོ་མི་དང་བསྟུན་ན་ནོང་གསོ་བའི་གཞི་རྟེན་ལྟེ་བ་ནང་ལུ་ནད་པའི་འགྲུལ་འཁོར་ཅིག་དགོཔ་ཁག་ཆེཝ་སྦེ་ཐོན་ཏེ་འདུག། ཏེ་མ་གཞི་ཧེ་མ་ལྟེ་བ་འདི་གི་དོན་ལས་ནད་པའི་འགྲུལ་འཁོར་ཅིག་ཡོད་རུང་ཏེ་ལོ་དག་པ་ཅིག་གི་ཧེ་མ་ལུ་ཐུག་རྐྱེན་བྱུང་སོཔ་ཨིན་མས། ན་ནོང་འདི་རྫོང་ཁག་འདི་ནང་མི་རློབས་མཐོ་ཤོས་སྦེ་ཡོད་པའི་རྒེད་འོག་ཅིག་ཨིནམ་ལས་མི་སེར་ཚུ་ནད་པའི་འགྲུལ་འཁོར་ཅིག་ཐོབ་ནི་ལུ་སྒུག་པའི་བསྒང་ར་འདུག། ད་རེས་ལྟེ་བ་འདི་གིས་སྤྱི་འོག་ལྔ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཧེ་མའི་འགྲུལ་འཁོར་འདི་སྤྱི་ལོ་2021ལུ་ནདཔ་ཅིག་སྐྱེ་བའི་སྐབས་ཐུག་རྐྱེན་བྱུང་བའི་ཤུལ་མ་མི་སེར་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་འདུག། ད་རེས་ནངས་པ་མི་ཚུ་གིས་འཕྲུལ་ཆས་མ་འདྲཝ་ཚུ་ལག་ལེན་འཐབ་དོ་ཡོདཔ་ལས་འཕྲལ་འཕྲལ་ར་རྐངམ་ལགཔ་ཚུ་བཏོགཔ་མས། དེ་གིས་སྦེ་ནད་པའི་འགྲུལ་འཁོར་ཅིག་མེདཔ་ལས་གཞན་མི་གཡུས་ཚན་ཚུ་ནང་ལས་སྒེར་གྱི་སྣུམ་འཁོར་ཚུ་གླ་ཁར་ལེན་དགོཔ་ཐོནམ་མས། ནདཔ་ཅིག་པདྨ་དགའ་ཚལ་སྨན་ཁང་ནང་བཏང་པ་ཅིན་དངུལ་ཀྲམ་3000 དེ་རེ་སྤྲོད་དེ་སྒེར་གྱི་སྣུམ་འཁོར་ཚུ་གླ་ཁར་ལེན་དགོ་པས། དེ་གིས་སྦེ་མི་སེར་ཚུ་ལུ་སྟབས་མ་བདེཝ་སྦོམ་སྦེ་ར་ཡོདཔ་ལས་ནད་པའི་འགྲུལ་འཁོར་ཅིག་དགོ་པའི་སྐོར་ལས་ཞུ་བ་འབད་དེ་ར་ཡོད། ནད་པའི་འགྲུལ་འཁོར་འདི་ཐུག་རྐྱེན་བྱུང་བའི་ཤུལ་མ་ང་བཅས་ལུ་སྟབས་མ་བདེཝ་སྦོམ་ཐོན་ཡི། མ་གཞི་སྣུམ་འཁོར་ཅིག་ཚབ་མ་ཐོབ་ཟེར་སླབ་ཡོད་རུང་ད་ལྟོ་ཡང་མ་ཐོབ་པར་ཡོད། ཨིན་རུང་མགྱོགས་པ་ར་ཐོབ་པའི་རེ་བ་བསྐྱེད་དོ། རྫོང་ཁག་སྨན་ཁང་ནང་ལས་འགོ་དཔོན་ཅིག་གིས་བཤད་མི་ནང་ཁོང་གི་ཧོངས་ལས་རྒྱལ་ཡོངས་གསོ་བའི་ཞབས་ཏོག་ཡིག་ཚང་ལུ་ཞིབ་འཇུག་གི་སྙན་ཞུ་ཆ་ཚང་ཅིག་ཕུལ་ཏེ་ཡོདཔ་ཨིན་མས། དེ་གིས་སྦེ་མགྱོགས་པ་ར་ནད་པའི་འགྲུལ་འཁོར་ཅིག་ཐོབ་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྩི་རང་རྫོང་ཁག་ནང་ཧིན་དུའི་ཆོས་ལུགས་འཛིན་མི་ཚུ་གི་དོན་ལས་ཏེ་མཐུན་རྐྱེན་ཆ་ཚང་ཡོད་པའི་དུར་ཁྲོད་ཅིག་ཐོབ་སྟེ་འདུག། དེ་ཡང་གོ་ས་གླིང་རྒེད་འོག་ནང་ལུ་རྐྱབ་མི་དུར་ཁྲོད་གསརཔ་འདི་རང་བཞིན་གནས་སྟངས་དང་མཐུན་པའི་ཁར་མི་སེར་ཚུ་གི་དོན་ལས་སྟབས་བདེ་ཏོག་ཏོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་ས་གནས་ཀྱི་མི་ཚུ་གིས་མེ་བྱ་ཚུ་ཕྱི་ཁ་ལས་ཕར་འབད་དོ་ཡོདཔ་ལས་རང་བཞིན་གནས་སྟངས་དང་ཉེ་འདབས་ཀྱི་མི་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་འདུག། ལྕང་སྐྱ་རོང་ཆུ་གི་མཐའམ་བདའ་སྟེ་རྐྱབ་ཡོད་མི་དུར་ཁྲོད་འདི་རྫོང་ཁག་འདི་ནང་གི་རྒེད་འོག་12་ག་རའི་སྦུག་ལུ་ཆགས་ཏེ་ཡོདཔ་ད་འདི་ནང་སྟབས་གཅིག་ཁར་ཕུངམ་གཉིས་མེ་བྱ་འབད་སའི་ས་གོ་ཡོདཔ་ཨིན་མས། ད་རུང་དུར་ཁྲོད་འདི་ཁར་ཆབ་གསང་དང་གཞན་མི་མཐུན་རྐྱེན་ཚུ་ཡང་རྐྱབ་སྟེ་ཡོདཔ་ལས་མི་ཚུ་ཉིནམ་དང་ཆར་པའི་ནང་སྡོད་མ་དགོ་པར་སྟབས་བདེ་ཏོག་ཏོ་འགྱོ་སྟེ་འདུག། དེ་བཟུམ་སྦེ་སྒེར་གྱི་མི་ངོམ་གསུམ་གྱིས་རྐང་ཁྲི་ཚུ་ཡང་ཞལ་འདེབས་འབད་ཡོདཔ་ཨིན་མས། ཏེ་དུར་ཁྲོད་འདི་ཁར་ཤིང་ཚིག་མ་ཚང་མི་དང་རུ་ཏོ་དེ་ལས་སོལ་མོ་ཚུ་ཕྱི་སེལ་རྐྱབ་ནི་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ལས་རོང་ཆུ་འདི་ནང་ལེགས་བཅོས་འབད་ཡོད་པའི་ཆུ་རྐྱངམ་ཅིག་བཏང་དོ་ཡོདཔ་ཨིན་མས། ནཱ་ཧིན་དུ་གི་ཆོས་ལུགས་འབདཝ་ད་ལུ་ད་ཁོང་ཚུ་གིས་མི་ཤིཝ་ཅིག་མར་ཆུ་མཐའ་མར་འབག་དགོ་པའི་ལོ་རྒྱུས་ཅིག་ཨིན་མས། འབདཝ་ད་ལུ་ད་ནཱ་གི་མི་སེར་ཚུ་ལུ་གནམ་མེད་ས་མེད་སྟབས་མ་བདེཝ། དེ་ལུ་རྐྱངམ་ཅིག་མེན་པར་རང་བཞིན་གནས་སྟངས་ལུ་གནམ་མེད་ས་མེད་སྟབས་མ་བདེཝ། ད་ཆུ་མཐའ་མ་ལུ་འབག་ཁྱིམ་ནང་ལས་ཤིང་བཏོག་འབག་འོང་། ད་མེ་བཏང་མི་མ་བཏང་བཏང་མ་ཚུགས་མི་གིས་ཤིང་ཕྱེད་ཀ་ལས་བཀོ་ག་ར་གནམ་མེད་ས་མེད་སྟབས་མ་བདེ་འདུག་པ་ལགས། ཏེ་དུར་ཁྲོད་རྐྱབ་ནི་གི་ལཱ་ཚུ་སྒོ་གསར་གླིང་རྒེད་འོག་བདག་སྐྱོང་གིས་འགོ་འདྲེན་འཐབ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་གཉིས་དང་འབུམ་གཉིས་ལྷགཔ་ཅིག་བཏང་ནུག། དེ་མ་ཚད་དཀྱིལ་འཁོར་ཐང་དང་སེམས་ལྗོངས་དེ་ལས་མཚོ་གླིང་མཁར་རྒེད་འོག་ཚུ་གིས་ཡང་དངུལ་ཀྲམ་ས་ཡ་གཅིག་དང་འབུམ་བཞི་རྒྱབ་སྐྱོར་འབད་ཡོདཔ་ཨིན་མས། ད་རེས་སྐབས་ཅིག་འདི་ད་མི་སེར་ཐེམ་ཐེ་ཁ་ལས་ནཱ་བྱོནམ་ད་ལུ་ཁོང་གིས་ད་བསམ་འཆར་རེ་བཀོད་ནི་ཡོད་ལགས། ང་བཅས་ཚོགས་པ་འདི་ཚུ་ལུ་བཀོད་ནི་ཡོད། ཏེ་ཁོང་གི་བསམ་འཆར་འདི་ཏེ་དེ་སྦེ་ཨིན་མས་ལགས། ཏེ་ནཱ་རྒེད་འོག་བཞི་གིས་སྦེ་འགོ་འདྲེན་འཐབ་སྟེ་གིས་སྦེ་ད་གཞུང་གི་གཞུང་ལས་གནང་བ་ཐོབ་སྟེ་གིས་སྦེ་ང་བཅས་མི་སེར་འདི་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་མས་ལགས། पहिला दुई ठे ओपन दुई ठेमा चाहिँ ཧེ་མ་འབད་བ་ཅིན་དམིགས་བསལ་གྱིས་ར་ཆརཔ་རྐྱབ་པའི་སྐབས་ཕྱི་ཁ་ལས་ཕར་མེ་ལྗང་འབད་མི་འདི་སྟབས་མ་བདེཝ་ཐོན་ཡི། དེ་མ་ཚད་རྩ་བ་སྡོད་ས་དང་བཞེས་སྒོ་བཟའ་ནི་གི་དོན་ལས་ས་གོ་ཚུ་མེད་པའི་དཀའ་ངལ་སྦོམ་དེ་ཅིག། ཨིན་རུང་དུར་ཁྲོད་གསརཔ་འདི་ནང་གློག་མེ་དང་གཞི་རྟེན་མཐུན་རྐྱེན་ཚུ་ག་ར་ཚངམ་སྦེ་ཡོདཔ་ལས་སྟབས་བདེ་ནི་तयार भयो, बिजुलीको सिस्टम भयो, त्यहाँनिर जलाउनु पनि एकदम सुबिस्ता भयो। हामी यो सेमजोङको मान्छेलाई चाहिँ एकदमै राम्रो भयो ल। ས་གནས་འདི་ནང་གློག་མེ་མེད་ནི་འདི་གིས་ངལ་གསོ་མེད་པའི་ཁར་ཕྱི་རུ་ཁམས་ཅིག་ལས་འདྲོག་ཡང་འདྲོག་འོང་། ཨིན་རུང་གཞུང་གིས་རྒྱབ་སྐྱོར་གནང་སྟེ་དཀའ་ངལ་ཚུ་སེལ་ཏེ་ཡོད། ད་རུང་དུར་ཁྲོད་ཁ་ཐུག་འགྱོ་སའི་ལམ་འདི་ཉམས་བཅོས་འབད་དགོཔ་འདུག། खाना खाने बेलामा कोही बेला जलाइराखेको हुन्थ्यो, कोही बेला अन्त हामी ཏེ་སྒོ་གསར་གླིང་རྒེད་འོག་བདག་སྐྱོང་གིས་ཀི་ལོ་མི་ཊར་གཅིག་ལྷགཔ་ཅིག་འབད་མི་ལམ་རྩི་ནག་བཏང་ནི་གི་ལཱ་འདི་ཁག་འབག་ལུ་སྤྲོད་དེ་ཡོདཔ་མ་ཚད་ཐབ་ཚང་ཅིག་ཡང་རྐྱབ་ནི་གི་འཆར་གཞི་ཡོདཔ་ཨིན་མས། ད་རུང་དུར་ཁྲོད་ཀྱི་མཐའ་འཁོར་ལས་ཕར་ཤིང་གི་ལྕངམ་ཚུ་ཡང་བཙུགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་སློབ་གྲྭ་ལ་ལུ་ཅིག་ནང་གཞི་རྟེན་མཐུན་རྐྱེན་ཚུ་ཚངམ་སྦེ་མེད་པའི་གདོང་ལེན་བྱུང་དོ་ཡོདཔ་ཨིན་པས། ཏེ་ལྟོ་ཟ་སའི་ཁང་མིག་དང་ཚན་རིག་བརྟག་དཔྱད་ཁང་ཏེ་དེ་ལས་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་ཚངམ་སྦེ་མེད་མི་ལུ་བརྟེན་སློབ་ཕྲུག་ཚུ་ལྷབ་སྦྱང་འབད་ནི་ལུ་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་པས། ཏེ་མོང་སྒར་ལྷ་མི་ཐང་འབྲིང་རིམ་སློབ་གྲྭ་བར་མའི་ནང་ཡང་གཞི་རྟེན་མཐུན་རྐྱེན་ཚུ་མེད་པའི་དཀའ་ངལ་ཐོན་ཏེ་འདུག། ཨ་ནི་འདི་གླིང་མི་ཐང་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཚུ་རྐང་རྩེད་ཐང་ནང་གནས་སྐབས་ཅིག་གི་དོན་ལས་རྐྱབ་སྟེ་ཡོད་མི་ཐབ་ཚང་ནང་ཉིནམ་ལྟོ་བཟའ་བར་འགྱོ་བའི་མཐོང་སྣང་ཨིན། ཏེ་ཁོང་སློབ་ཕྲུག་ཚུ་ལྟོ་བཟའ་ས་ལྷོད་ལྷོད་སློབ་ཁང་ནང་ལས་དུས་ཡུན་སྐར་མ་5་དེ་ཅིག་འགྱོ་དགོ་དོ་ཡོདཔ་ཨིན་མས། དེ་མ་ཚད་ས་གནས་འདི་ནང་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་ཤི་ཡས་37་ལྷགཔ་ཅིག་ཡོད་རུང་ཁོང་སློབ་ཕྲུག་ཚུ་ཉིནམ་ནང་གྱལ་བཅད་དེ་སྡོད་དགོཔ་ཐོན་ཏེ་འདུག། ཧའི་ཆུ་རུ་ཕི་ནི། ཏེ་སློབ་གྲྭ་འདི་ནང་ལྟོ་བཟའ་སའི་ཁང་མིག་དང་ཐབ་ཚང་ཅིག་མེད་མི་ལུ་བརྟེན་སློབ་ཕྲུག་ཚུ་ཐབས་ར་མེད་པར་བཞེས་སྒོ་ཚུ་བཟའ་ནི་གི་དོན་ལས་གྱིབ་མ་ག་ཏེ་ཡོད་སར་འགྱོཝ་ཨིན་མས། མ་གཞི་གནས་སྐབས་ཀྱི་གུར་ཚུ་སྤུབས་ཏེ་ཡོད་རུང་སློབ་ཕྲུག་ཚུ་གིས་འབད་བ་ཅིན་འདི་ནང་དྲོད་ཀྱིས་འབད་མི་ཚུགས་པས་ཟེར་བཤད་ཅི། དང་པ་ཉིམ་ཤར་བའི་སྐབས་སུ་སློབ་ཕྲུག་ཚུ་ནཱ་བཟའ་ས་གི་ཁྱིམ་ཅིག་མེད་པའི་སྒང་ལས་ཕྱི་ཁར་བཟའ་དགོ་པས་ལགས། ཕྱི་ཁར་ཉིམ་གི་ཚདཔ་གི་ནང་ན་བཟའ་དོ་ལགས་ང་བཅས་སློབ་ཕྲུག་ཚུ། གཉིས་པ་ཆརཔ་རྐྱབ་པའི་དུས་ལུ་ལགས། ཆརཔ་རྐྱབ་པའི་དུས་ལུ་འདི་འབད་བ་ཅིན་ཉིན་གདུགས་ཀྱི་འོག་ལུ་ལགས། ཐང་ནང་སྡོད་ཉིན་གདུགས་ཀྱི་འོག་ལུ་ཆརཔ་གི་ནང་ན་བཟའ་དོ་ལགས། དེ་ལས་ང་བཅས་ནཱ་གུར་ཆུང་ཀུ་ཅིག་སྤུབས་ཏེ་དེ་འབད་རུང་ལགས། ཚདཔ་ཚ་བའི་དུས་ལུ་ཨ་ནི་གུར་ནང་འདི་ཧེང་སྐལ་ར་ཚདཔ་ཚ་སྦེ་ང་བཅས་ལུ་དཀའ་ངལ་སྦོམ་ཤོས་འདི་ར་འདི་ཨིན། ལྟོ་འདི་ཞིམ་ཏོང་ཏོ་ར་འདུག་ལགས། དེ་འབདཝ་ད་ཨ་ནི་ཧིཊ་གིས་སྦེ་ལྟོ་འདི་ཚུ་བཅུད་འདི་ཚུ་མི་འོང་མས་ལགས། དེ་ལས་ཚདཔ་ཚ་ནི་ལྟོ་འདི་ཚུ་ཡང་བཟའ་མི་ཚུགས་ལགས། ད་ནི་མི་ཕལ་ཆེ་བ་ཅིག་ང་བཅས་ད་ཨ་ནི་ལྟོ་བཟའ་སྦེ་ལྟོ་བཟའ་ད་སྨོ་ལགས། ཟ་སྦེ་ནི་གྱིབ་མ་ཅིག་ཐོབ་སྦེ་ཨ་ནི་ལྟོ་བཟའ་ད་སྟབས་བདེ་མེན་པས་ཟེར། ཏེ་ཌའི་ནིང་ཧོལ་ཅིག་མེད་པས་ད་ཉིམ་ནང་ཚདཔ་ནང་བཟའ་དགོཔ་ཐོན་མས་ཟེར། ཚདཔ་ཐོན་ཏེ་ད་ཨ་ནི་ལྟོ་བཟའ་ཏེ་ཀི་ལཱསི་ནང་ཡོད་པའི་དུས་ར་ཨ་ནི་དཔེ་ཆ་ལྷབ་ནི་གི་ཨ་ཙི་མུཌ་མི་འོང་པས་ལགས། ཚདཔ་ཚ། ཏེ་སློབ་གྲྭ་འདི་ནང་ཉིན་མའི་ལྟོ་འདི་སྤྱི་ལོ་2021་ལས་བྱིན་ནི་འགོ་བཙུགས་ཡོདཔ་ད་ད་རེས་བློ་གསར་སློབ་རིམ་ལས་སློབ་རིམ་10པ་ཚུན་སློབ་ཕྲུག་360་ལྷགཔ་ཅིག་ཡོདཔ་ཨིན་མས། ད་རུང་སློབ་གྲྭ་འདི་ནང་སྤྱི་དོན་ཁང་དང་ཚན་རིག་བརྟག་དཔྱད་ཁང་དཔེ་མཛོད་ཁང་དང་སློབ་དཔོན་ཚུ་གི་སྡོད་ཁྱིམ་དེ་ལས་འབྲིང་རིམ་སློབ་གྲྭ་བར་མའི་གནས་ཚད་ཁར་དགོ་པའི་རྩེད་རིགས་ཀྱི་མཐུན་རྐྱེན་ཚུ་ཡང་མེདཔ་ཨིན་མས། དེ་འབདཝ་ལས་གསར་གླིང་རྒེད་འོག་བདག་སྐྱོང་གིས་སློབ་གྲྭ་འདི་ནང་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོ་པའི་སྐོར་ལས་འབྲེལ་ཡོད་ལས་སྡེ་ཚུ་ལུ་ཞུ་བ་འབད་དེ་འདུག། སློབ་གྲྭ་ནང་མ་པ་ན་ཧིང་ལས་ར་ང་གིས་ནཱ་ལྷོདཔ་ཅིག་ང་གིས་ཡར་ལྷན་ཁག་ནང་ལུ་ཏེ་ང་བཅས་ཡི་གུ་འདི་ཚུ་ཡང་བཙུགས་ཡི་ཟེར་ད་གནས་སྟངས་ཨ་ནི་སྦེ་འདུག། ཏེ་ང་བཅས་ར་གི་ད་དགོཔ་ལེ་ཤ་འདུག། ཏེ་ཨིན་དེ་འབད་རུང་ད་ངེས་ཏིག་དགོཔ་ག་ཅི་འདུག་ག་ཕུལ་ཡི་ཟེར་ཞུ་ནི། ཏེ་འདི་དང་ཅོག་ར་འཐདཔ་སྦེ་ད་ཡར་ལས་ལེན་ཚད་འདི་ཡང་ཏེ་ད་མ་དངུལ་འདི་གནམ་མེད་ས་མེད་མེད་པའི་གི་དཀའ་ངལ་ཅིག། ད་མ་དངུལ་འདི་ཚུ་ག་ར་ད་ང་བཅས་ར་གི་སློབ་གྲྭ་ལྟེ་བ་ནང་ལས་ཕར་བགོ་བཀྲམ་འབད་ཚར་ཡི་ཟེར་དེ་སྦེ་གསུངས་ཏེ། ཏེ་ཨིན་དེ་འབད་རུང་ད་ མ་དངུལ་ལྷག་འཕྲོ་ལུས་པ་ཅིན་ང་བཅས་ལུ་ཏེ་གོ་སྐབས་ཕུལ་གེ་ཟེར་དེ་སྦེ་གསུངས་ཏེ་ལགས། ས་གླིང་རྒེད་འོག་ནང་ལུ་ད་ལུང་ཕྱོགས་ཁག་གི་ཡིག་ཚང་ཁག་ལེ་ཤ་ཡོད་ལགས། དེ་ནང་དོན་ཉིད་ལས་ཡང་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ད་རྒྱལ་འཚོང་གི་ལས་འགུལ་དང་དེ་དང་ཆ་འདྲཝ་སྦེ་ད་ང་བཅས་ར་དུས་ཅི་ལས་ད་ཡར་རྡོ་རྗེ་ལུང་ད་གློག་མེ་འཕྲུལ་ཁང་འདི་ཡང་ད་འགོ་བཙུགས་ནི་ཨིན་པ་ལས་བརྟེན་ད་མི་རློབས་འདི་ད་ལོ་གཅིག་བ་ལོ་གཅིག་ཡར་སེང་འགྱོ་བ་ལས་ཡང་མ་ཚད་པར་ས་ཐག་རིང་ས་ཡོད་པའི་གི་སྤྱི་འོག་ད་དཔེ་འབད་བ་ཅིན་འབྲོག་ས་སེང་གོར་ད་ཀ་ལ་སྤང་རེ་ས་མང་གླིང་ད་སྤྱི་འོག་གི་ཨ་ལུ་ཚུ་ད་ང་བཅས་ར་ནཱ་གི་བོར་ཌིང་ཅིག་ཡོད་པ་ཅིན་ད་སྟབས་གནམ་མེད་ས་མེད་ཀྱི་བདེ་ནི་མས་ཟེར་ཞུ་ནི་ཨིན་ལགས། ཏེ་འཕྲལ་ཁམས་ཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་སློབ་གྲྭའི་ཤེས་ཡོན་ལས་ཁུངས་ཀྱི་མདོ་ཆེན་གྱིས་ད་རེས་ཀྱི་རྩིས་ལོ་ནང་ར་སློབ་གྲྭ་འདི་ནང་ལྟོ་བཟའ་སའི་ཁང་མིག་དང་ཐབ་ཚང་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་ཕྱེད་དང་བདུན་བགོ་བཀྲམ་འབད་དེ་ཡོད་ཟེར་བཤད་ཅི། ཨིན་རུང་སློབ་གྲྭ་འདི་ཞར་སློབ་གྲྭ་ནང་སྡོད་ནི་གི་མཐུན་རྐྱེན་ལུ་རྒྱ་སྐྱེད་འབད་ནི་གི་ཐད་ཁར་འཆར་གཞི་ག་ནི་ཡང་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་6་པའི་ཚེས་10་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་བའི་བསྟུན་གྲོས་འབད་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་6་པའི་ཚེས་11་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་ལས་བའི་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་ཏེ་སྒྲུབ་སྦྱོར་མཛད་དགོཔ་ཁག་ཆེ་ཟེར་ཞུ་ནི། ཏེ་གཞན་འབད་མ་བཏུབ་ཚུ་འབད་བ་ཅིན་རབ་གནས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་མགྱོན་སྐྱོང་འཐབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དྲོ་པ་ཆུ་ཚོད་9་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དྲོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་ www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་15་གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 174-6872 དང་ཡང་ཅིན་གློག་འཕྲིན་ཁ་བྱང་ ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་ཞིང་བསམ་གཏན་ཆོས་གླིང་རྒྱལ་མཚན་གྲྭ་ཚང་ནང་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6་པའི་ཚེས་11་སྤྱི་ཟླ་8་པའི་སྤྱི་ཚེས་5་ལས་འགོ་བཙུགས་ཉིན་གྲངས་ལྔའི་རིང་ཚོགས་གནང་ནི་དང་ཉིནམ་མཇུག་རང་ཟླ་6་པའི་ཚེས་15་སྤྱི་ཟླ་8་པའི་སྤྱི་ཚེས་9་ལུ་སྒྲོལ་མ་གཡུ་ཐོག་གི་མདོ་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི། ཉི་མ་རྡོ་རྗེ་སློབ་དཔོན་གྱིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་གི་དུས་ཚོད་ཁར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་དེ་སྤྱི་ཟླ་8་པའི་སྤྱི་ཚེས་22་དྲོ་པ་ཆུ་ཚོད་10་ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ 179-8633 དང་ 1799-0098 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8་པའི་སྤྱི་ཚེས་7་དྲོ་པ་ཆུ་ཚོད་10་དང་སྐར་མ་30་ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 17698785 དང་ 3226-00 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་ 2019 སྤྱི་ཟླ་12་པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90་དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་ཚེས་13དང་14་སྤྱི་ཟླ་8པའི་སྤྱི་ཚེས་7དང་8ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025དང་2026ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པའི་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཆེ་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིལ་བཟོ་མི་དེ་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཆེ་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171716དང་1783དང་17834714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་25དང་26སྤྱི་ཟླ་8པའི་སྤྱི་ཚེས་18དང་19ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024དང་2025གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025དང་2026གི་འཆར་གཞི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་8པའི་སྤྱི་ཚེས་11གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་ རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགས་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བདེ་སྐྱིད་ལྷ་འཛོམས་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་དངོས་གྲུབ་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་མི་དབང་འབྲུག་རྒྱལ་བཞི་པ་མཆོག་གི་ཆང་རག་གུཔ་དགའ་རྡོར་ཚེ་རིང་ལུ་དཔེ་རྙིང་སྐྱེལ་མི་འགོ་ནི་གནང་། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་འཆམ་གྱི་གཙོ་འཛིན་དང་དགོན་སྡེ་ཁག་གི་བླམ་གསུམ་བསྐོ་བཞག་གནང་ཡོདཔ་ཨིན། བཀྲ་ཤིས་སྒང་བཀང་ལུང་རྒེད་འོག་ནང་ཡོད་པའི་ཡོན་ཧྥུ་ལ་ཀུན་སྤྱོད་སློབ་གྲྭ་གི་མིང་འདི་ཡ་རབས་གླིང་འབྲིང་རིམ་སློབ་གྲྭ་གོང་མ་ཟེར་བཏགས་ཏེ་གཞུང་འབྲེལ་དུ་སྒོ་འབྱེད་འབད་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་བཀྲ་ཤིས་ཆོས་རྫོང་ནང་སྦེ་མི་དབང་འབྲུག་རྒྱལ་བཞི་པ་མཆོག་གི་ཆང་རག་གུཔ་དགའ་རྡོར་ཚེ་རིང་ལུ་དཔེ་རྙིང་སྐྱེལ་མི་འགོ་ནི་འབུ་རིམ་དམརཔོ་གནང་ནུག། སྤ་རོ་ཝང་ཅ་ལས་ཨིན་མི་དྲག་ཤོས་དགའ་རྡོར་ཚེ་རིང་འདི་སྤ་རོ་ཨོ་རྒྱན་དབང་ཕྱུག་ཤེས་ཡོན་གཙུག་སྡེ་ནང་མི་དབང་འབྲུག་རྒྱལ་བཞི་པ་མཆོག་གི་སློབ་ཕྲུག་མཉམ་རོགས་ཚུ་གི་གྲས་ལས་གཅིག་ཨིན་མས། ཏེ་དྲག་ཤོས་ཀྱིས་སྤྱི་ལོ་1974ལས་ཚུར་མི་དབང་འབྲུག་རྒྱལ་བཞི་པ་མཆོག་གི་ཆང་རག་སྦེ་ཕྱག་ཞུ་སྟེ་ལོ་ངོ་50ལྷགཔ་ཅིག་སོང་སྟེ་ཡོདཔ་མ་ཚད་ད་ལྟོ་ཡང་མི་དབང་འབྲུག་རྒྱལ་བཞི་པ་མཆོག་གི་ཕྱག་ཞུ་སྟེ་ར་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2012ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་དྲག་ཤོས་དགའ་རྡོར་ཚེ་རིང་ལུ་འབྲུག་ཐུགས་སྲས་ཀྱི་རྟགས་མ་ཡང་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་ས་མཚམས་དང་ཉེ་འདབས་ཀྱི་རྒྱལ་ཁབ་ཚུ་ནང་འཁོར་ལམ་བཏོན་མི་དང་ཉམས་བཅོས་འབད་མི་ས་མཚམས་འཁོར་ལམ་ཚོགས་པའི་ཡོངས་ཁྱབ་མདོ་ཆེན་གུང་བློན་འོགམ་ར་གུ་སྲི་ནི་ཝ་སན་ལུ་མཇལ་འཕྲད་གནང་ཡི། ཏེ་འབྲུག་ལུ་འཁོར་ལམ་བསལ་ནི་དང་གཞི་རྟེན་མཐུན་རྐྱེན་ཚུ་གོང་འཕེལ་གཏང་ནི་གི་དོན་ལུ་སྤྱི་ལོ་1961ལུ་དན་རྟགས་ལས་འགུལ་འདི་གཞི་བཙུགས་འབད་ནུག། དེ་དང་གཅིག་ཁར་གུང་བློན་འོགམ་ར་གུ་སྲི་ནི་ཝ་སན་གྱིས་སྤྱི་ལོ་2023སྤྱི་ཟླ་10པ་ལས་ས་མཚམས་འཁོར་ལམ་ཚོགས་པའི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་མི་དབང་མཆོག་གིས་ཁོང་ཆ་ཁྱབ་དང་མཇལ་འཕྲད་གནང་ཚར་བའི་ཤུལ་ཉི་མའི་གསོལཝ་ཡང་གནང་ནུག། སྐྱབས་རྗེ་རིན་པོ་ཆེ་གིས་གཞུང་གྲྭ་ཚང་གི་འཆམ་གྱི་གཙོ་འཛིན་དང་དགོན་སྡེ་ཁག་གི་བླམ་གསུམ་བསྐོ་བཞག་གནང་ཡོདཔ་ཨིན། ཏེ་ཁོང་ཆ་ཁྱབ་ལུ་བཀྲ་ཤིས་ལེགས་དར་དེ་ཡང་ཐིམ་ཕུག་བཀྲ་ཤིས་ཆོས་རྫོང་ནང་གནང་ཡོདཔ་ཨིན་མས། འཆམ་གྱི་གཙོ་འཛིན་གསརཔ་འདི་ཧཱ་ལས་སྐྱེས་ལོ་48ལང་མི་ཚེ་དབང་རིག་འཛིན་ཨིན་མས། ཏེ་ཁོ་གིས་སྐྱེས་ལོ་9ལས་སྤུངས་ཐིམ་གྲྭ་ཚང་ནང་འཛུལ་ཏེ་གར་ཐིག་དབྱངས་གསུམ་ཚུ་སྦྱང་བརྩོན་འབད་ཡོདཔ་ད་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་འཆམ་གྱི་དོ་དམ་སྦེ་ཕྱག་ཞུ་ནུག། དེ་ལས་སྤུ་ན་ཁ་ལས་སྐྱེས་ལོ་39ལང་མི་ཚེ་རིང་རྡོ་རྗེ་འདི་ཧཱ་ལུ་ཡོད་པའི་ཀ་མཚོ་དགོན་པའི་བླམ་སྦེ་བསྐོ་བཞག་གནང་ཡོདཔ་ད་ཁོ་གིས་སྐྱེས་ལོ་7ལས་སྤུངས་ཐིམ་གྲྭ་ཚང་ནང་འཛུལ་ནུག། ཏེ་ཁོ་ལུ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་གཙུག་ལག་གོང་མའི་ཤེས་ཚད་ཡོདཔ་མ་ཚད་རྡོ་ལུང་སྒྲུབ་སྡེ་ནང་ལས་ལོ་གསུམ་ཕྱོགས་གསུམ་ཡང་གྲོལ་ཡོདཔ་ཨིན་མས། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤུངས་ཐིམ་གྲྭ་ཚང་ནང་དོ་དམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཆུ་ཁ་ལས་སྐྱེས་ལོ་35ལང་མི་ཟླ་བ་འདི་སྤུ་ན་ཁ་ལུ་ཡོད་པའི་ཨོ་རྒྱན་ཆོས་གླིང་གི་བླམ་གསརཔ་སྦེ་བཀྲ་ཤིས་ལེགས་དར་གནང་ཡོདཔ་ཨིན་མས། ཏེ་ཁོ་གིས་སྐྱེས་ལོ་12ལས་ནང་པའི་ཤེས་ཡོན་ཚུ་སྦྱང་ནི་འགོ་བཙུགས་ཏེ་རྟ་མགོ་ནང་པའི་གཙུག་ལག་སློབ་གྲྭ་ནང་ལས་གཙུག་ལག་གོང་མའི་ཤེས་ཚད་མཐར་འཁྱོལ་ཡོདཔ་མ་ཚད་ལྕགས་རི་སྒྲུབ་སྡེ་ནང་ལས་ལོ་གསུམ་ཕྱོགས་གསུམ་ཡང་གྲོལ་ནུག། ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སེམས་རྟོགས་ཁ་བཤད་གྲྭ་ནང་ལེགས་སྦྱར་བ་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་སྐྱེས་ལོ་39ལང་མི་ཕུར་པ་ཡེ་ཤེས་འདི་དབང་འདུས་ཕོ་བྲང་ལུ་ཡོད་པའི་ཇ་ལ་བླམ་སྦེ་བསྐོ་བཞག་གནང་ནུག། དར་དཀར་ན་ལས་ཨིན་མི་ཕུར་པ་གིས་ཡང་སྤུངས་ཐིམ་གྲྭ་ཚང་ནང་འཛུལ་ཏེ་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་དང་སེམས་རྟོགས་ཁ་བཤད་གྲྭ་ནང་ལས་ནང་པའི་ཤེས་ཡོན་ཚུ་སྦྱངས་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གཞུང་གྲྭ་ཚང་གི་དགེ་འདུན་བདག་སྐྱོང་ཡིག་ཚང་ནང་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། སེམས་དཔོན་ཤང་མི་དྲག་ཤོས་རྡོ་རྗེ་རྒྱལ་མཚན་གྱིས་མེ་བྱ་འདི་གཟའ་ལྷགཔ་ལུ་འབད་ཡོདཔ་ད་མེ་བྱ་འདི་ཡང་དྲག་ཤོས་ཁོ་ར་ཡིད་ཆེས་དང་མཐའ་འཁོར་གནས་སྟངས་ཀྱི་ཚ་གྱང་ལུ་བརྟེན་ད་རེས་ནངས་པའི་ཁྲུས་ཅིག་གུ་སྦེ་འབད་ཡོདཔ་ཨིན་མས། ཏེ་ཡོངས་གྲགས་ལུ་ཨ་རྒས་གཟིམ་དཔོན་ཟེར་ཞུ་མི་དྲག་ཤོས་ཤང་མི་གིས་ཚེ་ཐེངས་གཅིག་གི་རིང་ལུ་མི་དབང་རིམ་བྱོན་གསུམ་གྱི་མངའ་འོག་ལུ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཞུ་ཡོདཔ་ཨིན་མས། དྲག་ཤོས་རྡོ་རྗེ་རྒྱལ་མཚན་ཤང་མི་གིས་རྩ་བ་གསུམ་ལུ་ཕྱག་ཕྱིད་གང་དྲག་ཞུ་ཡོད་མི་ལུ་གུས་བཏུད་ཕུལ་ནི་གི་དོན་ལས་བསྟན་སྲུང་དམག་སྡེ་གིས་རྒྱལ་དར་འདི་བཏབ་ཞིནམ་ལས་གཟིམ་དཔོན་གྱི་བཟའ་ཚང་ལུ་སྤྲོད་ཡོདཔ་ཨིན། དེ་ལས་མེ་བྱ་འདི་ཡང་བསྟན་སྲུང་དམག་སྡེ་ཚུ་གིས་དྲག་པོའི་བསྟོད་ཚོགས་ཕུལ་ཏེ་འགོ་བཙུགས་ཡོདཔ་ད་དེ་ཡང་དྲག་ཤོས་ཀྱིས་མི་ཚེ་གཅིག་གི་རིང་ལུ་རྒྱལཔོ་རིམ་བྱོན་གསུམ་ལུ་ཕྱག་ཞུ་ཡོད་མི་ལུ་གུས་བཏུད་ཕུལ་ནི་གི་དོན་ལུ་ཨིན་མས། ཏེ་དྲག་ཤོས་ཤང་མི་གི་མེ་བྱ་འདི་ཡང་རང་ལུགས་ཀྱི་ཐབ་ཁུང་གུ་མེན་པར་ཁྲུས་ཆས་དམ་ཁ་རྐྱབ་ནུག། དེ་ཡང་དྲག་ཤོས་ཤང་མི་གི་བུ་དང་འཁྲིལ་བ་ཅིན་དེ་སྦེ་གདན་ས་གི་ཁྲུས་ཆས་དམ་ཁ་རྐྱབ་དགོ་མི་འདི་ཡང་དྲག་ཤོས་ཁོ་རའི་བརྩི་མཐོང་བསྐྱེད་མི་དང་མཐའ་འཁོར་གནས་སྟངས་བདག་འཛིན་འཐབ་ནི་ལུ་ཚ་གྱང་ཡོད་མི་ལུ་གུས་ཕྱག་ཕུལ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་སྤྱིར་བཏང་གི་མེ་བྱ་གི་སྐབས་ལུ་ཤུབས་ཤིང་ཚུ་ལག་ལེན་འཐབ་ནི་འདི་ཧེ་མ་ལས་ར་ལམ་ལུགས་སྲོལ་བཟུམ་ཅིག་སྦེ་ཡོད་རུང་ཧེ་མ་དྲག་ཤོས་ཁོ་ར་ཞལ་བཞུགས་པའི་སྐབས་ལས་ར་མཐའ་འཁོར་གནས་སྟངས་ལུ་བརྩེ་བ་དང་དག་སྣང་སྦོམ་བསྐྱེད་མི་ཅིག་འབདཝ་ལས་འདི་ལུ་ཚ་གྱང་ཡོདཔ་སྦེ་ཨིན་མས། དེ་ཡང་དྲག་ཤོས་ཁོ་ར་མཐའ་འཁོར་དང་ལམ་སྲོལ་ཉམས་སྲུང་ལུ་བརྩོན་ཤུགས་སྦོམ་བསྐྱེད་མི་ཅིག་འབདཝ་ལས་ལ་མཐོ་ས་སྐྱེ་མི་ཤིང་ཚུ་ནམ་ཅིག་གི་ཚེ་རབས་ཆད་དེ་མཛེས་ཆ་དང་ལྡན་པའི་ས་གོ་ཚུ་མེདཔ་མི་འགྱོ་ག་ཟེར་བའི་ཐུགས་ལུ་ཚ་གྱང་བཞེས་དོ་ཡོདཔ་སྦེ་བཤད་ཅི། ཏེ་དྲག་ཤོས་ཤང་མི་གིས་འཕྲལ་འཕྲལ་ར་ལྕེ་ལི་ལ་གུ་ལས་ཕར་སྒར་བཅགས་ཏེ་བཞུགས་དོ་ཡོདཔ་སྦེ་ཨིན་མས། དྲག་ཤོས་ཀྱི་བུ་གིས་སླབ་མི་ནང་ཨ་པ་གིས་ལྕེ་ལི་ལ་ལུ་གནས་རྩ་ཅན་ཅིག་ཡོད་མི་གི་ས་གོ་ནང་མཆོད་རྟེན་ཅིག་བཞེངས་ནི་ནང་ཡང་རྒྱབ་སྐྱོར་འབད་ཡོདཔ་སྦེ་ཨིན་མས། ཏེ་རང་བཞིན་གནས་སྟངས་ལུ་གནོད་པ་ཆུང་ཀུ་ཅིག་ར་ཨིན་རུང་མ་ཕམ་འབད་ནིའི་དོན་ལས་དྲག་ཤོས་ཀྱི་མེ་བྱ་འདི་ཡང་གདན་ས་གི་ཁྲུས་ཆས་ནང་གནང་ནི་སྦེ་ཐུགས་ཐག་བཅད་ཡོདཔ་སྦེ་བཤད་ཅི། ད་རུང་གདན་ས་གི་ཁྲུས་ཆས་ལག་ལེན་འཐབ་དགོ་པའི་དོན་དག་ཅིག་ཕུངམ་མེ་ལེགས་ཤོམ་སྦེ་འཚིག་ནི་གི་དོན་ལས་ཤིང་རིངམ་ཅིག་གིས་ཕུངམ་འདི་ཕར་དང་ཚུར་ཕུད་དོ་ཡོད་མི་འདི་དྲག་ཤོས་ཤང་མི་གིས་མ་བཏུབ་སྦེ་མཇལཝ་ལས་བརྟེན་ཏེ་ཨིན་མས། ཏེ་ཧེ་མ་དྲག་ཤོས་ཀྱི་བུམོ་གྱོང་མི་འདི་གི་མེ་བྱ་ཡང་གདན་ས་གི་ཁྲུས་ཆས་འདི་ནང་འབད་ཡོདཔ་ཨིན་མས། དྲག་ཤོས་ཀྱི་མེ་བྱ་གི་དོན་ལུ་གདན་ས་གི་ཁྲུས་ཆས་དམ་ཁ་རྐྱབ་མི་འདི་གིས་མི་གཞན་ཚུ་ལུ་ཡང་དཔེ་བཟུམ་ཅིག་སྦེ་བཏུབ་ཟེར་ཐུགས་བསམ་བཞེསཔ་ཨིན་པས་བཤད་ཅི། དྲག་ཤོས་ཀྱིས་ཚེ་ཐེངས་གཅིག་གི་རིང་རྒྱལ་ཁབ་དང་དཔོན་ལུ་ཅི་ལྕོགས་གང་ལྕོགས་སྦེ་ཕྱག་ཞུ་ཡོདཔ་མ་ཚད་མཐའ་འཁོར་གནས་སྟངས་དང་ལམ་སྲོལ་ཉམས་སྲུང་འབད་ནི་ལུ་ཕྱག་ལཱ་མང་རབས་ཅིག་མཛད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཀ་ལེ་ཧྥུ་དྲན་ཤེས་ཁྲོམ་གྱི་སྤྱི་ཁྱབ་ཡིག་ཚང་གིས་རྒྱལ་ཁབ་ནང་འཁོད་ལས་མི་ཚུ་དྲན་ཤེས་ཁྲོམ་གྱི་ལས་འགུལ་ནང་ཁས་བླངས་ཀྱི་ལཱ་ནང་རྒྱབ་སྐྱོར་འབད་བར་འོང་དགོ་པའི་གསལ་བསྒྲགས་འབད་ནུག། ལས་རིམ་འདི་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ཀ་ལེ་ཧྥུ་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་འགོ་བཙུགས་མི་དང་བསྟུན་འགོ་བཙུགས་ཡོདཔ་ཨིན་མས། ཏེ་གནས་ཚུལ་གསར་བཏོན་འབད་མི་དང་འཁྲིལ་བ་ཅིན་ལས་འགུལ་འདི་མི་སེར་གྱི་ལས་འགུལ་ཅིག་འབདཝ་ལས་ཉེ་འདབས་ཀྱི་ས་གནས་དང་ས་ཐག་རིང་ས་ལུ་སྡོད་མི་འབྲུག་མི་ཚུ་གིས་མི་དབང་མཆོག་གི་ཐུགས་ཀྱི་དགོངས་བཞེད་སྒྲུབ་ནི་གི་དོན་ལུ་ཁས་བླངས་ཀྱི་ལཱ་ཚུ་ནང་སྤྲོ་བ་དང་དང་འདོད་སྦོམ་སྦེ་ར་བསྐྱེད་དོ་ཟེར་ཨིན་མས། ད་རུང་ལས་འགུལ་འདི་ནང་མི་སེར་ཚུ་གིས་ཁས་བླངས་ཀྱི་རྒྱབ་སྐྱོར་འབད་མི་དེ་གིས་མི་དབང་མཆོག་གི་དམིགས་ཡུལ་འདི་འགྲུབ་ནི་ལུ་རྒྱབ་སྐྱོར་ཡོད་པའི་རྟགས་མཚན་སྟོནམ་མས་ཟེར་བཀོད་ནུག། དེ་དང་གཅིག་ཁར་ལས་འགུལ་གྱི་ལཱ་ནང་ཁས་བླངས་འབད་ནི་གི་དང་འདོད་ཡོད་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་གཞུང་འབྲེལ་གྱི་ཡོངས་འབྲེལ་ནང་ལས་ཐོ་བཀོད་འབད་ཚུགས་ནི་ཨིན་མས། གནམ་བྱཱར་ཨ་རྟག་ར་ཐིམ་ཕུག་ཁྲོམ་ཁ་ལུ་ཡུར་བ་ཚུ་བསུབ་ནི་དང་བཙོག་ཆུ་ཚུ་ལུད་ནི་དེ་ལས་སྣུམ་འཁོར་ལམ་ཁ་ལས་ཕར་ཆར་ཆུ་འཁྱིལ་ཏེ་དཀའ་ངལ་ལེ་ཤ་ཅིག་ར་ཐོན་དོ་ཡོདཔ་ཨིན་མས། མ་གཞི་དུས་ཅི་ཁྲོམ་སྡེ་གིས་གདོང་ལེན་ཚུ་འབད་ཡོད་རུང་ཡུར་བ་དང་འབྲེལ་བའི་སྟབས་མ་བདེཝ་དེ་མ་པ་ལས་སེལ་མ་ཚུགས་པར་འདུག། དེ་གིས་སྦེ་མི་ཚུ་ཡང་ལོ་རེ་ཆད་ར་དེ་བཟུམ་མའི་སྟབས་མ་བདེཝ་ཐོན་མི་ལུ་བལྟ་སྟེ་དབུགས་སྐམ་སྟེ་ཡོདཔ་ཨིན་མས། ཧེ་མའི་ཉིནམ་དག་པ་ཅིག་གི་རིང་ཐིམ་ཕུག་ལུ་ཆརཔ་རྐྱབ་མི་དེ་གིས་སྣུམ་འཁོར་ལམ་ཁ་ལས་ཕར་ཆུ་འཁྱིལ་ཏེ་ཡོདཔ་ད་མི་ཚུ་གིས་ཡང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དེ་བཟུམ་སྦེ་གནས་སྟངས་ཚུ་བཙུགས་དོ་ཡོདཔ་ཨིན་མས། ཏེ་ས་གོ་ལ་ལུ་ཅིག་ནང་བཙོག་ཆུ་ཚུ་འགྱོ་སའི་ཡུར་བ་ཚུ་ལུད་འགྱོ་སྟེ་དྲིམ་ཁམས་ལོག་སི་སི་མནམ་དོ་ཡོདཔ་ལས་མི་ཚུ་ཙིགཔ་ཟ་སྟེ་འདུག། ད་རེས་གནས་སྟངས་འདི་ལེགས་ཤོམ་མེད་པའི་གུ་ད་རུང་ར་གནམ་གཤིས་སྔོན་བརྡ་དང་འཁྲིལཝ་ད་ཤུལ་མའི་ཉིནམ་གསུམ་གྱི་རིང་ཆརཔ་རྐྱབ་ནི་བཟུམ་ཅིག་ཡོདཔ་ལས་དཀའ་ངལ་འདི་སེལ་མ་ཚུགས་པར་དེ་སྦེ་ར་ལུས་པའི་ཚ་གྱང་ཡོདཔ་ཨིན་མས། མ་གཞི་ཁྲོམ་སྡེ་གིས་ཡུར་བ་བསུབ་མི་ཚུ་སེལ་ནི་འགོ་བཙུགས་ཡོད་རུང་ཡུར་བ་དང་འབྲེལ་བའི་མཐུན་རྐྱེན་ཚུ་ར་བཅོ་ཁ་མ་རྐྱབ་པར་གནང་མེད་པར་ལོག་ལས་བཅད་དེ་བཞག་མི་ཚུ་ལས་བརྟེན་དཀའ་ངལ་འདི་ཐོན་ཐོན་ས་སྡོད་ནི་ཨིན་མས། མི་ཚུ་གིས་སླབ་མིའི་ནང་ཆུ་འཁྱིལ་ཏེ་སྡོད་མི་སྟབས་མ་བདེཝ་འདི་ལོ་ཨ་རྟག་ར་ཐོན་དོ་ཡོདཔ་ལས་ཁྲོམ་སྡེ་གིས་གནད་དོན་འདི་ནན་ཏན་ར་བལྟ་དགོཔ་འདུག་ཟེར་ཨིན་མས། ཌྲེན་གྱི་མེ་ལ་འདི་ཚུ་པུ་ར་ཡར་ཐོན་ནཱ་འཛུལ་མས། དེ་ལས་ང་བཅས་ཅ་ལ་ཡར་བཏོན། དེ་ལས་ཨ་ནི་སི་ཊོག་འདི་ཚུ་མར་འོག་ལས་བཞག་འོང་པ་ལགས། ཡར་བཏོན་ནི་གི་མར་ཡར་རྫོབ་དང་མར་བཏོན་ནི་གི་འདི་ཚུ་ཡར་ཐོག་ཁར་བཞག་འོང་པ། འོག་ལས་ཕར་བཞག་འོང་པ། ཨ་ནི་པུ་ར་ཆུ་འཛུལ་ཏེ་མས། ཅ་ལ་ནང་པུ་ར་ཆུ་འཛུལ། ཅ་ལ་ག་ར་ཆུ་གིས་པུ་ར་ལེནམ་སོང་། དེ་ལས་ཨ་ནཱ་སི་ཊོར་ནང་ཉ་འདི་ཚུ་ག་ར་ཆུ་གིས་པུ་ར་ལེནམ་འགྱོ། མ་པ་ཆརཔ་ཆུ་ཤུགས་སྦེ་རྐྱབ་ད་ཆུ་འདི་ནང་ན་སྡོད་མི་འདི་ནི་འདི། ད་ང་བཅས་ཀྱི་འདི་པི་ལེ་ནིང་འདི་ཧེ་མ་1970འདི་ཅིག་གི་པི་ལེ་ནིང་ཨིན་མས་པ་ལགས། དབྱེ་བ་འདི་ཆུང་ཀུ་སྦེ་ད་མི་རློབས་འདི་མང་མང་འོངམ་ད་ལུ་ཏེ་ཆུ་འདི་ག་ཏེ་ར་འཛུལ་འོང་མས་པ། འོང་ནི་འདི་དེ་འབདཝ་ད་ཨ་ནི་སེཕ་ཊི་གི་འདི་ནི་རང་གིས་ར་འབད་དགོ་པས། ད་ཅ་ལ་འདི་ཚུ་ཡར་འཐུ། ཏེ་ཧེ་མ་ད་གཞུང་ལུ་ར་བརྟེན་སྡོད་པ་ཅིན་ཏེ་གནམ་མི་མཐོང་ནི་མས་པ། ད་དང་པ་ཚུ་ད་ང་བཅས་ཀྱིས་ཕུལ་ཊའིམ་མི་མི་ཐོབ་པས་སྨོ་ལགས། ཏེ་ཕ་ལཌ་ཨ་ནི་བཟུམ་སྦེ་ཐོན་དེམ་སྦེ་འབད་བའི་སྒང་ལས་ཏེ་ག་རི་ཨི་བི་སྦེ་ད་མར་བེ་ཊི་རི་ལུ་ཆུ་ནང་ལས་ཕར་འཛུལ་འགྱོ་དགོཔ་བཟུམ་ཅིག་སྦེ་འབད་བེ་ཊི་རི་ལུ་ར་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་ཞུ་དོ་ལགས། ཐིམ་ཕུག་ལུ་ཁྱིམ་རྐྱབ་མི་གི་སྦྱིན་བདག་ཡོངས་ཀྱིས་ཏེ་ད་ཨ་ཙི་ཙི་འདི་ལུ་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཆུ་འདི་མར་འགྱོ་སའི་ལམ་ཅིག་ལེགས་ཤོམ་སྦེ་བཟོ། ཏེ་ག་ལུ་ཡང་གནོད་པ་མེདཔ་ཅིག་སྦེ་བཟོ་གནང་ཚུགས་པ་ཅིན་ཏེ་སྤྱིར་བཏང་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་མན་ཆད་ང་བཅས་ར་ཐིམ་ཕུག་བཞུགས་མི་གི་མི་སེར་ག་ར་ལུ་ར་ཏེ་སྟབས་བདེ་ཏོག་ཏོ་འོང་ནི་བཟུམ་སྦེ་མཇལཝ་མས་ཟེར་ཞུ་ནི། དེ་ནང་དེ་ཉིད་ལས་ཏེ་སི་ཊི་གིས་ར་འབད་རུང་འདི་ཚུ་འགོ་འདྲེན་ལེགས་ཤོམ་སྦེ་འཐབ་ཞིནམ་ལས་ཏེ་དང་པ་ལས་ར་འགོ་དང་པ་ལས་ར་ཏེ་བཟོ་བའི་སྒང་ལས་ར་ཏེ་ང་བཅས་ར་ལམ་འདི་ཆུ་གི་ལམ་འདི་འོང་ས་ནང་ལས་ཐོན་ས་གི་ས་གོ་ཅིག་ལེགས་ཤོམ་སྦེ་བཟོ་སྟེ་སྦེ་བཞག་ཚུགས་པ་ཅིན་ཏེ་དཀའ་ངལ་དེ་བཟུམ་ཅིག་མ་པ་ར་མི་འབྱུང་ནི་མས་ཟེར་ཞུ་ནི་ལགས། ང་བཅས་རྒྱང་བསྒྲགས་ཀྱིས་གནད་དོན་འདི་གི་ཐད་ཁར་ཐིམ་ཕུག་ཁྲོམ་སྡེ་ལས་བརྡ་དོན་ཅིག་ལེན་ནི་རྩིས་རྐྱབ་ཡོད་རུང་འགོ་དཔོན་ཚུ་འབྲེལ་བ་འཐབ་མ་ཚུགསཔ་ཨིན། ཨིན་རུང་ཁྲོམ་སྡེ་ཡིག་ཚང་གིས་མི་སྡེ་བརྡ་བརྒྱུད་ཕེསི་བུཀ་ནང་ཆུ་རུད་དང་ཡུར་བ་བསུབས་ཡོད་མི་མཐོང་པ་ཅིན་སྙན་ཞུ་འབད་དགོཔ་དང་ཡུར་བ་ནང་ལས་ཆུ་ལུད་མ་འགྱོ་ནི་གི་དོན་ལས་ཐབས་ལམ་ཚུ་བཏོན་དགོཔ་སྦེ་བཀོད་ནུག། ཏེ་ཡུར་བ་དང་འབྲེལ་བའི་མཐུན་རྐྱེན་ཚུ་ལེགས་ཤོམ་བཟོ་ནི་གི་ལཱ་གཞན་དང་ཏོག་ཏོ་ཅིག་མ་འབད་ཚུན་ཐིམ་ཕུག་ལུ་དེ་བཟུམ་མའི་དཀའ་ངལ་འདི་ཐོན་ཐོན་ས་སྡོད་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ན་ཧིང་འགོ་འདྲེན་འཐབ་ཡོད་མི་རྒྱལ་ཡོངས་གསོ་བའི་བརྟག་ཞིབ་ཅིག་དང་འཁྲིལཝ་ད་རྒྱལ་ཁབ་ནང་ཨ་ལུའི་རྩེདམོ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་མང་སུ་ཡོདཔ་ལས་ཨ་ལུ་ཚུ་ལུ་ཉེན་ཁ་ཡོདཔ་སྦེ་བདག་འཛིན་ནུག། ཏེ་ཞ་རྩི་ལས་བརྟེན་ཨ་ལུ་ཚུ་གི་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོདཔ་མ་ཚད་རིག་པ་གོང་འཕེལ་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། དེ་འབདཝ་ལས་གསོ་བའི་ལྷན་ཁག་དང་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་མཉམ་འབྲེལ་འབད་དེ་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཟེར་བཤད་ཅི། ཨ་ལུའི་རྩེདམོ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་ཡོད་པའི་སྐོར་ལས་མི་མང་ཤོས་ཅིག་གིས་ར་མི་ཤེས་དོ་ཡོདཔ་ཨིན་མས། ཏེ་སྐྱེས་ལོ་34ལང་མི་དཱན་མ་ཡ་རའི་གིས་ལོ་9ལྷགཔ་ཅིག་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ནང་སློབ་སྟོན་པ་སྦེ་ལཱ་འབད་ཡོད་རུང་ད་རེས་ཨ་ལུའི་རྩེདམོ་དང་ཁྱིམ་ནང་གི་ཅ་ཆས་ཚུ་ནང་ཞ་རྩི་འདུག་ཟེར་འགོ་དང་པ་ཧ་གོ་ཡི་ཟེར་བཤད་ཅི། ཨ་ལུ་ལུ་ཁོང་ཚུ་གི་ལགཔ་འདི་ཧིང་སངས་ས་སྦེ་བཞག་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ཨ་ནི་འབད་ནི་དེ་གིས་ད་ལགཔ་འདི་ནམ་འཁྱུ་དགོཔ་ཨིན་ན་ཨ་ནི་འདི་ཏེ་ག་དེ་སྦེ་འཁྱུ་དགོཔ་ཨིན་ན་ད་ག་ང་བཅས་ཀྱི་ད་ཕེ་སི་ལི་ཊེ་ཊར་གིས་སྦེ་ལགས། ད་ཨ་ལུ་འདི་ཚུ་ལུ་ཡང་སྟོན་ནི་དེ་ཐོག་ཁ་ལས་ད་ང་བཅས་ཀྱི་ཕམ་འདི་ཚུ་ལུ་ཡང་སྟོན་སྨོ་ལགས། ད་ལིཌ་གི་ག་བཟུམ་ཡོདཔ་ཨིན་ན་ད་ཨ་ལུ་ལུ་ག་དེ་སྦེ་གནོདཔ་ཨིན་ན་ཨ་ནི་འདི་ཚུ་ཡང་ད་ཕམ་འདི་ཚུ་ལུ་ད་ཁོང་ཚུ་ལུ་ཞབས་ཁྲ་གི་ཐོག་ལས་དེ་ལས་ཁོང་ཚུ་ལུ་ད་ཀི་དེབ་ཀྱི་ཐོག་ལས་པར་གྱི་ཐོག་ལས་ཨ་ནི་འདི་ཚུ་ཡང་ཨེ་ཝེར་ནེསི་བྱིན་པ་ཅིན་དྲག་ནི་བཟུམ་ཅིག་འདུག་ལགས། ད་ ད་རུང་མོ་གིས་སླབ་མི་ནང་ད་ལས་ཕར་ལྟེ་བ་ནང་ལུ་པར་དང་ཞབས་ཁྲ་དེ་ལས་སྲུང་ཚུ་གི་ཐོག་ལས་ཕམ་དང་ཨ་ལུ་ཚུ་ལུ་ཞག་རྩིས་ཀྱི་སྐོར་ལས་གོ་བརྡ་སྤེལ་ནི་ཟེར་ཨིན་མས། ཏེ་གསོ་བའི་འགོ་དཔོན་ཚུ་གིས་འབད་རུང་ཨ་ལུ་བལྟ་མི་དང་ཕམ་ཚུ་གིས་ཨ་ལུ་གི་དོན་ལུ་ངོ་སྦྱོར་འབད་དེ་ཡོད་མི་ཞག་རྩིས་ཉུང་སུ་ཅིག་འབད་མི་རྩེདམོ་ཚུ་བྱིན་དགོཔ་སྦེ་བཤདཔ་ཨིན་མས། ཨ་ལུ་གཅེས་སྐྱོང་ལྟེ་བ་ནང་ལས་ཕར་ད་ཨ་ལུ་ཆུང་ཀུ་འདི་ཚུ་ལུ་ད་ཞག་རྩིས་ཀྱི་ཉེན་ཁ་ཕབ་ནི་གི་དོན་ལུ་ད་ང་བཅས་ཀྱིས་མ་པ་ཅིག་འདི་གཙོ་བོ་ཁག་ཆེ་ཤོས་འདི་ཁོ་ར་རྩེདམོ་རྩེ་ནི་གི་ཅ་ལ་འདི་ཚུ་ལུ་ང་བཅས་ཞིབ་དཔྱད་འབད་འབད་ཞག་རྩིས་ཀྱི་གནས་སྟངས་འདི་ཉུང་ཤོས་ཨོར་མེད་མི་ཡོད་པ་ཅིན་ཨ་ནི་འདི་རག་ལས་ལགས། ཨ་ནི་འདི་ལེགས་ཤོམ་ཨིན། འབད་མ་ཚུགས་ཏེ་འབད་རུང་ང་བཅས་ཁོང་འདི་ཚུ་རྩེདམོ་རྩེ་ས་གི་ས་གོ་འདི་ཚུ་ཉིནམ་རེ་ནང་ཨ་རྟག་ར་ཚུར་ཨ་ནི་ཝའིཔ་འབད་དེ་ལས་ཁོང་རྩེད་མི་གི་ས་གོ་ལས་ཕར་ཨ་ནི་རེ་ལིང་འདི་ཚུ་ལས་ཕར་ཡང་ང་བཅས་ཝའིཔ་འབད་དེ་གིས་སྦེ་ཨ་ནི་ང་བཅས་ལུ་སྒོ་གི་གི་ཅུང་དང་ཨ་ནི་འདི་ཚུ་འདུག་མེན་ན་ལགས། ཨ་ནི་འདི་ཚུ་འཕྱག་དེ་ལས་རྩེདམོ་རྩེ་ནི་གི་ཅ་ལ་ཨེབ་རི་ཌེ་ཉིནམ་བཞིན་དུ་ཁོང་འདི་ཚུ་འཕྱག་དགོ་ལགས། གསོ་བའི་ལྷན་ཁག་ལས་འགོ་དཔོན་ཚུ་དང་འཁྲིལཝ་ད་ལྷན་ཁག་གི་ཧོངས་ལས་ཡང་ཨ་ལུ་ཚུ་ལུ་ཞག་རྩིས་དང་འབྲེལ་བའི་ཉེན་ཁ་མར་ཕབ་འབད་ནིའི་དོན་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་གོ་བརྡ་ཚུ་སྤེལ་དོ་ཟེར་བཤད་ཅི། ཨ་ལུ་གཅེས་སྐྱོང་གི་ལྟེ་བ་གི་ཁ་ཐུག་ལས་འབད་བ་ཅིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཨ་ལུ་གཅེས་སྐྱོང་ལྟེ་བ་གི་སློབ་སྟོན་པ་འདི་ཚུ་ལུ་ང་བཅས་ཀྱིས་གོ་བརྡ་དང་སྦྱོང་བརྡར་འདི་ཚུ་བྱིན་ཡོདཔ་ཅིག། ད་ལྟོ་ཚུན་ཚོད་ཀྱི་ང་བཅས་ཀྱི་རྫོང་ཁག་ནང་ནུབ་ཕྱོགས་རྫོང་ཁག་དྲུག་གི་སློབ་སྟོན་པ་ཚུ་ལུ་ང་བཅས་ཀྱིས་སྦྱོང་བརྡར་འབད་ཚར་ཡི་ཟེར་ཞུ་ནི་ཨིན། དེ་དང་འདྲཝ་སྦེ་ང་བཅས་ཀྱི་གསོ་བའི་སྨན་པ་འདི་ཚུ་ལུ་ཡང་ང་བཅས་ཀྱིས་ད་ཞག་རྩིས་ཀྱི་སྐོར་ལས་ད་བཀག་ཐབས་ལུ་ཤུགས་བཏོན་ནི་གི་དོན་ལས་སྦེ་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། རྒྱལ་ཡོངས་ཀྱི་བརྟག་ཞིབ་འདི་སློབ་གྲྭ་བཞི་དང་ཨ་ལུ་གཅེས་སྐྱོང་ལྟེ་བ་བཞི་ནང་འགོ་འདྲེན་འཐབ་སྟེ་ཨ་ལུ་རྩེདམོ་ 200 ལྷགཔ་ཅིག་བརྟག་དཔྱད་འབད་ས་ལས་ 23% དེ་ཅིག་ནང་ཞག་རྩིས་ཡོདཔ་སྦེ་བདའ་ཟུན་ནུག། དེ་བཟུམ་སྦེ་རྩེདམོ་ 9% དེ་ཅིག་ནང་ཞག་རྩིས་མང་སུ་སྦེ་ར་ཡོདཔ་སྦེ་ཨིནམ་ད་ཨ་ལུ་སྐྱེས་ལོ་ 9 ཡན་ཆད་འབད་མི་ཚུ་གི་དོན་ལུ་བཟོ་ཡོད་མི་རྩེདམོ་ 9% ནང་ཡང་ཞག་རྩིས་མང་སུ་ཡོདཔ་སྦེ་ཨིན་མས། ཏེ་ཨ་ལུ་ཚུ་ལུ་ཞག་རྩིས་དང་འབྲེལ་བའི་གསོ་བའི་ཉེན་ཁ་ཚུ་མར་ཕབ་འབད་ནིའི་དོན་ལུ་ཕམ་དང་གསོ་བའི་འགོ་དཔོན་དེ་ལས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ག་ར་ལུ་འགན་ཁུར་ཕོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་བད་ཀན་དང་ཨེཌསི་དེ་ལས་མཚེར་པའི་ནད་གཞི་ཐོབ་མི་འདི་ཡར་སེང་འགྱོ་ཡོདཔ་སྦེ་བཀོད་ནུག། དེ་འབདཝ་ལས་སྙན་ཞུ་འདི་ནང་ས་མཚམས་བཞི་འདི་ལྟ་རྟོག་དང་མཉམ་འབྲེལ་ཡར་དྲག་གཏང་ནི་དང་གོ་བརྡ་སྤེལ་ནི་དེ་ལས་གཞན་མི་ནད་གཞི་བཀག་ཐབས་ཀྱི་ཐབས་ལམ་ཚུ་བཏོན་དགོཔ་འདུག་ཟེར་ཨིན་མས། ན་ཧིང་རྒྱལ་ཁབ་ནང་བད་ཀན་གྱི་ནད་གཞི་ཐོབ་མི་ 920 ཐོ་བཀོད་འབད་ཡོད་ས་ལས་ 65% འདི་འབུ་ངན་ཡོད་པའི་བད་ཀན་གྱི་ནད་གཞི་ཨིནམ་སྦེ་བཀོད་ནུག། ཏེ་སྙན་ཞུ་དང་འཁྲིལཝ་ད་བད་ཀན་གྱི་ནད་གཞི་ཐོབ་མི་མང་ཤོས་ཅིག་ར་ལཱ་འབད་དེ་འོང་འབབ་བཟོ་མི་ལོ་གྲངས་ནང་ཚུད་མི་ཚུ་ཨིནམ་སྦེ་བཀོད་དེ་འདུག། གསོ་བའི་ལྷན་ཁག་གིས་འགོ་འདྲེན་འཐབ་དོ་ཡོད་མི་རྒྱལ་ཡོངས་བད་ཀན་ཚད་འཛིན་ལས་རིམ་འདི་གིས་རྒྱལ་ཁབ་ནང་བད་ཀན་གྱི་ནད་གཞི་མར་ཕབ་འབད་ནིའི་དོན་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ལས་རིམ་དེ་གིས་བད་ཀན་བཀག་ཐབས་དང་དུས་ཚོད་ཁར་བརྟག་དཔྱད་འབད་ནི་དེ་ལས་སྨན་བཅོས་ལས་རིམ་ཚུ་ཚད་གཞི་གཅིག་སྦེ་བཟོ་ནི་དང་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་ནི་ཚུ་ལུ་གཙོ་བོ་བཏོན་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱིས་སྤྱི་ལོ་ 2030 ལས་བད་ཀན་གྱི་ནད་གཞི་རྩ་མེད་བཏང་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། དེ་བཟུམ་སྦེ་ན་ཧིང་རྐྱངམ་ཅིག་ར་རྒྱལ་ཁབ་ནང་ HIV ཨེཌསི་ཐོབ་མི་ 85 ཐོ་བཀོད་འབད་ཡོདཔ་ད་མི་ངོམ་ 21 ལུ་ཤི་རྐྱེན་བྱུང་ཡོདཔ་སྦེ་བཀོད་ནུག། ཏེ་སྤྱི་ལོ་ 1993 ལས་ད་ལྟོ་ཚུན་རྒྱལ་ཁབ་ནང་ HIV ཨེཌསི་ཐོབ་མི་ 1000 ལྷགཔ་ཅིག་ཐོ་བཀོད་འབད་ཡོདཔ་ད་ད་རེས་ནད་གཞི་དེ་ཡོད་མི་ 800 མ་ལངམ་ཅིག་ཡོདཔ་ཨིན་མས། རྒྱལ་ཁབ་ཀྱིས་ཤུལ་མའི་ལོ་ལྔ་གི་ནང་འཁོད་ HIV ཨེཌསི་རྩ་མེད་བཏང་ནིའི་དམིགས་ཡུལ་བསྐྱེད་མི་དང་བསྟུན་གསོ་བའི་ལྷན་ཁག་གིས་ HIV མེད་མི་ཚུ་ལུ་ནད་གཞི་དེ་མ་ཐོབ་ནིའི་དོན་ལས་སྨན་ཅིག་ཡོད་མི་དེ་བགོ་བཀྲམ་འབད་དོ་ཡོདཔ་ཨིན་མས། དེ་ལས་མཚེར་པའི་ནད་གཞི་ཐོབ་མི་ཡང་ཡར་སེང་འགྱོ་དོ་ཡོདཔ་སྦེ་ཨིནམ་ད་དེ་ཡང་ན་ཧིང་གནད་དོན་ 114 ཐོ་བཀོད་འབད་ཡོད་མི་དེ་གཞེས་ཧིང་དང་ཕྱདཔ་ད་ཧ་ལམ་ཅིག་གིས་ར་ཡར་སེང་ཨིནམ་སྦེ་བཀོད་ནུག། དེ་ཡང་ནད་གཞི་ཐོབ་མི་ཚུ་ཐོ་བཀོད་འབད་ཡོད་མི་གི་གྲས་ལས་གནད་དོན་ 70 ལྷགཔ་ཅིག་རྒྱ་གར་གྱི་མི་ངོམ་ཚུ་འབྲུག་ལུ་སྨན་བཅོས་འབད་བར་འོང་མི་ཚུ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་དེ་སྦེ་ཡར་སེང་འགྱོ་མི་དེ་ཡང་ནད་གཞི་དེ་རྒྱ་གར་གྱི་ས་མཚམས་ནང་ལས་ཕར་ཐོན་དོ་ཡོད་མི་ལུ་བརྟེན་ཨིནམ་སྦེ་བཀོད་ནུག། ཨིན་རུང་ལྟ་རྟོག་དང་གདོང་ལེན་ཚུ་འབད་མི་ལུ་བརྟེན་ནད་གཞི་དེ་བཀག་ཚུགས་ཏེ་ཡོདཔ་ཨིན་མས། ད་རེས་གསོ་བའི་ལྷན་ཁག་གིས་མཚེར་པའི་ནད་གཞི་དེ་རྩ་མེད་བཏང་ནིའི་དོན་ལས་ལཱ་ཚུ་འབད་བའི་བསྒང་ར་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། མི་ཚུ་གིས་རང་གི་ཁ་ནང་རྨ་ཐོན་ཏེ་ཟླཝ་གཅིག་ལྷགཔ་ཅིག་ཡར་སོང་པ་ཅིན་མགྱོགས་སུ་ཅིག་སྦེ་དྲུང་འཚོ་ཚུ་དང་ཕྱད་དགོཔ་ཁག་ཆེ་ནི་ཨིན་མས། དེ་ཡང་ག་དེམ་ཅིག་སྦེ་ཁ་ནང་རྨ་ཐོན་ཏེ་ཡུན་རིངམོ་ཡར་སོང་པ་ཅིན་དེ་གིས་ཁ་ནང་ཀེན་སར་ཐོབ་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་བདུན་ཕྲག་རེ་ནང་ཁའི་ཀེན་སར་ཐོབ་མི་རེ་རེ་བདའ་ཟུན་དོ་ཡོད་རུང་ནད་གཞི་དེ་ཧེ་མ་ལས་བདའ་ཟུན་པ་ཅིན་སྨན་བཅོས་འབད་ཚུགས་ཟེར་བཤད་ཅི། མི་མང་ཤོས་ཅིག་གིས་ར་ཁ་ནང་རྨ་ཐོན་པའི་སྐབས་ནད་དང་མ་འཁྲིལ་བར་སྨན་ཚུ་ཉོ་སྦེ་བཟའ་སྡོད་དོ་ཡོདཔ་ཨིན་མས། ཨིན་རུང་རྨ་འདི་ཐོན་ཏེ་ཟླཝ་ལྷགཔ་ཅིག་ཡར་སོང་པ་ཅིན་མགྱོགས་སུ་ཅིག་སྦེ་དྲུང་འཚོ་ཚུ་འབད་སར་བརྟག་དཔྱད་འབད་བར་འགྱོ་དགོ་ཟེར་ཨིན་མས། ཁའི་ཀེན་སར་གྱི་ནད་རྟགས་ཚུ་ཡང་ཁ་སྦོ་ནི་དང་ཁྲག་ཐོན་ནི་ཚོར་བ་ཉམས་ནི་དང་ཁ་དང་མཆུ་དེ་ལས་ལྟག་ཀོ་དང་ཨོལ་ཀོ་ཚུ་གུ་རྨ་ཐོན་ནི་དེ་བཟུམ་སྦེ་བཟའ་འཐུང་གི་རིགས་ཚུ་མུར་ནི་དང་བཀོ་མ་བཏང་པའི་སྐབས་ལཱ་ཁག་བཏང་མི་ཚུ་ཨིན་མས། ཏེ་དམིགས་བསལ་གྱིས་ENT ཟེར་རྣམ་ཅོ་དང་ལྷ་པ་དེ་ལས་ཨོལ་ཀོ་གི་ཀེན་སར་ནང་ལས་ཁྱབ་ཆེ་ཤོས་ཅིག་མགུ་ཏོ་དང་ལྟག་ཀོ་གི་ཀེན་སར་འདི་ཐོན་དོ་ཡོདཔ་སྦེ་བཤད་ཅི། གཙོ་བོ་འདི་ར་ལགས། ད་ང་བཅས་འབྲུག་ལུ་འབད་བ་ཅིན་ཏམ་ཁུ་རྡོ་མ་ཆང་ཨ་ནི་གསུམ་ལས་བརྟེན་ཏེ་བྱུང་མི་གི་བརྒྱ་ཆ་90་དེ་ཅིག་ཀེན་སར་ག་ར་ཁའི་ང་བཅས་ཀྱི་ཧེཌ་ཨེནཌ་ནེཀ་གི་ནང་ན་ལུ་བརྒྱ་ཆ་90་དེ་ཅིག་ག་ར་ཨ་ནི་ཚུ་གི་བརྟེན་ཏེ་བྱུང་མི་ལགས། ཁའི་ཀེན་སར་འདི་ཧེ་མ་ལས་བདའ་ཟུན་པ་ཅིན་སྨན་བཅོས་འབད་ཚུགས་པའི་ནད་གཞི་ཅིག་ཨིན་མས། དེ་གིས་སྦེ་འཕྲལ་ཁམས་ཅིག་ཁར་གསར་སྤང་དང་བསམ་རྩེ་ཆུ་ཁ་དང་དབང་འདུས་ཕོ་བྲང་དེ་ལས་བཀྲ་ཤིས་སྒང་དང་གསོ་བའི་ལཱ་འབད་མི་ཚུ་ལུ་ནད་གཞི་འདི་ཧེ་མ་ལས་བརྟག་དཔྱད་འབད་ནི་གི་སྦྱོང་བརྡར་ཚུ་བྱིན་ནུག། ད་རུང་སྦྱོང་བརྡར་འདི་གཞན་མི་རྫོང་ཁག་ཚུ་ནང་ཡང་བྱིན་ནི་གི་འཆར་གཞི་ཡོདཔ་ཨིན་མས། རྫོང་ཁག་སོ་སོ་ལས་ཕར་གྱི་ཏེ་གསོ་བའི་གི་ལཱ་འབད་མི་ཚུ་གིས་མཁྱེན་དགོཔ་ཁག་ཆེ་ནི་འདི་གིས་ཏེ་ང་བཅས་ཀྱིས་སྦྱོང་བརྡར་འདི་ཀེན་སར་འདི་ག་དེམ་ཅིག་མགྱོགས་པ་བདའ་ཟུན་ནི་གི་དོན་ལུ་ང་བཅས་སྦྱོང་བརྡར་འདི་བྱིན་དོ་ཟེར་ཞུ་ནི་ལགས། ཏེ་ཨ་ནི་ཀེན་སར་རེ་ང་བཅས་ཀྱི་ཏེ་ཧེཌ་ཨེནཌ་ནེཀ་ཀེན་སར་ཟེར་སླབ་ཨིན། ཏེ་ཧེཌ་ཨེནཌ་ནེཀ་ཀེན་སར་ལས་གཙོ་བོ་འདི་ར་ང་བཅས་ཀྱི་ཁའི་ནང་ན་གི་ཀེན་སར་འདི་གུ་ཤུགས་བཏོན་དོ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཁའི་ནང་ན་གི་ཀེན་སར་འདི་ཏེ་མགྱོགས་པ་བདའ་ཟུན་ནི་གནམ་མེད་ས་མེད་འཇམ་ཏོང་ཏོ་ཨིན་ལགས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཁའི་ཀེན་སར་འདི་ཁྱབ་ཆེ་ཤོས་ར་ཕོ་རྒས་དང་མི་རྒན་ཤོས་ཚུ་ལུ་ཐོབ་དོ་ཡོདཔ་ཨིན་མས། དེ་བཟུམ་སྦེ་ནད་གཞི་འདི་ཨམ་སྲུ་ཚུ་དང་ཕྱདཔ་ད་ཕོ་རྒས་ཚུ་ལུ་ཐོབ་དོ་ཡོད་རུང་མི་ཚུ་གི་འཚོ་བ་སྐྱོང་ཐངས་དང་འོང་འབབ་དང་འཁྲིལ་ཏེ་འགྱུར་བཅོས་འགྱོ་འོང་ཟེར་ཨིན་མས། དེ་དང་གཅིག་ཁར་གསོ་བའི་མཁས་མཆོག་ཚུ་གིས་ནད་གཞི་འདི་ཧེ་མ་ལས་བརྟག་དཔྱད་འབད་དེ་བདའ་མ་ཟུན་པ་ཅིན་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ལས་ནད་རྟགས་བསྟན་པའི་སྐབས་ལས་ར་དུས་ཚོད་ཁར་སྨན་བཅོས་འབད་དགོཔ་འདི་ཁག་ཆེ་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་བཀང་ལུང་རྒེད་འོག་ནང་ཡོད་པའི་ཡོན་ཧྥུ་ལ་ཀུན་སྤྱོད་སློབ་གྲྭ་གི་མིང་འདི་ཡ་རབས་གླིང་འབྲིང་རིམ་སློབ་གྲྭ་གོང་མ་ཟེར་བཏགས་ཏེ་གཞུང་འབྲེལ་དུ་སྒོ་འབྱེད་འབད་ནུག། ཏེ་སློབ་གྲྭ་འདི་ཡང་སྨྱོ་རྫས་ལག་ལེན་འཐབ་མི་སློབ་ཕྲུག་ཚུ་ཤེས་ཡོན་འཕྲོ་མཐུད་དེ་ལྟ་སྐྱོང་ནི་གི་དོན་ལས་གཞི་བཙུགས་འབད་ཡོདཔ་ད་རྒྱལ་ཁབ་ནང་དེ་བཟུམ་གྱི་སློབ་གྲྭ་གཞི་བཙུགས་འབད་མི་འདི་འགོ་དང་པ་ཨིན་མས། སློབ་གྲྭ་འདི་ཡང་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་སྒོ་འབྱེད་གནང་ཡོདཔ་ད་འདི་ནང་ཤེས་རིག་ལྷན་ཁག་དང་རྫོང་ཁག་བདག་སྐྱོང་དེ་ལས་ས་གནས་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་སློབ་ཁང་དང་བཞེས་སྒོ་བཟའ་སའི་ཁང་མིག་དེ་ལས་ཉལ་ཁྱིམ་ལ་ལུ་ཅིག་ཉམས་བཅོས་འབད་ནི་གི་ལཱ་ཚུ་མཇུག་བསྡུ་ཡོད་རུང་ཉལ་ཁང་དག་པ་ཅིག་ནང་གཞན་མི་གཞི་རྟེན་མཐུན་རྐྱེན་ཚུ་ཉམས་བཅོས་འབད་བའི་བསྒང་ར་འདུག། འདི་དང་གཅིག་ཁར་ཤུལ་མའི་ཟླཝ་ནང་ལས་སློབ་རིམ་བདུན་པ་ལས་10་པ་ཚུན་གྱི་སློབ་ཕྲུག་60་ལྷགཔ་ཅིག་སློབ་གྲྭ་འདི་ནང་འཛུལ་ཞུགས་འབད་ནི་ཨིན་མས། ཏེ་ཁོང་སློབ་ཕྲུག་ཚུ་ཡང་པདྨ་ལྟེ་བ་དང་འབྲུག་བཟའ་ཆས་དང་སྨན་རིགས་དབང་འཛིན་དེ་ལས་གསོ་བའི་ལྷན་ཁག་ནང་ལས་འགོ་དཔོན་ཚུ་དང་རང་སོའི་སློབ་གྲྭ་ཚུ་ནང་ལས་བསླབ་སྟོན་པ་ཚུ་གིས་ངོས་འཛིན་འབད་དེ་མིང་ཐོ་ཚུ་ཤེས་རིག་ལྷན་ཁག་ལུ་ཕུལ་ནུག། སློབ་དཔོན་ཚུ་འབད་བ་ཅིན་སློབ་གྲྭ་འདི་ནང་ལྷོད་དེ་ཡོདཔ་ཨིན་མས། ཉིནམ་གཅིག་ལུ་ང་བཅས་ཀྱི་སློབ་ཁང་ནང་ན་གི་ཤེས་ཡོན་འདི་ཏེ་ཐུན་ཚོད་ང་བཅས་ཀྱིས་གསུམ་དེ་ཅིག། དེ་ལས་ཁོང་ར་ནཱ་རྩེདམོ་རྩེ་ནི་དང་དེ་ལས་གཞན་མི་གི་ཏེ་ཨ་ནི་སྦེ་ཁོང་ར་གི་རིག་རྩལ་སྦྱང་བ་འབད་ནི་གི་ཏེ་བསླབ་སྟོན་འདི་ཚུ་ཏེ་འདི་ཞབས་ཏོག་ལེན་ནི་གི་ད་ཨ་ནི་འདི་ང་བཅས་ཀྱིས་ཐུན་ཚོད་གཉིས་དེ་ཅིག་དམིགས་བསལ་གྱི་ཏེ་རྒྱབ་སྐྱོར་འདི་ཏེ་ང་བཅས་ར་གཙོ་བོ་འདི་ར་ང་བཅས་ཀྱིས་ཏེ་ཨ་ནི་བཟུམ་མའི་བསླབ་སྟོན་གྱི་ཐོག་ལས། ཨིན་ནི་འདི་མ་པ་བསླབ་སྟོན་གཞན་མི་གི་སློབ་གྲྭ་ནང་ལས་ཕར་འདུག། ཨིནམ་ད་ལུ་ང་བཅས་ནཱ་འདི་ཏེ་སློབ་ཕྲུག་རེ་རེ་དང་བསླབ་སྟོན་རེ་རེ་སྦེ་ང་ནཱ་ལུ་ཏེ་ཁོང་བསླབ་སྟོན་པ་བཞི་ཡོད་པས་ལགས། སློབ་གྲྭ་འདི་ཉམས་བཅོས་འབད་ཚར་བའི་ཤུལ་མ་སློབ་ཕྲུག་420་དེ་ཅིག་ལེན་ཚུགས་པའི་རེ་བ་འདུག། ཏེ་འགོ་ཐོག་ལུ་སློབ་གྲྭ་འདི་འགོ་བཙུགས་འབད་ནི་ཟེར་གསལ་བསྒྲགས་འབད་བའི་སྐབས་ཐབས་ལམ་འདི་སློབ་ཕྲུག་ཚུ་གི་དོན་ལས་ལེགས་ཤོམ་ཅིག་ཨིན་རུང་སྨྱོ་རྫས་སྤྱོད་དེ་ཡོདཔ་སྦེ་བདག་འཛིན་མི་སློབ་ཕྲུག་ཚུ་ལུ་ཉེ་རིང་ཕྱེ་ནི་མས་ཟེར་བསམ་འཆར་བཀོད་མི་ཚུ་ཐོན་ནུག། ཨིན་རུང་གཞུང་གིས་བཀོད་མི་ནང་ཐབས་ལམ་འདི་སྣང་མེད་ཀྱི་སྒོ་ལས་མེན་པར་སློབ་ཕྲུག་ཚུ་གི་མཐའ་དོན་ལུ་འབདཝ་ལས་ཚ་གྱང་ལང་དགོཔ་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་འབྲས་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174-6872དང་ཡང་ཅིན་གློག་འཕྲིན་ཁ་བྱང་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་ཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་དྲུག་པའི་ཚེས་11སྤྱི་ཟླ་བརྒྱད་པའི་སྤྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ཚོགས་གནང་ནི་དང་ཉིནམ་མཇུག་རང་ཟླ་དྲུག་པའི་ཚེས་15སྤྱི་ཟླ་བརྒྱད་པའི་སྤྱི་ཚེས་9ལུ་སྒྲོལ་མ་གཡུ་ཐོག་གི་མདོ་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི། ཉིན་མ་རྡོ་རྗེ་སློབ་དཔོན་གྱིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་གི་དུས་ཚོད་ཁར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་View Point Resort འདི་སྤྱི་ཟླ་བརྒྱད་པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17933དང་17990098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་ཚེས་13དང་14སྤྱི་ཟླ་བརྒྱད་པའི་སྤྱི་ཚེས་7དང་8ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025དང་2026ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་གཅོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ལུ་ISO་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཆེ་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་རྩི་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཆེ་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171136དང་17834714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་25དང་26སྤྱི་ཟླ་བརྒྱད་པའི་སྤྱི་ཚེས་18དང་19ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024དང་2025གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025དང་2026གི་འཆར་གཞི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི། དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་8པའི་སྤྱི་ཚེས་11གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075་སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་དུས་ཐོག་ལུ་ཆུ་དུས་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་དུས་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17406872དང་ཡང་ཅིན་གློག་འཕྲིན་ཁ་བྱང་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་ཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6པའི་ཚེས་11སྤྱི་ཟླ་8པའི་སྤྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ཚོགས་གནང་ནི་དང་ཉིནམ་མཇུག་རང་ཟླ་6པའི་ཚེས་15སྤྱི་ཟླ་8པའི་སྤྱི་ཚེས་9ལུ་སྒྲོལ་མ་གཡུ་ཐོག་གི་མདོ་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི། ཉི་མ་རྡོ་རྗེ་སློབ་དཔོན་གྱིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་གི་དུས་ཚོད་ཁར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་འདི་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179008633དང་17990098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་ཚེས་13་དང་14་སྤྱི་ཟླ་བརྒྱད་པའི་སྤྱི་ཚེས་7་དང་8་ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025་དང་2026་ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024་དང་25་གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒྱལ་ཡོངས་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་7་གྱི་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པའི་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཆེ་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིག་བཟོ་མི་དེ་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཆེ་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171736་དང་1783478314ནང་ལུ་འབྲེལ་བ་མཛད་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་25་དང་26་སྤྱི་ཟླ་བརྒྱད་པའི་སྤྱི་ཚེས་18་དང་19་ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024་དང་2025་གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025་དང་2026་གི་འཆར་གཞི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་11་གི་དྲོ་པ་ཆུ་ཚོད་10་གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18་ཀྱི་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18་ལས་ཉིན་གྲངས་22་ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025་དང་26་ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་13་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དགོངས་རྫོགས་ཆེད་དོན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974་ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཏེ་རྒྱབ་སྐྱོར་འདི་ག་ར་ལུ་འབད་ཚུགས་ཀྱི་འདི་ང་ལུ་རེ་ཅིག་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཏེ་ནང་པའི་གསོ་རིག་སློབ་ཚོགས་ནང་ལུ་ཉིནམ་གསུམ་གྱི་རིང་ལུ་སངས་རྒྱས་སྨན་བླའི་སྒྲུབ་ཆེན་གནང་མི་འདི་ད་རེས་གྲོལ་གནང་ཡོདཔ་ཨིན། མོང་སྒར་གླིང་མི་ཐང་འབྲིང་རིམ་སློབ་གྲྭ་བར་མའི་ནང་ལུ་གཞི་རྟེན་མཐུན་རྐྱེན་ཚུ་ཚངམ་སྦེ་མེདཔ་ལས་སློབ་ཕྲུག་ཚུ་ལུ་དཀའ་ངལ་སྦོམ་སྦེ་ར་ཐོན་ཏེ་འདུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀ་བ་བྱང་ས་ལུ་ཡོད་པའི་ནང་པའི་གསོ་རིག་སློབ་ཚོགས་ནང་ལུ་ཉིནམ་གསུམ་གྱི་རིང་ལུ་སངས་རྒྱས་སྨན་བླའི་སྒྲུབ་ཆེན་གནང་མི་འདི་ད་རེས་གྲོལ་གནང་ཡོདཔ་ཨིན། ཏེ་སྒྲུབ་ཆེན་འདི་ནང་སངས་རྒྱས་སྨན་བླའི་དབང་ཞུ་བར་དད་ཅན་གྱི་མི་སེར་བརྒྱ་ལས་བཅད་དེ་འཛོམས་ནུག། སྒྲུབ་ཆེན་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་ཏེ་དེ་ལས་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་འདི་བརྩི་སྲུང་ཞུ་ནིའི་དོན་ལས་གནང་ཡོདཔ་ཨིན་མས། ཏེ་སྒྲུབ་ཆེན་གྱི་ཆ་ཤས་ལས་རིམ་ཅིག་སྦེ་མི་མང་ལུ་སངས་རྒྱས་སྨན་བླའི་མཐོང་གྲོལ་འདི་མཇལ་ཁ་གནང་ནུག། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་དང་ཏེ་གསོ་བའི་གཞི་རྟེན་ཞབས་ཏོག་ཚུ་འབྲུག་མི་ག་ར་ལུ་འདྲ་མཉམ་དང་དྲང་བདེན་སྦེ་ཏེ་བྱིན་ནི་གི་ཁས་བླངས་དང་གཅིག་ཁར་འབྲུག་གསོ་བའི་བློ་གཏད་མ་དངུལ་གཞི་བཙུགས་འབད་དེ་མི་ལོ་25འཁོར་བའི་གི་དུས་སྟོན་འདི་བརྩི་སྲུང་འབད་ཡོདཔ་ཨིན། ཏེ་གསོ་བའི་བློ་གཏད་མ་དངུལ་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་བཀའ་ཁྲིམས་གནང་མི་དང་བསྟུན་སྤྱི་ལོ་2000ལུ་གཞི་བཙུགས་འབད་ཡོདཔ་ཨིན། ཏེ་ད་ལྟོ་ཚུན་ཚོད་གསོ་བའི་བློ་གཏད་མ་དངུལ་གྱིས་ཁག་ཆེ་བའི་སྨན་གྱི་རིགས་དང་སྨན་ཁབ་ཚུ་མཁོ་སྒྲུབ་འབད་ནིའི་དོན་ལས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་700ལྷགཔ་ཅིག་འགྲོ་སོང་བཏང་ནུག། དེ་བཟུམ་སྦེ་ལོ་ལྟར་བཞིན་དུ་ཏེ་སྨན་དང་སྨན་ཁབ་ཚུ་མཁོ་སྒྲུབ་འབད་ནིའི་དོན་ལས་དངུལ་ཀྲམ་ས་ཡ་558དེ་རེ་བགོ་བཀྲམ་འབད་དོ་ཡོདཔ་ཨིན་མས། པདྨ་དགའ་ཚལ་ན་ནོང་རྒེད་འོག་ནང་ལུ་ཏེ་འཁོར་ལམ་མཐུད་འབྲེལ་དང་མི་རློབས་ཡར་སེང་འགྱོ་མི་དང་བསྟུན་ཏེ་ཏེ་ན་ནོང་གསོ་བའི་གཞི་རྟེན་ལྟེ་བ་ནང་ལུ་ནད་པའི་འགྲུལ་འཁོར་ཅིག་དགོཔ་ཁག་ཆེཝ་སྦེ་ཐོན་ཏེ་འདུག། མ་གཞི་ཧེ་མ་ཏེ་ལྟེ་བ་འདི་གི་དོན་ལས་ནད་པའི་འགྲུལ་འཁོར་ཅིག་ཡོད་རུང་ཏེ་ལོ་དག་པ་ཅིག་གི་ཧེ་མ་ཐུག་རྐྱེན་བྱུང་ཡོདཔ་ཨིན་མས། ན་ནོང་འདི་རྫོང་ཁག་འདི་ནང་མི་རློབས་མཐོ་ཤོས་སྦེ་ཡོད་པའི་རྒེད་འོག་ཅིག་ཨིནམ་ལས་མི་སེར་ཚུ་ནད་པའི་འགྲུལ་འཁོར་ཅིག་ཐོབ་ནི་ལུ་སྒུག་པའི་བསྒང་ར་འདུག། ད་རེས་ལྟེ་བ་འདི་གིས་སྤྱི་འོག་ལྔ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཧེ་མའི་འགྲུལ་འཁོར་འདི་སྤྱི་ལོ་2021ལུ་ནདཔ་ཅིག་སྐྱེ་བའི་སྐབས་ཐུག་རྐྱེན་བྱུང་བའི་ཤུལ་མ་མི་སེར་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་འདུག། ད་རེས་ནངས་པ་མི་ཚུ་གིས་འཕྲུལ་ཆས་མ་འདྲཝ་ཚུ་ལག་ལེན་འཐབ་དོ་ཡོདཔ་ལས་འཕྲལ་འཕྲལ་ར་རྐངམ་ལགཔ་ཚུ་བཏོགཔ་མས། དེ་གིས་སྦེ་ནད་པའི་འགྲུལ་འཁོར་ཅིག་མེདཔ་ལས་གཞན་མི་གཡུས་ཚན་ཚུ་ནང་ལས་སྒེར་གྱི་སྣུམ་འཁོར་ཚུ་གླ་ཁར་ལེན་དགོཔ་ཐོནམ་མས། ནདཔ་ཅིག་པདྨ་དགའ་ཚལ་སྨན་ཁང་ནང་བཏང་པ་ཅིན་དངུལ་ཀྲམ་ 3000དེ་རེ་སྤྲོད་དེ་སྒེར་གྱི་སྣུམ་འཁོར་ཚུ་གླ་ཁར་ལེན་དགོ་པས། དེ་གིས་སྦེ་མི་སེར་ཚུ་ལུ་སྟབས་མ་བདེཝ་སྦོམ་སྦེ་ར་ཡོདཔ་ལས་ནད་པའི་འགྲུལ་འཁོར་ཅིག་དགོ་པའི་སྐོར་ལས་ཞུ་བ་འབད་དེ་ར་ཡོད། ནད་པའི་འགྲུལ་འཁོར་འདི་ཐུག་རྐྱེན་བྱུང་བའི་ཤུལ་མ་ང་བཅས་ལུ་སྟབས་མ་བདེཝ་སྦོམ་ཐོན་ཡི། མ་གཞི་སྣུམ་འཁོར་ཅིག་ཚབ་མ་ཐོབ་ཟེར་སླབ་ཡོད་རུང་ད་ལྟོ་ཡང་མ་ཐོབ་པར་ཡོད། ཨིན་རུང་མགྱོགས་པ་ར་ཐོབ་པའི་རེ་བ་བསྐྱེད་དོ། རྫོང་ཁག་སྨན་ཁང་ནང་ལས་འགོ་དཔོན་ཅིག་གིས་བཤད་མི་ནང་ཁོང་གི་ཧོངས་ལས་རྒྱལ་ཡོངས་གསོ་བའི་ཞབས་ཏོག་ཡིག་ཚང་ལུ་ཞིབ་འཇུག་གི་སྙན་ཞུ་ཆ་ཚང་ཅིག་ཕུལ་ཏེ་ཡོདཔ་ཨིན་མས། དེ་གིས་སྦེ་མགྱོགས་པ་ར་ནད་པའི་འགྲུལ་འཁོར་ཅིག་ཐོབ་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། དངུལ་རྩིས་ལྷན་ཁག་གིས་དུས་ཅི་སྤྱི་ཟླ་2པའི་ནང་བཀོད་རྒྱ་ཅིག་བཏང་བའི་ཤུལ་ལུ་གཞུང་གི་ལས་སྡེ་17གྱིས་ཏེ་སྣུམ་འཁོར་ཐོབ་ལམ་མེད་པའི་འགོ་དཔོན་ཚུ་ལས་གཞུང་འཁོར་ཚུ་ལོག་ལེན་ཡོདཔ་ཨིན་མས། ཏེ་དེ་ཡང་བཀོད་རྒྱ་དང་འཁྲིལ་བ་ཅིན་ཁྱད་རིག་གི་གནས་རིམ་P1ནང་འབད་མི་འགོ་དཔོན་ཚུ་དང་ཏེ་མཁས་མཆོག་ཚུ་ལུ་གཞུང་འཁོར་གྱི་ཐོབ་ལམ་མེདཔ་ཨིན་མས། ཏེ་གཞུང་གི་ཧོངས་ལས་དེ་བཟུམ་མའི་ཐབས་ལམ་སྟོན་མི་དེ་གཞུང་འཁོར་ལག་ལེན་ཚུ་དམ་དམ་བཟོ་ནི་དང་ཏེ་འགན་འཁྲི་ཡར་དྲག་བཏང་ནིའི་དོན་ལུ་ཨིན་མས། རྩི་རང་རྫོང་ཁག་ནང་ལུ་ཏེ་ཧིན་དུའི་ཆོས་ལུགས་འཛིན་མི་ཚུ་གི་དོན་ལས་མཐུན་རྐྱེན་ཆ་ཚང་ཡོད་པའི་དུར་ཁྲོད་ཅིག་ཐོབ་སྟེ་འདུག། ཏེ་དེ་ཡང་གོ་ས་གླིང་རྒེད་འོག་ནང་ལུ་རྐྱབ་ཡོད་མི་དུར་ཁྲོད་གསརཔ་དེ་རང་བཞིན་གནས་སྟངས་དང་མཐུན་པའི་ཁར་མི་སེར་ཚུ་གི་དོན་ལས་སྟབས་བདེ་ཏོག་ཏོ་ཡོདཔ་ཨིན་མས། ཏེ་ཧེ་མ་འབད་བ་ཅིན་ས་གནས་ཀྱི་མི་ཚུ་གིས་མེ་བྱ་ཚུ་ཕྱི་ཁ་ལས་ཕར་འབད་དོ་ཡོདཔ་ལས་རང་བཞིན་གནས་སྟངས་དང་ཉེ་འདབས་ཀྱི་མི་སེར་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་སྡོད་ནུག། ལྕང་སྐྱ་རོང་ཆུ་གི་མཐའམ་བདའ་སྟེ་རྐྱབ་ཡོད་མི་དུར་ཁྲོད་འདི་རྫོང་ཁག་འདི་ནང་གི་རྒེད་འོག་12ག་རའི་སྦུག་ལུ་ཆགས་ཏེ་ཡོདཔ་ད་འདི་ནང་སྟབས་གཅིག་ཁར་ཕུངམ་གཉིས་མེ་བྱང་འབད་སའི་ས་གོ་ཡོདཔ་ཨིན་མས། ད་རུང་དུར་ཁྲོད་འདི་ཁར་ཆབ་གསང་དང་གཞན་མི་མཐུན་རྐྱེན་ཚུ་ཡང་རྐྱབ་སྟེ་ཡོདཔ་ལས་མི་ཚུ་ཉིནམ་དང་ཆགས་པའི་ནང་སྡོད་མ་དགོ་པར་སྟབས་བདེ་ཏོག་ཏོ་འགྱོ་སྟེ་འདུག། དེ་བཟུམ་སྦེ་སྒེར་གྱི་མི་ངོམ་གསུམ་གྱིས་རྐང་ཁྲི་ཚུ་ཡང་ཞལ་འདེབས་འབད་ཡོདཔ་ཨིན་མས། ཏེ་དུར་ཁྲོད་འདི་ཁར་ཤིང་ཚིག་མ་ཚང་མི་དང་རུ་ཏོ་དེ་ལས་སོལ་མོ་ཚུ་ཕྱི་སེལ་རྐྱབ་ནི་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ལས་རོང་ཆུ་འདི་ནང་ལེགས་བཅོས་འབད་ཡོད་པའི་ཆུ་རྐྱངམ་ཅིག་བཏང་དོ་ཡོདཔ་ཨིན་མས། ནཱ་ཧིན་དུ་གི་ཆོས་ལུགས་འབདཝ་ད་ལུ་ད་ཁོང་ཚུ་གིས་མི་ཤིཝ་ཅིག་མར་ཆུ་མཐའ་མར་འབག་དགོ་པའི་ལོ་རྒྱུས་ཅིག་ཨིན་མས། འབདཝ་ད་ལུ་ད་ནཱ་གི་མི་སེར་ཚུ་ལུ་གནམ་མེད་ས་མེད་སྟབས་མ་བདེཝ། དེ་ལུ་རྐྱངམ་ཅིག་མེན་པར་རང་བཞིན་གནས་སྟངས་ལུ་གནམ་མེད་ས་མེད་སྟབས་མ་བདེཝ། ད་ཆུ་མཐའ་མར་ལུ་འབག་ཁྱིམ་ནང་ལས་ཤིང་བཏོག་འབག་འོང་། ད་མེ་བཏང་མི་མེ་བཏང་མེ་མ་བཏང་བཏང་མ་ཚུགས་མི་གི་ཤིང་ཕྱེད་ཀ་ལས་བཀོ་ག་ར་གནམ་མེད་ས་མེད་སྟབས་མ་བདེ་འདུག་པ་ལགས། ཏེ་དུར་ཁྲོད་རྐྱབ་ནི་གི་ལཱ་ཚུ་གོ་ས་གླིང་རྒེད་འོག་བདག་སྐྱོང་གིས་འགོ་འདྲེན་འཐབ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་2 དང་འབུམ་2 ལྷགཔ་ཅིག་བཏང་ནུག། དེ་མ་ཚད་དཀྱིལ་འཁོར་ཐང་དང་སེམས་ལྗོངས་དེ་ལས་མཚོ་གླིང་མཁར་རྒེད་འོག་ཚུ་གིས་ཡང་དངུལ་ཀྲམ་ས་ཡ་1,400,000 རྒྱབ་སྐྱོར་འབད་ཡོདཔ་ཨིན་མས། ད་རེས་སྐབས་ཅིག་འདི་ད་མི་སེར་ཐེམ་ཐེ་ཁ་ལས་ནཱ་བྱོནམ་ད་ལུ་ཁོང་གིས་ད་བསམ་འཆར་རེ་བཀོད་ནི་ཡོད་ལགས། ང་བཅས་ཚོགས་པ་འདི་ཚུ་ལུ་བཀོད་ནི་ཡོད། ཏེ་ཁོང་གི་བསམ་འཆར་འདི་ཏེ་དེ་སྦེ་ཨིན་མས་ལགས། ཏེ་ནཱ་རྒེད་འོག་བཞི་གིས་སྦེ་འགོ་འདྲེན་འཐབ་སྟེ་གིས་སྦེ་ད་གཞུང་གི་གཞུང་ལས་གནང་བ་ཐོབ་སྟེ་གིས་སྦེ་ང་བཅས་མི་སེར་འདི་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་མས་ལགས། पहिला दुठे ओपन दुठेमा चाहिँ ཧེ་མ་འབད་བ་ཅིན་དམིགས་བསལ་གྱིས་ར་ཆརཔ་རྐྱབ་པའི་སྐབས་ཕྱི་ཁ་ལས་ཕར་མེ་ལྗང་འབད་མི་འདི་སྟབས་མ་བདེཝ་ཐོན་ཡི། དེ་མ་ཚད་རྩ་བ་སྡོད་ས་དང་བཞེས་སྒོ་བཟའ་ནི་གི་དོན་ལས་ས་གོ་ཚུ་མེད་པའི་དཀའ་ངལ་སྦོམ་དེ་ཅིག། ཨིན་རུང་དུར་ཁྲོད་གསརཔ་འདི་ནང་གློག་མེ་དང་གཞི་རྟེན་མཐུན་རྐྱེན་ཚུ་ག་ར་ཚངམ་སྦེ་ཡོདཔ་ལས་སྟབས་བདེ་ནི་तयार भयो, बिजुलीको सिस्टम भयो, त्यहाँनिर जलाउनु पनि एकदम सुबिस्ता भयो। हामी यो स्यामसुङको मान्छेलाई चाहिँ एकदमै राम्रो भयो होला। ས་གནས་འདི་ནང་གློག་མེ་མེད་ནི་འདི་གིས་ངལ་གསོ་མེད་པའི་ཁར་ཕྱི་རུ་ཁམས་ཅིག་ལས་འདྲོག་ཡང་འདྲོག་འོང་། ཨིན་རུང་གཞུང་གིས་རྒྱབ་སྐྱོར་གནང་སྟེ་དཀའ་ངལ་ཚུ་སེལ་ཏེ་ཡོད། ད་རུང་དུར་ཁྲོད་ཁ་ཐུག་འགྱོ་སའི་ལམ་འདི་ཉམས་བཅོས་འབད་དགོཔ་འདུག། खाना खाने बेलामा कोही बेला जलाइराखेको हुन्थ्यो, कोही बेला अन्त हामी ཏེ་གོ་ས་གླིང་རྒེད་འོག་བདག་སྐྱོང་གིས་ཀི་ལོ་མི་ཊར་1ལྷགཔ་ཅིག་འབད་མི་ལམ་རྩི་ནག་བཏང་ནི་གི་ལཱ་འདི་ཁག་འབག་ལུ་སྤྲོད་དེ་ཡོདཔ་མ་ཚད་ཐབ་ཚང་ཅིག་ཡང་རྐྱབ་ནི་གི་འཆར་གཞི་ཡོདཔ་ཨིན་མས། ད་རུང་དུར་ཁྲོད་ཀྱི་མཐའ་འཁོར་ལས་ཕར་ཤིང་གི་ལྕངམ་ཚུ་ཡང་བཙུགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་སློབ་གྲྭ་ལ་ལུ་ཅིག་ནང་གཞི་རྟེན་མཐུན་རྐྱེན་ཚུ་ལས་ལངམ་སྦེ་མེད་པའི་གདོང་ལེན་བྱུང་དོ་ཡོདཔ་ཨིན། དེ་ཡང་ལྟོ་བཟའ་སའི་ཁང་མིག་དང་ཚན་རིག་བརྟག་དཔྱད་ཁང་ཏེ་དེ་ལས་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་ཚངམ་སྦེ་མེད་མི་ལུ་བརྟེན་སློབ་ཕྲུག་ཚུ་ལྷབ་སྦྱང་འབད་ནི་ལུ་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་མོང་སྒར་གླིང་མི་ཐང་འབྲིང་རིམ་སློབ་གྲྭ་བར་མའི་ནང་ཡང་གཞི་རྟེན་མཐུན་རྐྱེན་ཚུ་མེད་པའི་དཀའ་ངལ་ཐོན་ཏེ་འདུག། ཨ་ནི་འདི་གླིང་མི་ཐང་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཚུ་རྐང་རྩེད་ཐང་ནང་གནས་སྐབས་ཅིག་གི་དོན་ལས་རྐྱབ་སྟེ་ཡོད་མི་ཐབ་ཚང་ནང་ཉི་མའི་ལྟོ་བཟའ་བར་འགྱོ་བའི་མཐོང་སྣང་ཨིན། ཏེ་ཁོང་སློབ་ཕྲུག་ཚུ་ལྟོ་བཟའ་ས་ལྷོད་ལྷོད་སློབ་ཁང་ནང་ལས་དུས་ཡུན་སྐར་མ་5དེ་ཅིག་འགྱོ་དགོ་དོ་ཡོདཔ་ཨིན་མས། དེ་མ་ཚད་ས་གནས་འདི་ནང་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་ཤི་ཡས་37ལྷགཔ་ཅིག་ཡོད་རུང་ཁོང་སློབ་ཕྲུག་ཚུ་ཉིནམ་ནང་གྱལ་བཅད་དེ་སྡོད་དགོཔ་ཐོན་ཏེ་འདུག། ཧའི་ཆུ་རུ་ཕི་ནི། ཏེ་སློབ་གྲྭ་འདི་ནང་ལྟོ་བཟའ་སའི་ཁང་མིག་དང་ཐབ་ཚང་ཅིག་མེད་མི་ལུ་བརྟེན་སློབ་ཕྲུག་ཚུ་ཐབས་ར་མེད་པར་བཞེས་སྒོ་ཚུ་བཟའ་ནི་གི་དོན་ལས་གྱིབ་མ་ག་ཏེ་ཡོད་སར་འགྱོཝ་ཨིན་མས། མ་གཞི་གནས་སྐབས་ཀྱི་གུར་ཚུ་སྤུབས་ཏེ་ཡོད་རུང་སློབ་ཕྲུག་ཚུ་གིས་འབད་བ་ཅིན་འདི་ནང་དྲོད་ཀྱིས་འབད་མི་ཚུགས་པས་ཟེར་བཤད་ཅི། དང་པ་ཉིམ་ཤར་བའི་སྐབས་སུ་སློབ་ཕྲུག་ཚུ་ནཱ་བཟའ་ས་གི་ཁང་མིག་ཅིག་མེད་པའི་སྒང་ལས་ཕྱི་ཁར་བཟའ་དགོ་པས་ལགས། ཕྱི་ཁར་ཉིམ་གི་ཚེ་ཚདཔ་གི་ནང་ན་བཟའ་དོ་ལགས་ང་བཅས་སློབ་ཕྲུག་ཚུ། གཉིས་པ་ཆརཔ་རྐྱབ་པའི་དུས་ལུ་ལགས། ཆརཔ་རྐྱབ་པའི་དུས་ལུ་འདི་འབད་བ་ཅིན་ཉིན་གདུགས་ཀྱི་འོག་ལུ་ལགས། ཐང་ནང་སྡོད་ཉིན་གདུགས་ཀྱི་འོག་ལུ་ཆརཔ་གི་ནང་ན་བཟའ་དོ་ལགས། དེ་ལས་ང་བཅས་ནཱ་གུར་ཆུང་ཀུ་ཅིག་སྤུབས་ཏེ་འདི་འབད་རུང་ལགས། ཚདཔ་ཚ་བའི་དུས་ལུ་ཨ་ནི་གུར་ནང་འདི་ཧེང་སྐལ་ར་ཚདཔ་ཚ་སྦེ་ང་བཅས་ལུ་དཀའ་ངལ་སྦོམ་ཤོས་འདི་ར་འདི་ཨིན། ལྟོ་འདི་ཞིམ་ཏོང་ཏོ་ར་འདུག་ལགས། དེ་འབདཝ་ད་ཨ་ནི་ཧིཊ་གིས་སྦེ་ལྟོ་འདི་ཚུ་བཅུད་འདི་ཚུ་མི་འོང་མས་ལགས། དེ་ལས་ཚདཔ་ཚ་ནི་ལྟོ་འདི་ཚུ་ཡང་བཟའ་མི་ཚུགས་ལགས། ལགས་ལགས། ད་ལྟོ་གི་ཏེ་གནས་ཚུལ་ཁ་གསལ་འདི་ནང་ལུ་ཏེ་དུམ་གྲ་ཅིག་ད་སྐད་འདི་ཚུ་ལེགས་ཤོམ་སྦེ་གོ་མ་ཚུགས་པའི་དཀའ་ངལ་ཅིག་ཐོན་ཡི། ཏེ་ཨིན་རུང་ཏེ་འདི་ཚུ་ཁ་གསལ་སྦེ་ད་མ་ཆུ་ཚོད་8ཀྱི་གནས་ཚུལ་ནང་ལུ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཏེ་ད་རུང་གནས་ཚུལ་གཞན་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། འབྲུག་རྐང་རྩེད་ཚོགས་པ་གིས་རྒྱལ་སྤྱིའི་རྐང་རྩེད་ཚོགས་པའི་འཐུས་མི་སྦེ་འཛུལ་ཏེ་མི་ལོ་25འཁོར་བའི་དུས་སྟོན་འདི་ཏེ་ཐིམ་ཕུག་ལུ་བརྩི་སྲུང་འབད་ཡོདཔ་ཨིན། ཏེ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་དུས་སྟོན་འདི་ནང་འབྲུག་ལུ་རྐང་རྩེད་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་མི་གཙུག་སྡེ་དང་མི་ངོམ་ཚུ་ལུ་ཏེ་གུས་བཏུད་ཞུ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཚར་གཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ནང་པའི་གསོ་བའི་སློབ་ཚོགས་ཀྱི་ནང་ལུ་ཉིནམ་གསུམ་གྱི་རིང་ལུ་ཏེ་སངས་རྒྱས་སྨན་བླའི་སྒྲུབ་ཆེན་གནང་མི་འདི་ད་རིས་གྲོལ་གནང་ཡོདཔ་ཨིན། མོང་སྒར་གླིང་མི་ཐང་འབྲིང་རིམ་སློབ་གྲྭ་བར་མའི་ནང་ལུ་གཞི་རྟེན་མཐུན་རྐྱེན་ཚུ་ཚངམ་སྦེ་མེདཔ་ལས་ཏེ་སློབ་ཕྲུག་ཚུ་ལུ་དཀའ་ངལ་སྦོམ་སྦེ་ར་ཐོན་ཏེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་6པའི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་བྱེད་བསྟུན་གྲོས་འབད་ནི་མགྱོནམ་སྐྱེལ་འདྲེན་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་ཚེས་11ཏེ་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལས་བྱེད་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་ཕོགཔ་ལས་སྒྲུབ་མཆོད་མཛད་དགོཔ་འདི་ཁག་ཆེ་ཟེར་ཞུ་ནི། གཞན་འབད་མ་བཏུབ་ཚུ་འབད་བ་ཅིན་ཚོང་ལཱ་གསརཔ་འགོ་བཙུགས་ནི་དང་མགྱོན་ཚོང་འཐབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་དང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ཏེ་ད་ལྟོ་གི་གནས་ཚུལ་ནང་ལུ་ཁ་གསལ་སྦེ་ཕུལ་མ་ཚུགས་མི་ཚུ་ཏེ་ནངས་པ་ཆུ་ཚོད་8ཀྱི་གནས་ཚུལ་གྱི་ནང་ལུ་ག་ར་ཁ་གསལ་སྦེ་རྒྱང་བསྒྲགས་ཞུ་འོང་། ཏེ་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དུས་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174006872དང་ཡང་ཅིན་གློག་འཕྲིན་ཁ་བྱང་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་ཞིང་བསམ་གཏན་ཆོས་གླིང་དགོན་འཛིན་གྲྭ་ཚང་ནང་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6པའི་ཚེས་11 སྤྱི་ཟླ་8པའི་སྤྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ཚོགས་གནང་ནི་དང་ཉིནམ་མཇུག་རང་ཟླ་6པའི་ཚེས་15 སྤྱི་ཟླ་8པའི་སྤྱི་ཚེས་9ལུ་སྒྲོལ་མ་གཡུ་ཐོག་གི་མདོ་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི། ཉིན་མ་རྡོ་རྗེ་སློབ་དཔོན་གྱིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་གི་དུས་ཚོད་ཁར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་དེ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1790963དང་179990098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019 སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་དེ་ འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321-161དང་323-487 དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་ཚེས་13དང་14་སྤྱི་ཟླ་8པའི་སྤྱི་ཚེས་7དང་8ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025དང་2026ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ལུ་ISO་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཆེ་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིག་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཆེ་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171136དང་17833714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་25དང་26་སྤྱི་ཟླ་8པའི་སྤྱི་ཚེས་18དང་19ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024དང་2025གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025དང་2026གི་འཆར་གཞི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་8པའི་སྤྱི་ཚེས་11གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་100,075་སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་དབེན་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རིས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་ཏེ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་འདི་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་ དྲིས་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། འདི་ག་དེ་སྦེ་མནོ་བསམ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་4དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ད་གརཱཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཁལ་ཨ་ནི་500དེ་ཅིག་ཤིང་ལགས། རུཊ་སི་ཊོག་500དེ་ཅིག་ང་གིས་གརཱཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརཱཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30%ཡང་འོང་མི་བཏུབ་པས་ལགས། ལགས། ཏེ་500འབད་བའི་སྒང་ལས་ཏེ་ཤིང་20ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་ཀར་ལེབ་ད་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རིས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགསཔ་སྦེ་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་སོ་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་འདི་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ཨ་ཙི་སྤྲོ་ཡང་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་ཏེ་ཊེཀ་ནོ་ལོ་ཇི་ད་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལོ་སིན་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་སྐྱེས་ཏེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ་ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་འདི་གདོང་ལེན་བྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་བུང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མེད་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེ་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུ་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་འདི་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲིས་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱིས་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱིས་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཚོད་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱིས་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་ཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་འབད་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏང་མི་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོན་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡ་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ། ལགས། རིགས་མ་འདྲཝ་མང་སྦེ་ལེ་ཤ་སྟོན་སྦེ་ཚུགས། ལགས། རིགས་མ་འདྲཝ་ལེ་ཤ་སྦེ་སྟོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག། ད་ཨ་ནི་སྨོ། ད་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་ཞིབ་འཚོལ་མཛད་སྦེ་ཏེ་ག་ཅི་ག་ཅི་བཟུམ་ཅིག་ར་སྟོན་ཚུགས་ཅི་ལགས། ད་ལྟོ་ཚུན་ཚོད་ཀྱི་ནང་གི་ནང་ལུ་ད་སོན་གྱི་རིགས་ལགས། ཏེ་ས་གོ་འདི་ཚུ་ཡང་གནམ་མེད་ས་མེད་ལེགས་ཤོམ་སྦེ་རྡོག་མ་བཏགས་ཏེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ག་དེ་སྦེ་ང་བཅས་ར་ཨ་ནི་བཟུམ་གྱི་ལཱ་འབད་ཚུགས་ནི་མས་ལགས། ག་ར་ག་དེ་སྦེ་འདུག་ལགས། ཏེ་གཙོ་བོ་ར་ང་བཅས་ཀྱི་ཧའི་ཌྲོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱིས་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌྲོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀཱལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱིས་ད་24 མི་ཊར་སི་ཀོ་ཡར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT ཟེར་མི་འདི་24 མི་ཊར་སི་ཀོ་ཡར་ནང་ལུ་ང་བཅས་ཀྱིས་594 པི་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གིས་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་ཡང་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་མེན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོབ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པི་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁར་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོདཔ་ལགས། ད་International Maize and Wheat Research Centre ཟེར་སི་མིཊ་ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་ཨེ་ཌི་ཊིབ་ཝའིཌ་རོ་ཨིན་ཊར་ཀོརོ་པིང་ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་སྟོང་ཕྲག་28 9 དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་འདྲཝ་འབད་ཞིན་ན་དེའི་ཐོག་ཁར་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱི་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མར་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོབ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ད་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེང་ཚད་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱིས་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེང་ཚད། དེ་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གི་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གི་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་དེ་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ཏེ་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གི་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རེས་ཅིག་ལས་བརྟེན་ཏེ་གི་སྦེ་སྨོ་ལགས། དཔེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གི་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གི་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གི་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་སླབ་མི་སྨོ་ལགས། ཇི་ནཱས་ར་སོ་སོ་འབད་ནི་དེ་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབག་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོདཔ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་དེ་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། དེའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིན་ན་ལུ་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གི་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་སྤེལ་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི། ཨ་ནི་འབདཝ་ད་ལུ་ཏེ་ད་རིས་ག་ར་ང་བཅས་ར་འཁྱགས་སྒྲོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས། ང་བཅས་ཀྱིས་བལྟཝ་ད་ལུ་ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ད་local traditional varieties སླབ་མས་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡས་འབད་བ་ཅིན་མའི་ནས་21་ཌིག་རི་སེལ་སི་ཡས་ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་སར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་བཅུ་གི་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས། ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་NBC་སྨོ་ལགས། དེ་ཡང་ཕ་གི་ཏེ་ང་ཕ་གི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བཱལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་མའི་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ད་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་གནང་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱེད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཨ་ནི་འདི་protected citriculture ཟེར་སླབ་ཨིན་ལགས། ཏེ་ཨ་ནི་ནང་ལུ་ང་བཅས་ཀྱི་ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱི་orange varieties སྨོ་ལགས། Orange varieties ཟེར་སླབ་སྦེ་ད་ལྟོ་ང་བཅས་ཀྱི་སི་ཊྲཱས་ཀྱི་འོག་ལུ་ལགས། མེན་ཌ་རིན་ཝེ་རའི་ཊིས་དང་orange varieties ཟེར་རྣམ་པ་གཉིས་ཡོད་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མངམ་ར་ང་བཅས་ཀྱི་orange varieties འདི་ཚུ་ཡོད་ལགས། ཏེ་ཨ་ནི་ད་ལྟོ་ང་བཅས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་ཝེ་རའི་ཊིས་ད་ལྟོ་orange varieties བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུས་ཀྱི་དོན་ལུ་ཨིན་ལགས་ངོ་མ་ར། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་protected citriculture འདི་ལགས། ཏེ་གཉིས་པམ་འདི་ང་བཅས་ཀྱི་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཚལ་ལུ་རྐྱངམ་ཅིག་མེན་པར་ལགས་ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱི་ནད་གཞི་དང་འབུཔ་སྨོ་ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེས་སྨོ། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ནཱ་ལུ་protected citriculture ཟེར་ཨ་ནི་ཆུ་ཤུལ་གྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས་དང་པ། གཉིས་པ་འདི་འབུཔ་སྨོ་ལགས། ཕུརུཊ་ཕ་ལའི་ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོད་པ་རྐྱབ་མི་འདི་ཨ་ནི་ཕུརུཊ་ཕ་ལའི་སླབ་མི་ཅིག་ཡོད་ལགས། ཨ་ནི་ཕུརུཊ་ཕ་ལའི་འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་གདོང་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱི་ད་ལྟོ་ཨ་ནི་གིརིན་ཧའུསི་འདི་60 by 5 meter ཨིན་ལགས། ཏེ་ཨ་ནི་ཨིན་པ་ཅིན་300 meter square ཨིན་མས་སྨོ་ལགས། ཏེ་ཨ་ནེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱི་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་high density planting སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ། ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ། ཏེ་ཨ་ནི་ཨ་ནེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ། ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ཚལ་ལུ་གི་རིགས་ད་བརྒྱད་དེ་ཅིག་ཟེར་སླབ། ད་ད་རིས་ང་བཅས་ར་སྤྱིར་བཏང་ ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་ཕོ་ཁོ་ཤུབས་སྦེ་བཟའ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུ་སི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོདཔ་སྦེ་ཁུ་བ་ཐོནམ་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་དུས་ལུ་ཏེ་མངམ་སྦེ་ཐོན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་བེང་མཁར་ནང་ཨིན་པ་ཅིན་ང་བཅས་ཀྱི་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་བེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱི་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600་འབད་མི་མི་ཊར་600་འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ཟེར། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གི་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གི་སྦེ་ག་ར་འབི་འགྱོ་སྟེ་གི་སྦེ་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20 30་དེ་ཅིག་ཙམ་ཅིག་ཧར་བེསཊ་འབད་ཚུགས་པས་ལགས། ག་ར་འབི་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་བེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་བེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གི་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གི་སྦེ་འདི་ཚུ་ཞིབ་འཚོལ་མཛད་དེ་གི་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གི་སྦེ་ད་རིས་ཁོང་གིས་ཞིབ་འཚོལ་མཛད། འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གི་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དྲོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174་6872དང་ཡང་ཅིན་གློག་འཕྲིན་ཁ་བྱང་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་ཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6པའི་ཚེས་11སྤྱི་ཟླ་8པའི་སྤྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ཚོགས་གནང་ནི་དང་ཉིནམ་མཇུག་རང་ཟླ་6པའི་ཚེས་15སྤྱི་ཟླ་8པའི་སྤྱི་ཚེས་9ལུ་སྒྲོལ་མ་གཡུ་ཐོག་གི་མདོ་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི། ཉི་མ་རྡོ་རྗེ་སློབ་དཔོན་གྱིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་གི་དུས་ཚོད་ཁར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་དེ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179-0633དང་1799-0098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་ 90%དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་45%དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་27%མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་ཚེས་13དང་14སྤྱི་ཟླ་བརྒྱད་པའི་སྤྱི་ཚེས་7དང་8ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025དང་2026ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་གཅོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་བརྒྱད་པའི་སྤྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ལུ་ISO ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཆེ་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་རྩིས་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཆེ་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་17171336དང་17834714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་25དང་26སྤྱི་ཟླ་བརྒྱད་པའི་སྤྱི་ཚེས་18དང་19ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024དང་2025གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025དང་2026གི་འཆར་གཞི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་11གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་1714000000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་དྲོད་ཐོག་ལུ་ཆུ་དྲོད་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་དྲོད་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174006872དང་ཡང་ཅིན་གློག་འཕྲིན་ཁ་བྱང་ksangye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་ཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་དེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6པའི་ཚེས་11་སྤྱི་ཟླ་8པའི་སྤྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ཚོགས་གནང་ནི་དང་ཉིནམ་མཇུག་རང་ཟླ་6པའི་ཚེས་15་སྤྱི་ཟླ་8པའི་སྤྱི་ཚེས་9ལུ་སྒྲོལ་མ་གཡུ་ཐོག་གི་མདོ་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི་ཉིན་མ་རྡོ་རྗེ་སློབ་དཔོན་གྱིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་སྟེ་ཡོད་མི་ཚུ་གིས་གོང་གི་དུས་ཚོད་ཁར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་དེ་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179798633 དང་17990098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་དེ་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་དེ་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་6པའི་ཚེས་13དང་14་སྤྱི་ཟླ་8པའི་སྤྱི་ཚེས་7དང་8ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025དང་2026ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཕྱི་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དར་ཚིལ་བཟོ་མི་དེ་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཕྱི་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171136དང་17834714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་6པའི་25དང་26་སྤྱི་ཟླ་8པའི་སྤྱི་ཚེས་18དང་19ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024དང་2025གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025དང་2026གི་འཆར་གཞི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་8པའི་སྤྱི་ཚེས་11གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་8པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་འབྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ནང་པའི་གསོ་རིག་སློབ་ཚོགས་ནང་ཉིནམ་གསུམ་གྱི་རིང་སངས་རྒྱས་སྨན་བླའི་སྒྲུབ་མཆོད་གནང་མི་དེ་ད་རིས་གྲོལ་གནང་ཡོདཔ་ཨིན། མི་དབང་རྒྱལ་སྲས་མཆོག་གིས་NBAགི་རྩེད་འགྲན་པ་དང་འབྲུག་རྒྱལ་ཡོངས་བཱསི་ཀེཊ་བོལ་རྩེད་འགྲན་པ་ཚུ་གི་བར་ན་འགྲེམས་སྟོན་རྩེད་འགྲན་ལས་རིམ་ནང་ལུ་དབུ་བཞུགས་མཛད་གནང་ནུག། དངུལ་རྩིས་ལྷན་ཁག་གི་བཀོད་རྒྱ་དང་འཁྲིལ་ཏེ་གཞུང་གི་ལས་སྡེ་17གྱི་སྣུམ་འཁོར་ཐོབ་ལམ་མེད་པའི་འགོ་དཔོན་ཚུ་ལས་གཞུང་འཁོར་ཚུ་ལོག་ལེན་ཡོདཔ་ཨིན་པས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་ཀ་བ་བྱང་ས་ལུ་ཡོད་པའི་ནང་པའི་གསོ་རིག་སློབ་ཚོགས་ནང་ལུ་ཉིནམ་གསུམ་གྱི་རིང་སངས་རྒྱས་སྨན་བླའི་སྒྲུབ་མཆོད་དབུ་བཞུགས་མཛད་གནང་མི་དེ་ད་རིས་གྲོལ་གནང་ཡོདཔ་ཨིན། དེ་སྒྲུབ་མཆོད་དེ་ནང་སངས་རྒྱས་སྨན་བླའི་དབང་ཞུ་བར་དད་ཅན་གྱི་མི་སེར་100ལས་བཅད་དེ་འཛོམས་ནུག། སྒྲུབ་མཆོད་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་དང་སྐྱབས་རྗེ་རིན་པོ་ཆེ་དང་དེ་ལས་མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་གི་དོན་ལས་གནང་ཡོདཔ་ཨིན་པས། དེ་སྒྲུབ་མཆོད་ཀྱི་ཆ་ཤས་ལས་རིམ་ཅིག་སྦེ་མི་མང་ལུ་སངས་རྒྱས་སྨན་བླའི་མཐོང་གྲོལ་དེ་མཇལ་ཁ་གནང་ནུག། མི་དབང་རྒྱལ་སྲས་མཆོག་གིས་ཐིམ་ཕུག་འབྱུང་བཞི་ནང་ལུ་ཡོད་པའི་རྩེད་རིགས་ཁང་ནང་ལུ་NBAགི་རྩེད་འགྲན་པ་དང་འབྲུག་རྒྱལ་ཡོངས་བཱསི་ཀེཊ་བོལ་གྱི་རྩེད་འགྲན་པ་ཚུ་གི་བར་ན་འགྲེམས་སྟོན་གྱི་རྩེད་འགྲན་ལས་རིམ་ཅིག་འགོ་འདྲེན་འཐབ་མི་ནང་དབུ་བཞུགས་མཛད་གནང་ནུག། འགྲེམས་སྟོན་གྱི་རྩེད་འགྲན་འདི་ཡང་འབྲུག་ཨོ་ལིམ་པིག་ཚོགས་པ་དང་འབྲུག་བཱསི་ཀེཊ་བོལ་ཚོགས་པ་གིས་USལུ་ཡོད་པའི་NBAདང་མཉམ་འབྲེལ་འབད་དེ་འགོ་འདྲེན་འཐབ་མི་Hoops for Happiness ཟེར་མི་དམིགས་བསལ་ལས་རིམ་གྱི་ཆ་ཤས་ཅིག་ཨིན་མས། ཏེ་NBAགི་འགོ་དཔོན་དང་རྩེད་འགྲན་པ་ཚུ་གིས་ལས་རིམ་གྱི་ཆ་ཤས་ཅིག་སྦེ་འབྲུག་ལུ་ན་གཞོན་ཚུ་གྲལ་གཏོགས་འབད་ནི་དང་སློབ་སྟོན་གྱི་ལས་རིམ་ཚུ་བརྒྱུད་དེ་རྩེད་རིགས་ཡར་དྲག་བཏང་དོ་ཡོདཔ་ཨིན་མས། ད་རུང་འགྲེམས་སྟོན་གྱི་རྩེད་འགྲན་དང་འབྲེལ་ན་གཞོན་ཚུ་གི་དོན་ལས་བཱསི་ཀེཊ་བོལ་གྱི་འགྲན་བསྡུར་ལས་རིམ་ཅིག་ཡང་སྒོ་འབྱེད་འབད་ནུག། ཏེ་NBAལས་འོང་མི་སྡེ་ཚན་འདི་གིས་ཐིམ་ཕུག་དང་སྤ་རོ་ལུ་འབྲུག་པའི་ན་གཞོན་བཱསི་ཀེཊ་བོལ་ལུ་སྤྲོ་བ་ཡོད་མི་ཚུ་དང་ཕྱད་དེ་སློབ་སྟོན་གྱི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་ཏེ་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་དང་གསོ་བའི་གཞི་རྟེན་ཞབས་ཏོག་ཚུ་འབྲུག་མི་ག་ར་ལུ་འདྲ་མཉམ་དང་དྲང་བདེན་སྦེ་བྱིན་ནི་གི་ཏེ་ཁས་བླངས་དང་གཅིག་ཁར་འབྲུག་གསོ་བའི་བློ་གཏད་མ་དངུལ་གཞི་བཙུགས་འབད་དེ་མི་ལོ་25འཁོར་བའི་དུས་སྟོན་དེ་བརྩི་སྲུང་འབད་ཡོདཔ་ཨིན། ཏེ་གསོ་བའི་བློ་གཏད་མ་དངུལ་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་བཀའ་ཁྲིམས་གནང་མི་དང་བསྟུན་སྤྱི་ལོ་2000ལུ་གཞི་བཙུགས་འབད་ཡོདཔ་ཨིན། ཏེ་ད་ལྟོ་ཚུན་ཚོད་གསོ་བའི་བློ་གཏད་མ་དངུལ་གྱིས་ཁག་ཆེ་བའི་སྨན་གྱི་རིགས་དང་སྨན་ཁབ་ཚུ་མཁོ་སྒྲུབ་འབད་ནི་གི་དོན་ལས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་700ལྷགཔ་ཅིག་འགྲོ་སོང་བཏང་ནུག། དེ་བཟུམ་སྦེ་ལོ་ལྟར་བཞིན་དུ་ར་སྨན་དང་སྨན་ཁབ་ཚུ་མཁོ་སྒྲུབ་འབད་ནི་གི་དོན་ལས་དངུལ་ཀྲམ་ས་ཡ་558དེ་རེ་བགོ་བཀྲམ་འབད་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་ཀྱི་རིང་ལུ་དམངས་གཙོ་ལས་གྲུབ་པའི་གི་གཞུང་འབད་རུང་བཞི་ཡར་སོ་ནུག། བཞི་གིས་འབད་དེ་འབད་ས་ཅིག་རུང་མ་དངུལ་ག་དེ་སྦེ་མ་ལང་སྟེ་འབད་ས་ཅིག་རུང་གསོ་བ་དང་ཤེས་རིག་ནང་ལུ་མ་དངུལ་འདི་བཏང་ཞིནམ་ལས་ད་ལྟོ་དེ་སྦེ་ཕྱག་ཞུ་སྟེ་ར་འདུག་ཟེར། ཨིནམ་ད་ལུ་ད་ལས་ཕར་ལུ་རྩ་ཚུ་ལོག་ཅི་ལོག་ཅི་རྐྱབ་དུས་ཀྱི་འགྱུར་བ་མ་དངུལ་རེ་མ་ལངམ་ཐོནམ་འདྲཝ་ཅིག་འབད་བ་ཅིན་ཏེ་གསོ་བ་གི་ཞབས་ཏོག་གཞན་མི་གུ་ཐོ་ཕོག་ནི་ཉེན་ཁ་འདུག་ཟེར། ཡོད་པའི་ནང་ལས་གཞི་རྟེན་གྱི་ཐོན་སྐྱེད་གཞི་རྟེན་གསོ་བའི་ཐོན་སྐྱེད་འདི་ པ་རའི་མ་རི་ཧེལཐ་ཀེར་འདི་ཨ་ནི་ནང་ལས་ང་བཅས་ར་གི་མྱུར་བ་མཁོ་བའི་གི་སྨན་དང་དེ་ལས་ཁབ་གུ་ཐོ་ཕོགཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་སྟབས་མི་བདེ་ཟེར། དེ་གིས་གནམ་མེད་ས་མེད་ང་བཅས་ར་གི་གསོ་བའི་ཞབས་ཏོག་ལུ་ཐོ་སྦོམ་སྦེ་ཕོག་འོང་ཟེར། ཨ་ནི་གཟིགས་ཏེ་སྦེ་གནམ་ལོ་2000ལུ་བཀའ་ཁྲིམས་གནང་དགོ་མི་འདི་དེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གསོ་བའི་བློ་གཏད་མ་དངུལ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། དེ་སྨན་དང་ཁབ་ཀྱི་ཨིན། ང་བཅས་ར་གི་སྐབས་ལུ་ཐོབ་མི་གི་འདི་ད་ལས་ཕར་ལུ་འཕྲོ་མཐུད་དེ་ང་བཅས་ར་གི་ཨ་ལུ་དེ་ལས་མ་འོངས་ཀྱི་མི་སེར་འདི་ཚུ་ལུ་ཐོབ་ཚུགསཔ་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་གསོ་བའི་བློ་གཏད་མ་དངུལ་ལུ་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཁག་ཆེ། པདྨ་དགའ་ཚལ་ན་གདོང་རྒེད་འོག་ནང་ལུ་འཁོར་ལམ་མཐུད་འབྲེལ་དང་མི་རློབས་ཡར་སེང་འགྱོ་མི་དང་བསྟུན་ན་གདོང་གསོ་བའི་གཞི་རྟེན་ལྟེ་བའི་ནང་ལུ་ཏེ་ནད་པའི་འགྲུལ་འཁོར་ཅིག་དགོཔ་ཁག་ཆེཝ་སྦེ་ར་ཐོན་ཏེ་འདུག། མ་གཞི་ཧེ་མ་ཏེ་ལྟེ་བ་དེ་གི་དོན་ལས་ནད་པའི་འགྲུལ་འཁོར་ཅིག་ཡོད་རུང་ལོ་དག་པ་ཅིག་གི་ཧེ་མ་ཐུག་སྐྱོན་བྱུང་ཡོདཔ་ཨིན་མས། ན་གདོང་འདི་རྫོང་ཁག་འདི་ནང་མི་རློབས་མཐོ་ཤོས་སྦེ་ཡོད་པའི་རྒེད་འོག་ཅིག་ཨིནམ་ལས་མི་སེར་ཚུ་ནད་པའི་འགྲུལ་འཁོར་ཅིག་ཐོབ་ནི་ལུ་སྒུག་པའི་བསྒང་ར་འདུག། ད་རེས་ལྟེ་བ་འདི་གིས་སྤྱི་འོག་ལྔ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཧེ་མའི་འགྲུལ་འཁོར་འདི་སྤྱི་ལོ་2021ལུ་ནདཔ་ཅིག་སྐྱེ་བའི་སྐབས་ཐུག་རྐྱེན་བྱུང་བའི་ཤུལ་མ་མི་སེར་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་འདུག། ད་རེས་ནངས་པ་མི་ཚུ་གིས་འཕྲུལ་ཆས་མ་འདྲཝ་ཚུ་ལག་ལེན་འཐབ་དོ་ཡོདཔ་ལས་འཕྲལ་འཕྲལ་ར་རྐངམ་ལགཔ་ཚུ་བཏོགཔ་མས། དེ་གིས་སྦེ་ནད་པའི་འགྲུལ་འཁོར་ཅིག་མེདཔ་ལས་གཞན་མི་གཡུས་ཚན་ཚུ་ནང་ལས་སྒེར་གྱི་སྣུམ་འཁོར་ཚུ་གླ་ཁར་ལེན་དགོཔ་ཐོནམ་མས། ནདཔ་ཅིག་པདྨ་དགའ་ཚལ་སྨན་ཁང་ནང་བཏང་པ་ཅིན་དངུལ་ཀྲམ་3500 དེ་རེ་སྤྲོད་དེ་སྒེར་གྱི་སྣུམ་འཁོར་ཚུ་གླ་ཁར་ལེན་དགོ་པས། དེ་གིས་སྦེ་མི་སེར་ཚུ་ལུ་སྟབས་མ་བདེཝ་སྦོམ་སྦེ་ར་ཡོདཔ་ལས་ནད་པའི་འགྲུལ་འཁོར་ཅིག་དགོ་པའི་སྐོར་ལས་ཞུ་བ་འབད་དེ་ར་ཡོད། ནད་པའི་འགྲུལ་འཁོར་འདི་ཐུག་རྐྱེན་བྱུང་བའི་ཤུལ་མ་ང་བཅས་ལུ་སྟབས་མ་བདེཝ་སྦོམ་ཐོན་ཡི། མ་གཞི་སྣུམ་འཁོར་ཅིག་ཚབ་མ་ཐོབ་ཟེར་སླབ་ཡོད་རུང་ད་ལྟོ་ཡང་མ་ཐོབ་པར་ཡོད། ཨིན་རུང་མགྱོགས་པ་ར་ཐོབ་པའི་རེ་བ་བསྐྱེད་དོ། རྫོང་ཁག་སྨན་ཁང་ནང་ལས་འགོ་དཔོན་ཅིག་གིས་བཤད་མི་ནང་ཁོང་གི་ཧོངས་ལས་རྒྱལ་ཡོངས་གསོ་བའི་ཞབས་ཏོག་ཡིག་ཚང་ལུ་ཞིབ་འཇུག་གི་སྙན་ཞུ་ཆ་ཚང་ཅིག་ཕུལ་ཏེ་ཡོདཔ་ཨིན་མས། དེ་གིས་སྦེ་མགྱོགས་པ་ར་ནད་པའི་འགྲུལ་འཁོར་ཅིག་ཐོབ་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་སློབ་གྲྭ་ལ་ལུ་ཅིག་ནང་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེད་པའི་གདོང་ལེན་བྱུང་དོ་ཡོདཔ་ཨིན་མས། དེ་ལྟོ་ཟ་སའི་ཁང་མིག་དང་ཚན་རིག་བརྟག་དཔྱད་ཁང་ཏེ་དེ་ལས་ཁག་ཆེ་བའི་གཞི་རྟེན་མཐུན་རྐྱེན་ཚུ་ཚངམ་སྦེ་མེད་མི་ལུ་བརྟེན་སློབ་ཕྲུག་ཚུ་ལྷབ་སྦྱང་འབད་ནི་ལུ་དཀའ་ངལ་སྦོམ་སྦེ་ར་ཐོན་དོ་ཡོདཔ་ཨིན་མས། ཏེ་མོང་སྒར་ལྷོ་མི་ཐང་འབྲིང་རིམ་སློབ་གྲྭ་བར་མའི་ནང་ཡང་གཞི་རྟེན་མཐུན་རྐྱེན་ཚུ་མེད་པའི་དཀའ་ངལ་ཐོན་ཏེ་འདུག། ཨ་ནི་འདི་གླིང་མི་ཐང་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཚུ་རྐང་རྩེད་ཐང་ནང་གནས་སྐབས་ཅིག་གི་དོན་ལས་རྐྱབ་སྟེ་ཡོད་མི་ཐབ་ཚང་ནང་ཉི་མའི་ལྟོ་ཟ་བར་འགྱོ་བའི་མཐོང་སྣང་ཨིན། ཏེ་ཁོང་སློབ་ཕྲུག་ཚུ་ལྟོ་ཟ་ས་ལྷོད་ལྷོད་སློབ་ཁང་ནང་ལས་དུས་ཡུན་སྐར་མ་5་དེ་ཅིག་འགྱོ་དགོ་དོ་ཡོདཔ་ཨིན་མས། དེ་མ་ཚད་ས་གནས་འདི་ནང་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་སི་ཡས་37ལྷགཔ་ཅིག་ཡོད་རུང་ཁོང་སློབ་ཕྲུག་ཚུ་ཉིནམ་ནང་གྱལ་བཅད་དེ་སྡོད་དགོཔ་ཐོན་ཏེ་འདུག། ཏེ་སློབ་གྲྭ་འདི་ནང་ལྟོ་ཟ་སའི་ཁང་མིག་དང་ཐབ་ཚང་ཅིག་མེད་མི་ལུ་བརྟེན་སློབ་ཕྲུག་ཚུ་ཐབས་ར་མེད་པར་བཞེས་སྒོ་ཚུ་ཟ་ནི་གི་དོན་ལས་གྱིབ་མ་ག་ཏེ་ཡོད་སར་འགྱོཝ་ཨིན་མས། མ་གཞི་གནས་སྐབས་ཀྱི་གུར་ཚུ་སྤུབས་ཏེ་ཡོད་རུང་སློབ་ཕྲུག་ཚུ་གིས་འབད་བ་ཅིན་འདི་ནང་དྲོད་ཀྱིས་འབད་མི་ཚུགས་པས་ཟེར་བཤད་ཅི། དང་པ་ཉིམ་ཤར་བའི་སྐབས་སུ་སློབ་ཕྲུག་ཚུ་ནཱ་ཟ་ས་གི་ཁམས་ཅིག་མེད་པའི་སྒང་ལས་ཕྱི་ཁར་ཟ་དགོ་པས་ལགས། ཕྱི་ཁར་ཉིམ་གི་ཚེ་ཚདཔ་གི་ནང་ན་ཟ་དོ་ལགས། ང་བཅས་སློབ་ཕྲུག་ཚུ། གཉིས་པ་ཆརཔ་རྐྱབ་པའི་དུས་ལུ་ལགས། ཆརཔ་རྐྱབ་པའི་དུས་ལུ་འདི་འབད་བ་ཅིན་ཉིན་གདུགས་ཀྱི་འོག་ལུ་ལགས། ཐང་ནང་སྡོད་ཉིན་གདུགས་ཀྱི་འོག་ལུ་ཆརཔ་གི་ནང་ན་ཟ་དོ་ལགས། དེ་ལས་ང་བཅས་ནཱ་གུར་ཆུང་ཀུ་ཅིག་སྤུབས་ཏེ་འདི་འབད་རུང་ལགས། ཚདཔ་ཚ་བའི་དུས་ལུ་ཨ་ནི་གུར་ནང་འདི་ཧེང་སྐལ་ར་ཚདཔ་ཚ་སྦེ་ང་བཅས་ལུ་དཀའ་ངལ་སྦོམ་ཤོས་འདི་ར་འདི་ཨིན། ལྟོ་འདི་ཞིམ་ཏོང་ཏོ་ར་འདུག་ལགས། དེ་འབདཝ་ད་ཨ་ནི་ཧིཊ་གིས་སྦེ་ལྟོ་འདི་ཚུ་བཅུད་འདི་ཚུ་མི་འོང་མས་ལགས། དེ་ལས་ཚདཔ་ཚ་ནི་ལྟོ་འདི་ཚུ་ཡང་ཟ་མི་ཚུགས་ལགས། ད་ནི་མི་ཧོལ་ཅིག་ཡོད་ཅིག་ང་བཅས་ད་ནི་ལྟོ་ཟ་སྦེ་ལྟོ་ཟ་ད་སྨོ་ལགས། ཟ་སྦེ་ནི་གྱིབ་མ་ཅིག་ཐོབ་སྦེ་ཨ་ནི་ལྟོ་ཟ་ད་སྟབས་བདེ་ནི་མས་ཟེར། ཏེ་ད་ནི་ཧོལ་ཅིག་མེད་པས་ད་ནི་ཉིམ་ནང་ཚདཔ་ནང་ཟ་དགོ་ཐོན་མས་ཟེར། ཚདཔ་ཐོན་ཏེ་ད་ནི་ལྟོ་ཟ་ཏེ་ཀ་ལཱས་ནང་ཡོད་པའི་དུས་ར་མེད་དཔེ་ཆ་ལྷབ་ནི་ཡ་ཅང་མུཌ་མི་འོང་པས་ལགས། ཚདཔ་ཚ། ཏེ་སློབ་གྲྭ་འདི་ནང་ཉི་མའི་ལྟོ་འདི་སྤྱི་ལོ་2021ལས་བྱིན་ནི་འགོ་བཙུགས་ཡོདཔ་ད་ད་རེས་བློ་གསར་སློབ་རིམ་ལས་སློབ་རིམ་10པ་ཚུན་སློབ་ཕྲུག་360ལྷགཔ་ཅིག་ཡོདཔ་ཨིན་མས། ད་རུང་སློབ་གྲྭ་འདི་ནང་སྤྱི་དོན་ཁང་དང་ཚན་རིག་བརྟག་དཔྱད་ཁང་དཔེ་མཛོད་ཁང་དང་སློབ་དཔོན་ཚུ་གི་སྡོད་ཁྱིམ་དེ་ལས་འབྲིང་རིམ་སློབ་གྲྭ་བར་མའི་གནས་ཚད་ཁར་དགོ་པའི་རྩེད་རིགས་ཀྱི་མཐུན་རྐྱེན་ཚུ་ཡང་མེདཔ་ཨིན་མས། དེ་འབདཝ་ལས་ས་གླིང་རྒེད་འོག་བདག་སྐྱོང་གིས་སློབ་གྲྭ་འདི་ནང་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོ་པའི་སྐོར་ལས་འབྲེལ་ཡོད་ལས་སྡེ་ཚུ་ལུ་ཞུ་བ་འབད་དེ་འདུག། སློབ་གྲྭ་ནང་མ་པ་ན་ཧིང་ལས་ར་ང་གིས་ནཱ་ལྷོདཔ་ཅིག་ང་གིས་ཡར་ལྷན་ཁག་ནང་ལུ་ཏེ་ང་བཅས་ཡི་གུ་འདི་ཚུ་ཡང་བཙུགས་ཡི་ཟེར་ད་གནས་སྟངས་ཨ་ནི་སྦེ་འདུག། ཏེ་ང་བཅས་ར་གི་ད་དགོཔ་ལེ་ཤ་འདུག། ཏེ་ཨིན་དེ་འབད་རུང་ད་ངེས་ཏིག་དགོཔ་ག་ཅི་འདུག་ག་ཕུལ་ཡི་ཟེར་ཞུ་ནི། ཏེ་འདི་དང་ཅོག་ར་འཐདཔ་སྦེ་ཏེ་ཡར་ལས་ལེན་ཚད་འདི་ཡང་ཏེ་ད་མ་དངུལ་འདི་གནམ་མེད་ས་མེད་མེད་པའི་གི་དཀའ་ངལ་ཅིག། ད་མ་དངུལ་འདི་ཚུ་ག་ར་ད་ང་བཅས་ར་གི་སློབ་གྲྭ་ལྟེ་བ་ནང་ལས་ཕར་བགོ་བཀྲམ་འབད་ཚར་ཡི་ཟེར། དེ་སྦེ་གསུངས་ཏེ་ཏེ་ཨིན་དེ་འབད་རུང་ད་མ་དངུལ་ལྷག་འཕྲོ་ལུས་པ་ཅིན་ང་བཅས་ལུ་ཏེ་གོ་སྐབས་ཕུལ་གེ་ཟེར་དེ་སྦེ་གསུངས་ཏེ་ལགས། ས་གླིང་རྒེད་འོག་ནང་ལུ་ད་ལུང་ཕྱོགས་ཁག་གི་ཡིག་ཚང་ཁག་ལེ་ཤ་ཡོད་ལགས། དེ་ནང་དོན་ཉིད་ལས་ཡང་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་པའི་གི་ད་རྒྱལ་འཚོང་གི་ལས་འགུལ་དང་དེ་དང་ཆ་འདྲཝ་སྦེ་ད་ང་བཅས་ར་དུས་ཅི་ལས་ད་ཡར་རྡོ་རྗེ་ལུང་ད་གློག་མེ་འཕྲུལ་ཁང་འདི་ཡང་ད་འགོ་བཙུགས་ནི་ཨིན་པ་ལས་བརྟེན་ད་མི་རློབས་འདི་ད་ལོ་གཅིག་ལོ་གཅིག་ཡར་སེང་འགྱོ་བ་ལས་ཡང་མ་ཚད་པར་ས་ཐག་རིང་ས་ཡོད་པའི་གི་སྤྱི་འོག་ད་དཔེ་འབད་བ་ཅིན་འབྲོག་ས་སེང་གོར་ད་ཀ་ལ་སྤང་རེ་ས་མང་གླིང་ད་སྤྱི་འོག་གི་ཨ་ལུ་ཚུ་ད་ང་བཅས་ར་ནཱ་གི་བོར་ཌིང་ཅིག་ཡོད་པ་ཅིན་ད་སྟབས་གནམ་མེད་ས་མེད་ཀྱི་བདེ་ནི་མས་ཟེར་ཞུ་ནི་ལགས། ཏེ་འཕྲལ་ཁམས་ཅིག་ཁར་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་སློབ་གྲྭའི་ཤེས་ཡོན་ལས་ཁུངས་ཀྱི་མདོ་ཆེན་གྱིས་ད་རེས་ཀྱི་རྩིས་ལོ་ནང་ར་སློབ་གྲྭ་འདི་ནང་ལྟོ་བཟའ་སའི་ཁང་མིག་དང་ཐབ་ཚང་རྐྱབ་ནི་གི་དོན་ལས་དངུལ་ཀྲམ་ས་ཡ་ཕྱེད་དང་བདུན་བགོ་བཀྲམ་འབད་དེ་ཡོད་ཟེར་བཤད་ཅི། ཨིན་རུང་སློབ་གྲྭ་འདི་ཞར་སློབ་གྲྭ་ནང་སྡོད་ནི་གི་མཐུན་རྐྱེན་ལུ་རྒྱ་སྐྱེད་འབད་ནི་གི་ཐད་ཁར་འཆར་གཞི་ག་ནི་ཡང་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དངུལ་རྩིས་ལྷན་ཁག་གིས་དུས་ཅི་སྤྱི་ཟླ་གཉིས་པའི་ནང་བཀོད་རྒྱ་ཅིག་བཏང་བའི་ཤུལ་ལུ་གཞུང་གི་ལས་སྡེ་17གྱིས་ཏེ་སྣུམ་འཁོར་ཐོབ་ལམ་མེད་པའི་འགོ་དཔོན་ཚུ་ལས་གཞུང་འཁོར་ཚུ་ལོག་ལེན་ཡོདཔ་ཨིན་པས། ཏེ་བཀོད་རྒྱ་དང་འཁྲིལ་བ་ཅིན་ཏེ་ཁྱད་རིག་གི་གནས་རིམ་P1ནང་ལུ་འབད་མི་འགོ་དཔོན་ཚུ་དང་ཏེ་མཁས་མཆོག་ཚུ་ལུ་གཞུང་འཁོར་གྱི་ཐོབ་ལམ་མེདཔ་ཨིན་པས། ཏེ་གཞུང་གི་ཧོངས་ལས་དེ་བཟུམ་མའི་ཐབས་ལམ་སྟོན་མི་དེ་གཞུང་འཁོར་ལག་ལེན་ཚུ་དམ་དམ་བཟོ་ནི་དང་ཏེ་འགན་འཁྲི་ཡར་དྲག་བཏང་ནིའི་དོན་ལུ་ཨིན་མས། ལྷན་ཁག་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དེ་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཚུ་ཨིན་མས། དེ་བཟུམ་སྦེ་ཆུ་ཁ་དང་ཧཱ་ཐིམ་ཕུག་དང་པདྨ་དགའ་ཚལ་དེ་ལས་གཞལམ་སྒང་རྫོང་ཁག་བདག་སྐྱོང་ཚུ་དང་ངན་ལྷད་བཀག་སྡོམ་ལྷན་ཚོགས་དང་མངོན་མཐོ་ཁྲིམས་ཀྱི་འདུན་ས་དེ་ལས་རྒྱལ་ཡོངས་ཚོགས་སྡེ་ཚུ་བརྩིས་ཏེ་རྩ་ཁྲིམས་ཅན་གྱི་གཙུག་སྡེ་དང་རང་སྐྱོང་གཙུག་སྡེ་ཚུ་གིས་ཡང་ལམ་ལུགས་འདི་ལུ་གནས་ཏེ་ཡོདཔ་ཨིན་མས། ཏེ་གཞུང་འཁོར་ཚུ་ལོག་ལེན་འདི་སྤྱིར་བཏང་གི་སྒྲིག་འོག་ཚུ་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། འབྲུག་གི་དངུལ་ཕོགས་སྒྲིག་བཀོད་གཞི་བསྒྱུར་གྱི་དཔྱད་ཡིག་2022ཅན་མ་དང་འཁྲིལཝ་ད་གཞུང་གིས་བསྐྱར་ཞིབ་མ་འབདཝ་ཚུན་ཚོད་སྣུམ་འཁོར་ཐོབ་ལམ་འདི་ད་རེས་ཡོད་པའི་ལམ་ལུགས་དང་འཁྲིལ་ཏེ་གནས་རིམ་EX3ལས་ཡན་ཆད་ལུ་བཞག་དགོཔ་ཨིན་མས། ང་བཅས་ཀྱི་བ་ཇེ་ཊིང་ཨེ་ཇེན་སི་འདི་ཚུ་གིས་ཡང་ཏེ་ཁོ་ཨེཀ་ཤཱན་ཊེ་ཀཱན་རི་པོརཊ་ཏེ་ང་བཅས་ཀྱིས་གསལ་ཞུ་བཀོད་དེ་ཡོད་ཞུ་ནི་ལགས། ཨ་ནི་འདི་ཚུ་ག་ར་གིས་ཏེ་ཁོང་གིས་ད་ལྟོ་ཏེ་སྔོན་མ་ཡོད་མི་འདི་ཚུ་ལ་ལུ་ཅིག་གིས་ཁོང་P1དང་སི་པེ་ཤ་ལིསཊ་མ་ཐོབ་མི་འདི་ཚུ་ལགས་ཡོད་མི་འདི་ཚུ་ཡང་ད་ཨ་ནི་འདི་ཚུ་ག་ར་ད་ཏེ་ང་བཅས་ར་གིས་མར་པུལ་བེ་ཧི་ཀལ་དང་བཙུགས་ཏེ་གིས་སྦེ་ཇེ་ནེ་རལ་པུལ་བེ་ཧི་ཀལ་བཙུགས་ཏེ་གིས་སྦེ་དེ་ལས་གཞུང་གི་ཕྱག་ལཱ་འདི་ཚུ་གནང་བའི་སྐབས་ལུ་ཨ་ནི་སྤྱོད་པའི་ཟེར་ག་ར་གིས་ད་ལྟོ་ང་བཅས་ངོས་ལེན་འབད་དེ་གིས་སྦེ་ཨེཀ་ཤཱན་ཊེ་ཀཱན་རི་པོརཊ་འདི་ཚུ་ཨ་ནི་སྦེ་ཡོད་ཞུ་ནི་ལགས། དངུལ་རྩིས་ལྷན་ཁག་གིས་བཀོད་མི་ནང་མ་གཞི་གཞུང་འཁོར་ཚུ་ལོག་སྤྱོད་འབད་དོ་ཡོད་པའི་སྐོར་ལས་གཞུང་འབྲེལ་དུ་ཁོང་འབད་སར་ཉོགས་བཤད་ཚུ་མ་ལྷོད་རུང་མི་མང་གིས་ཚ་གྱང་འདི་བཤད་དེ་ར་ཡོད་ཟེར་ཨིན་མས། དེ་ཡང་མི་ཚུ་གིས་དམིགས་བསལ་གྱིས་ར་ཡིག་ཚང་གི་དུས་ཚོད་རྫོགས་པའི་ཤུལ་མ་དང་བདུན་ཕྲག་ངལ་གསོའི་སྐབས་ལུ་གཞུང་འཁོར་ཚུ་ལོག་སྤྱོད་འབད་དོ་ཡོད་པའི་སྐོར་ལས་ཚ་གྱང་བཤད་དོ་ཡོདཔ་ཨིན་མས། ཨོ་མེ་ཨོག་ཙ་ལ་ལེ་ཝག་ཙ་ལ་ལེ་ནི་པིན་ཆ་ཀའི་བེ་ཨོ་ཉ་ག་དེན་ངེ། ཞི་གཡོགཔ་ཚུ་གིས་གཞུང་འཁོར་ཐོབ་ལམ་མེད་རུང་སྒེར་གྱི་དོན་ལས་ལག་ལེན་འཐབ་མི་དེ་གིས་གཞུང་གི་བང་མཛོད་ལུ་ཐོ་སྦོམ་སྦེ་ར་ཕོགཔ་མས། དེ་གིས་སྦེ་དངུལ་རྩིས་ལྷན་ཁག་གིས་བཀོད་རྒྱ་ཅིག་བཏང་མི་དེ་ཡང་གནད་དོན་འདི་ལུ་བརྟེན་ཏེ་འོང་ཟེར་མནོཝ་མས། ང་བཅས་ཀྱིས་འཕྲལ་འཕྲལ་ར་འགོ་དཔོན་ཚུ་གིས་གཞུང་འཁོར་ཚུ་ཁོང་རའི་ནང་མི་བཟའ་ཚང་ཚུ་ཕར་ཚུར་སྐྱེལ་ནི་གི་དོན་ལས་ལག་ལེན་འཐབ་ས་མཐོངམ་མས། གཞུང་འཁོར་ཚུ་ངོས་འཛིན་འབད་དེ་ཡོད་པའི་དེད་གཡོགཔ་ཅིག་གིས་བཏང་དགོཔ་འདུག་ཟེར་མནོཝ་མས། ཨིན་རུང་དེད་གཡོགཔ་ཅིག་ཡོད་རུང་སྣང་དག་ར་མེད་པར་མི་ག་ར་གིས་བཏང་ས་མཐོང་དོ་ཡོདཔ་ལས་ཚ་གྱང་ལང་དགོཔ་འདུག། མོ་ཉ་ད་ཏིག་ཏང་ཐུར་མ་འགྲིག་པ་ད་བ་ཐུར་ཇའི་ལ་ཨན་ཞུན་ཅ་ལ། ད་ནི་ང་གིས་འབད་བ་ཅིན་དེ་རུང་ད་ལྟོ་གཞུང་གིས་སླབ་དོ་བཟུམ་སྦེ་ར་འབད་དེ་འབད་བ་ཅིན་ང་བཅས་མི་སེར་ལུ་ཕན་ཐོགས་ནི་མས་པ་ལགས། ག་ཅི་སྨོ་ཟེར་བ་ཅིན་ཏེ་མིས་ཡུས་འབད་སྦེ་འདི་ནང་གི་མེན་ཊེ་ནེནསི་ལོ་དེ་ལས་མང་ཤོས་ཀྱི་འདི་ཚུ་གི་འཐུས་འདི་ཚུ་གིས་སྦེ་ཏེ་ང་བཅས་ར་མི་སེར་ལུ་ཕན་ཐོགས་ནི་མས་པ་ལགས། ཡར་རྒྱས་ཀྱི་འདི་ནང་ལུ་ཕན་ཐོགས་ནི་མས་ཟེར་ཞུ་དོ་ལགས། ད་ང་རའི་ཁ་ཐུག་ལས་འབད་བ་ཅིན་ད་ཨ་ནི་བཀག་ནི་གི་དོན་ལས་འདི་ང་བཅས་ར་མི་སེར་ཚུ་གིས་འགན་ཁུར་འབག་དགོ་པས་ཟེར་ཞུ་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་སེར་འདི་ཚུ་གིས་འབད་ས་ཅིག་རུང་གཞུང་གི་ག་རི་ཨ་ནི་བཟུམ་སྦེ་བདའ་འོང་སྟེ་གིས་འབད་བ་ཅིན་ཏེ་ང་བཅས་ར་ཁ་ཐུག་ལས་འབད་ས་ཅིག་རུང་ད་རེས་ནངས་པ་རུང་མོ་བཱའིལ་འདུག་སྨོ་ལགས། ཏེ་སོ་ཤལ་མི་ཌི་ཡ་ནང་ཕར་རེ་པར་རེ་བཏབ་སྦེ་བཏང་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་འདི་བཀག་ཚུགས་ནི་མས་ཟེར་མནོཝ་མས་ལགས། ང་རའི་ཁ་ཐུག་ལས་འབད་བ་ཅིན། དེ་བཟུམ་གྱི་ཚ་གྱང་ཚུ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཀལ་ཏེ་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་ལོག་སྤྱོད་ཀྱི་གནད་དོན་ཚུ་བཀག་ནི་གི་དོན་ལས་ལས་སྡེ་ཚུ་གིས་བཀག་ཐབས་ཀྱི་ཐབས་ལམ་བཏོན་ཏེ་ཡོད་ཟེར་ཨིན་མས། དེ་ཡང་གཞུང་འཁོར་ཚུ་ཡིག་ཚང་གི་དུས་ཚོད་རྫོགས་པའི་ཤུལ་མ་ཡིག་ཚང་གི་ས་གོ་ནང་ར་བཞག་ནི་དང་གཞུང་འབྲེལ་ལཱ་གི་དོན་ལས་གནང་བ་ཚུ་ལེན་ནི་དེ་ལས་སྣུམ་འཁོར་ཚུ་ལེགས་ཤོམ་སྦེ་བཞག་ནི་གི་དོན་ལས་དེད་གཡོགཔ་བཙུགས་དགོཔ་སྦེ་ཡོད་མི་ཚུ་ཨིན་མས། ཏེ་ད་རེས་ཀྱི་ལམ་ལུགས་དང་འཁྲིལཝ་ད་སྣུམ་འཁོར་ཚུ་ལྟ་རྟོག་འབད་ནི་གི་འགན་ཁུར་འདི་ལས་སྡེ་གི་འགོ་འཛིན་དང་སྐྱེལ་འདྲེན་འགོ་དཔོན་ཚུ་ལུ་ཕོག་དོ་ཡོདཔ་ཨིན་མས། མ་གཞི་དངུལ་རྩིས་ལྷན་ཁག་གིས་ལམ་ལུགས་འདི་དམ་དམ་སྦེ་ར་ལྟ་རྟོག་འབད་དོ་ཡོད་རུང་མི་ཚུ་གིས་གཞུང་འཁོར་ཚུ་ལོག་སྤྱོད་འབད་དོ་ཡོད་པའི་སྐོར་ལས་ཉོགས་བཤད་བཀོད་དེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྩི་རང་རྫོང་ཁག་ནང་ལུ་ཧིན་དུའི་ཆོས་ལུགས་འཛིན་མི་ཚུ་གི་དོན་ལས་མཐུན་རྐྱེན་ཆ་ཚང་ཡོད་པའི་དུར་ཁྲོད་ཅིག་ཐོབ་སྟེ་འདུག། དེ་ཡང་ཏེ་གོ་ས་གླིང་རྒེད་འོག་ནང་ལུ་རྐྱབ་ཡོད་མི་དུར་ཁྲོད་གསརཔ་འདི་རང་བཞིན་གནས་སྟངས་དང་མཐུན་པའི་ཁར་མི་སེར་ཚུ་གི་དོན་ལས་སྟབས་བདེ་ཏོག་ཏོ་ཡོདཔ་ཨིན་པས། ཏེ་ཧེ་མ་འབད་བ་ཅིན་ས་གནས་ཀྱི་མི་ཚུ་མེ་བྱ་ཚུ་ཏེ་ཕྱི་ཁ་ལས་ཕར་འབད་དགོ་དོ་ཡོདཔ་ལས་རང་བཞིན་གནས་སྟངས་དང་ཉེ་འདབས་ཀྱི་མི་སེར་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་སྡོད་ནུག། ཅང་ཅེ་རོང་ཆུ་གི་མཐའམ་བདའ་སྟེ་རྐྱབ་ཡོད་མི་དུར་ཁྲོད་འདི་རྫོང་ཁག་འདི་ནང་གི་རྒེད་འོག་12་ག་རའི་སྦུག་ལུ་ཆགས་ཏེ་ཡོདཔ་ད་འདི་ནང་སྟབས་གཅིག་ཁར་ཕུངམ་གཉིས་མེ་སྦྱང་འབད་སའི་ས་གོ་ཡོདཔ་ཨིན་མས། ད་རུང་དུར་ཁྲོད་འདི་ཁར་ཆབ་གསང་དང་གཞན་མི་མཐུན་རྐྱེན་ཚུ་ཡང་རྐྱབ་སྟེ་ཡོདཔ་ལས་མི་ཚུ་ཉིནམ་དང་ཆར་པའི་ནང་སྡོད་མ་དགོ་པར་སྟབས་བདེ་ཏོག་ཏོ་འགྱོ་སྟེ་འདུག། དེ་བཟུམ་སྦེ་སྒེར་གྱི་མི་ངོམ་གསུམ་གྱིས་རྐང་ཁྲི་ཚུ་ཡང་ཞལ་འདེབས་འབད་ཡོདཔ་ཨིན་མས། ཏེ་དུར་ཁྲོད་འདི་ཁར་ཤིང་ཚིག་མ་ཚང་མི་དང་རུ་ཏོ་དེ་ལས་སོལ་མོ་ཚུ་ཕྱི་སེལ་རྐྱབ་ནི་གི་མཐུན་རྐྱེན་ཚུ་བཙུགས་ཏེ་ཡོདཔ་ལས་རོང་ཆུ་འདི་ནང་ལེགས་བཅོས་འབད་ཡོད་པའི་ཆུ་རྐྱངམ་ཅིག་བཏང་དོ་ཡོདཔ་ཨིན་མས། ནཱ་ཧིན་དུ་གི་ཆོས་ལུགས་འབདཝ་ད་ལུ་ད་ཁོ་ཚུ་གིས་མི་ཤིཝ་ཅིག་མར་ཆུ་མཐའ་མར་འབག་དགོ་པའི་ལོ་རྒྱུས་ཅིག་ཨིན་མས། འབདཝ་ད་ལུ་ད་ནཱ་གི་མི་སེར་ཚུ་ལུ་གནམ་མེད་ས་མེད་སྟབས་མ་བདེཝ། དེ་ལུ་རྐྱངམ་ཅིག་མེན་པར་རང་བཞིན་གནས་སྟངས་ལུ་གནམ་མེད་ས་མེད་སྟབས་མ་བདེཝ། ད་ཆུ་མཐའ་མར་ལུ་འབག། ཁྱིམ་ནང་ལས་ཤིང་བཏོག་འབག་འོང་། ད་མེ་བཏང་མི་མེ་བཏང་མེ་མ་བཏང་བཏང་མ་ཚུགས་མི་གི་ཤིང་ཕྱེད་ཀ་ལས་བཀོ་ག་ར་གནམ་མེད་ས་མེད་སྟབས་མ་བདེ་འདུག་པ་ལགས། ཏེ་དུར་ཁྲོད་རྐྱབ་ནི་གི་ལཱ་ཚུ་གོ་ས་གླིང་རྒེད་འོག་བདག་སྐྱོང་གིས་འགོ་འདྲེན་འཐབ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་གཉིས་དང་འབུམ་གཉིས་ལྷགཔ་ཅིག་བཏང་ནུག། དེ་མ་ཚད་དཀྱིལ་འཁོར་ཐང་དང་སེམས་ལྗོངས་དེ་ལས་མཚོ་གླིང་མཁར་རྒེད་འོག་ཚུ་གིས་ཡང་དངུལ་ཀྲམ་ས་ཡ་གཅིག་དང་འབུམ་བཞི་རྒྱབ་སྐྱོར་འབད་ཡོདཔ་ཨིན་མས། ད་རེས་སྐབས་ཅིག་འདི་ད་མི་སེར་ཐེམ་ཐེ་ཁ་ལས་ནཱ་བྱོནམ་ད་ལུ་ཁོང་གིས་ད་བསམ་འཆར་རེ་བཀོད་ནི་ཡོད་ལགས། ང་བཅས་ཚོགས་པ་འདི་ཚུ་ལུ་བཀོད་ནི་ཡོད། ཏེ་ཁོང་གི་བསམ་འཆར་འདི་ཏེ་དེ་སྦེ་ཨིན་མས་ལགས། ཏེ་ནཱ་རྒེད་འོག་བཞི་གིས་སྦེ་འགོ་འདྲེན་འཐབ་སྟེ་གིས་སྦེ་ད་གཞུང་གི་གཞུང་ལས་གནང་བ་ཐོབ་སྟེ་གིས་སྦེ་ང་བཅས་མི་སེར་འདི་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་མས་ལགས། पहिला दुई ठे ओपन दुई ठेमा चाहिँ ཧེ་མ་འབད་བ་ཅིན་དམིགས་བསལ་གྱིས་ར་ཆརཔ་རྐྱབ་པའི་སྐབས་ཕྱི་ཁ་ལས་ཕར་མེ་སྦྱང་འབད་མི་འདི་སྟབས་མ་བདེཝ་ཐོན་ནི་ཡོད། དེ་མ་ཚད་རྩ་བ་སྡོད་ས་དང་བཞེས་སྒོ་བཟའ་ནི་གི་དོན་ལས་ས་གོ་ཚུ་མེད་པའི་དཀའ་ངལ་སྦོམ་དེ་ཅིག། ཨིན་རུང་དུར་ཁྲོད་གསརཔ་འདི་ནང་གློག་མེ་དང་གཞི་རྟེན་མཐུན་རྐྱེན་ཚུ་ག་ར་ཚངམ་སྦེ་ཡོདཔ་ལས་སྟབས་བདེ་ནི་तयार भयो, बिजुलीको सिस्टम भयो, त्यहाँनिर जलाउनु पनि एकदम सुबिस्ता भयो। हामी यो सेमजोङको मान्छेलाई चाहिँ एकदमै राम्रो भयो ल। ས་གནས་འདི་ནང་གློག་མེ་མེད་ནི་འདི་གིས་ངལ་གསོ་མེད་པའི་ཁར་ཕྱི་རུ་ཁམས་ཅིག་ལས་འདྲོག་ཡང་འདྲོག་འོང་། ཨིན་རུང་གཞུང་གིས་རྒྱབ་སྐྱོར་གནང་སྟེ་དཀའ་ངལ་ཚུ་སེལ་ཏེ་ཡོད། ད་རུང་དུར་ཁྲོད་ཁ་ཐུག་འགྱོ་སའི་ལམ་འདི་ཉམས་བཅོས་འབད་དགོཔ་འདུག། खाना खाने बेलामा कोही बेला जलाइराखेको हुन्थ्यो, कोही बेला अन्त हामी ཏེ་གོ་ས་གླིང་རྒེད་འོག་བདག་སྐྱོང་གིས་ཀི་ལོ་མི་ཊར་གཅིག་ལྷགཔ་ཅིག་འབད་མི་ལམ་རྩི་ནག་བཏང་ནི་གི་ལཱ་འདི་ཁག་འབག་ལུ་སྤྲོད་དེ་ཡོདཔ་མ་ཚད་ཐབ་ཚང་ཅིག་ཡང་རྐྱབ་ནི་གི་འཆར་གཞི་ཡོདཔ་ཨིན་མས། ད་རུང་དུར་ཁྲོད་ཀྱི་མཐའ་འཁོར་ལས་ཕར་ཤིང་གི་ལྕངམ་ཚུ་ཡང་བཙུགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྐང་རྩེད་ཚོགས་པ་གིས་རྒྱལ་སྤྱིའི་རྐང་རྩེད་ཚོགས་པའི་འཐུས་མི་སྦེ་འཛུལ་ཏེ་མི་ལོ་25་འཁོར་བའི་དུས་སྟོན་འདི་ཐིམ་ཕུག་ལུ་སྦེ་བརྩི་སྲུང་འབད་ཡོདཔ་ཨིན། ཏེ་ཉིནམ་གཉིས་ཀྱི་རིང་ལུ་འགོ་འདྲེན་འཐབ་མི་དུས་སྟོན་འདི་ནང་འབྲུག་ལུ་རྐང་རྩེད་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་མི་གཙུག་སྡེ་དང་མི་ངོམ་ཚུ་ལུ་གུས་བཏུད་ཞུ་ཡོདཔ་ཨིན་པས། དུས་སྟོན་བརྩི་སྲུང་གི་ཆ་ཤས་ཅིག་སྦེ་ལྕང་གླིང་མའི་ཐང་ནང་ཡོངས་གྲགས་ཡོད་པའི་རྒྱལ་ཡོངས་ཀྱི་རྐང་རྩེདཔ་བགྲེསཔ་ཚུ་གི་བར་ན་རྩེད་འགྲན་ལས་རིམ་ཅིག་འགོ་འདྲེན་འཐབ་ནུག། འདི་ཚུ་གི་གྲས་ལས་གཅིག་འབྲུག་རྐང་རྩེད་ཚོགས་པ་གི་བདག་སྐྱོང་འགོ་འཛིན་སྦེ་ཕྱག་ཞུ་དོ་ཡོད་མི་ཨུ་རྒྱན་རྡོ་རྗེ་ཨིན་མས། ཏེ་ཁོ་གིས་སྤྱི་ལོ་1991་ལས་2004་ཚུན་རྒྱལ་ཡོངས་ཀྱི་རྩེད་འགྲན་པ་སྦེ་རྒྱལ་སྤྱིའི་འགྲན་བསྡུར་20་ལྷགཔ་ཅིག་ནང་གྲལ་ཁར་གཏོགས་ཡོདཔ་ཨིན་མས། ཆརཔ་རྐྱབ་པའི་སྒང་ལས་འདམ་ནང་རྩེད་དགོ་པས་ལགས། རྩེད་པའི་སྒང་ལས་བོལ་ཕར་འགྱོ་ཡི་ན་ཚུར་ཡི་ན་ཕག་ཏ་ཕོག་ཏོ་བེ་ལེནསི་གྲའུནཌ་བེ་ལེནསི་མེད་པའི་སྒང་ལས་ང་བཅས་གནམ་མེད་ས་མེད་དཀའཝ་སྤྱད་ཡི་ཟེར་ཞུ་ནི་ཨིན་ལགས། ད་རེས་ནངས་པ་འདི་འགྱིབ་ཀྱི་རྩྭ་ཡོད་པའི་སྒང་ལས་ཏེ་རུང་གྲའུནཌ་བོལ་ལས་པཱསི་བྱིན་དགོ་བདེ་ཏོག་ཏོ། ག་དེམ་ཅིག་སི་པིཌ་འོངམ་ཨིན་ན། བོལ་གྱི་པཱསི་བྱིན་ཐངས་ག་དེ་སྦེ་ཨིན་ན། པུ་ར་ཆ་མཉམ་ར་ཨ་ནཱ་ལས་ཤེས་པས་ཟེར་ཞུ་ནི་ལགས། ང་འབདན་འདི། ད་ཨ་ནི་འབད་ནི་འདི་གིས་ཏེ་ཧེ་མ་དང་ཕྱདཔ་ད་འདི་གནམ་མེད་ས་མེད་ཡར་རྒྱས་འགྱོ་ཡི་ཟེར་ཞུ་ནི་སྦེ། དེ་ལས་ཉིནམ་གཉིས་པའི་ནང་ན་གཞོན་དང་ཨ་ལུ་ཚུ་གི་དོན་ལས་སྤྲོ་སྟོན་དང་དགའ་སྤྲོའི་ལས་རིམ་ཚུ་འགོ་འདྲེན་འཐབ་ནུག། ཏེ་དུས་སྟོན་འདི་ནང་ལས་རིམ་གཙོ་བོ་ཅིག་འབྲུག་ལུ་རྐང་རྩེད་ཡར་དྲག་གཏང་ནི་ནང་རྒྱབ་སྐྱོར་འབད་མི་གཙུག་སྡེ་དང་མི་ངོམ་ཚུ་ངོས་འཛིན་འབད་མི་འདི་ཨིན་མས། ངོས་འཛིན་ཐོབ་མི་ཚུ་གི་གྲས་ལས་གཅིག་བསམ་རྩེ་འབྲིང་རིམ་སློབ་གྲྭ་འོག་མའི་སློབ་དཔོན་ར་ཏན་རའི་ཨིན་མས། ཏེ་ཁོ་གིས་སྤྱི་ལོ་1987ལས་སྤྱི་ལོ་1997ཚུན་རྒྱལ་ཡོངས་ཀྱི་རྐང་རྩེདཔ་སྦེ་ཕྱག་ཞུ་ཡོདཔ་མ་ཚད་སྤྱི་ལོ་2003ལུ་འབྲུག་རྒྱལ་ཁབ་ནང་རྒྱལ་སྤྱིའི་རྐང་རྩེད་ཚོགས་པ་གིས་ངོས་འཛིན་འབད་མི་རྩེད་དཔོན་འགོ་དང་པ་ཡང་ཨིན་མས། ཨ་ནི་བཟུམ་ཐོབ་ཟེར་མནོ་ར་མ་མནོ། ད་ལས་ཕར་ཨ་ནི་ཐོབ་ནི་འདི་གིས་འདི་ད་ལས་ཕར་ཧེང་སྐལ་ང་ར་ཨ་ལུ་དག་པ་ཅིག་འདུག་ལགས། ང་ར་རྫོང་ཁག་ནང་ང་བསམ་རྩེ་རྫོང་ཁག་ལས་སློབ་གྲྭ་ཅིག་ནང་སློབ་དཔོན་ཨིན། ཏེ་ད་ལས་ཕར་ཡང་དོ་རུང་ཧེང་སྐལ་ར་ང་རྐང་རྩེད་ཀྱི་དོན་དག་ལུ་དོ་རུང་རེཕ་རིང་གི་ཐད་ཁར་འབད་རུང་ག་ཅི་འབད་རུང་ཨ་ལུ་འདི་ཚུ་ལུ་བསླབ་བྱ་བྱིན། དེ་ལས་ཏེ་ལས་རིམ་འདི་ཚུ་ནང་བཅའ་མར་གཏོགས་སྦེ་ཁོང་འདི་ཚུ་ལུ་ལེགས་ཤོམ་འགྱོ་བཅུག་ཟེར་སྨོན་ལམ་བཏབ་སྦེ་རྐང་རྩེད་ཀྱི་དོན་དག་ལུ་ལཱ་དོ་རུང་ཧེང་སྐལ་ཤུགས་སྦེ་ར་འབད་ནི་གི་སྨོན་ལམ་ཡོད་ལགས། དེ་བཟུམ་སྦེ་ཊཱནསི་པོརཊ་ཡུ་ནའི་ཊེཌ་དང་ཨུ་རྒྱན་ཨེ་ཀ་ཌེ་མི་དེ་ལས་ཐིམ་ཕུག་སི་ཊི་དང་སྤ་རོ་ཨེཕ་སི་དེ་བཟུམ་སྦེ་བསྟན་སྲུང་ཨེཕ་སི་སྡེ་ཚན་ཚུ་གིས་ལོ་ངོ་ལྔ་ལྷགཔ་ཅིག་གི་རིང་འབྲུག་ལུ་རྐང་རྩེད་ཡར་དྲག་གཏང་ནི་ནང་ཁྱད་རིག་གི་རྒྱབ་སྐྱོར་འབད་ཡོད་མི་ལུ་ཡང་ངོས་འཛིན་འབད་ནུག། ཏེ་སྤྱི་ལོ་2001ལུ་གཞི་བཙུགས་འབད་མི་ཊཱནསི་པོརཊ་ཡུ་ནའི་ཊེཌ་འདི་འབྲུག་ལུ་རྐང་རྩེད་སྡེ་ཚན་རྙིང་ཤོས་ཀྱི་ངོས་འཛིན་ཐོབ་ཡོདཔ་ད་སྡེ་ཚན་འདི་གིས་རྐང་རྩེདཔ་དང་མི་སྡེ་ནང་རྒྱབ་སྐྱོར་འབད་དེ་འདུག། ད་ནཱ་ལས་ཕར་འབད་རུང་ད་ད་རིས་ཨ་ནི་བཟུམ་གྱི་རྟགས་མ་ཅིག་ཐོབ་སྦེ་གནམ་མེད་ས་མེད་སེམས་དགའ་ནི་ར་ཨ་ནི་ཅིག་ཡོད་ཟེར་ཞུ་གེ་ལགས། ཏེ་ད་ནཱ་ལས་ཕར་འདི་ང་བཅས་རྩ་འགེངས་ཏེ་གིས་ཕྱག་ཞུ་ནི་གི་སེམས་ཅིག་ཡོད་ཟེར་ཞུ་གེ་ལགས། དེ་བཟུམ་སྦེ་འབྲུག་རྐང་རྩེད་ཚོགས་པ་ནང་ལོ་ངོ་10ལྷག་སྟེ་ཕྱག་ཞུ་མི་ལས་བྱེདཔ་ཚུ་ལུ་ཡང་ངོས་འཛིན་འབད་ནུག། དེ་མ་ཚད་འབྲུག་གི་ཧོངས་ལས་ཨེ་ཤི་ཡ་རྐང་རྩེད་ཚོགས་པ་དང་རྒྱལ་སྤྱིའི་རྐང་རྩེད་ཚོགས་པ་དེ་ལས་ལྷོ་ཨེ་ཤི་ཡ་རྐང་རྩེད་ཚོགས་པ་ཚུ་ནང་གྲལ་གཏོགས་འབད་མི་ཚུ་ལུ་ཡང་ངོས་འཛིན་འབད་ཡོདཔ་ཨིན་མས། འབྲུག་རྐང་རྩེད་ཚོགས་སྡེ་འདི་འཛམ་གླིང་རྐང་རྩེད་ཚོགས་སྡེ་གི་གྲངས་སུ་སྦེ་གཟིགས་ཏེ་གིས་ལོ་25ཡར་སོ་ཡི་ཟེར་ཞུ་ནི་སྦེ་ལགས། ཏེ་འདི་དེ་བཟུམ་སྦེ་འདི་བརྟེན་ཏེ་ང་བཅས་ར་གིས་ཏེ་ད་དཔའ་ཉམས་སྦེ་ལགས། ཏེ་ཡར་རྒྱས་ཁོང་གིས་ང་བཅས་ལུ་གར་ཝུནཌ་ལས་མ་ཚད་དེ་ལས་འཕྲུལ་ཆས་ལས་མ་ཚད་ཏེ་ང་བཅས་ར་ནེ་ཤ་ནཱལ་ཊིམ་འབད་རུང་འདྲ་བུ་ཚ་བུམོ་ག་ར་ལུ་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་ཏེ་ཊེཀ་ནི་ཀཱལ་སཔ་པོརཊ་ཟེར་དེ་ལས་མ་དངུལ་གྱི་རྒྱབ་སྐྱོར་བྱིན་ཏེ་གིས་ཏེ་དེ་གི་བཀའ་དྲིན་དགའ་ཚོར་གྱིས་དུས་སྟོན་བརྩི་སྲུང་ཞུ་ཡི་ཟེར་ཞུ་ནི་ལགས། ཏེ་རྒྱལ་སྤྱི་དང་ལུང་ཕྱོགས་ནང་རྒྱབ་སྐྱོར་འབད་ཡོད་པའི་ངོས་འཛིན་ལུ་ཨེ་ཤི་ཡ་རྐང་རྩེད་ཚོགས་པ་དང་རྒྱལ་སྤྱིའི་རྐང་རྩེད་ཚོགས་པ་དེ་ལས་ལྷོ་ཨེ་ཤི་ཡ་རྐང་རྩེད་ཚོགས་པ་དང་བཙན་སྐྱོགས་རྒྱལ་མཚན་ལུ་དགའ་ཚོར་གྱི་ངོས་འཛིན་འབད་ཡོདཔ་ཨིན་མས། ད་རུང་འབྲུག་རྐང་རྩེད་ཚོགས་པ་ལུ་རྒྱབ་སྐྱོར་འབད་མི་དང་ཧེ་མའི་བཀོད་ཁྱབ་ཀྱི་འཐུས་མི་ཚུ་ལུ་ཡང་ངོས་འཛིན་འབད་ནུག། ཏེ་ཚོགས་པ་དེ་གིས་འབྲུག་ལུ་རྐང་རྩེད་ཡར་དྲག་བཏང་སྟེ་མ་འོངས་པའི་རྒྱལ་སྤྱིའི་གནས་ཚད་ཁར་གྲལ་ཁར་གཏོགས་ཚུགས་པའི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་ནང་པའི་གསོ་རིག་སློབ་ཚོགས་ནང་ལུ་ཉིནམ་གསུམ་གྱི་རིང་སངས་རྒྱས་སྨན་བླའི་སྒྲུབ་མཆོད་གནང་མི་འདི་ད་རིས་གྲོལ་གནང་ཡོདཔ་ཨིན། མི་དབང་རྒྱལ་སྲས་མཆོག་གིས་NBA་གི་རྩེད་འགྲན་པ་དང་ཏེ་འབྲུག་རྒྱལ་ཡོངས་བཱསི་ཀེཊ་བོལ་གྱི་རྩེད་འགྲན་པ་ཚུ་གི་བར་ན་ལུ་ཏེ་འགྲེམས་སྟོན་གྱི་རྩེད་འགྲན་ལས་རིམ་ནང་ལུ་དབུ་བཞུགས་མཛད་གནང་ནུག། དངུལ་རྩིས་ལྷན་ཁག་གི་བཀོད་རྒྱ་དང་འཁྲིལ་ཏེ་ཏེ་གཞུང་གི་ལས་སྡེ་17གྱི་སྣུམ་འཁོར་ཐོབ་ལགཔ་མེད་པའི་འགོ་དཔོན་ཚུ་ལས་ཏེ་གཞུང་འཁོར་ཚུ་ལོག་ལེན་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ང་ར་མིང་འདི་འབད་བ་ཅིན་ཕུན་ཚོགས་དོན་གྲུབ། དུས་ཅི་དུས་མིན་བཙག་འཐུ་ནང་ལུ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་ང་བཅས་སྲིད་དོན་ཚོགས་པ་དང་འདེམས་ངོ་ག་ར་འབད་རུང་དམིགས་པ་དང་དམིགས་ཡུལ་འདི་གཅིག་ར་ཨིན་ཟེར་ཞུ་ནི་ལགས། ཨ་ནི་དམིགས་པ་དང་དམིགས་ཡུལ་གཅིགཔ་འདི་དང་པ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དོན་སྒྲུབ་ནི་འདི་ཨིན་པས་ཟེར་ཞུ་ནི་ལགས། གཉིས་པ་ཟེརཝ་ད་རྒྱལ་ཁབ་ལུ་དད་དམ་གཙང་མའི་གི་སྒོ་ལས་ཕྱག་ཕྱི་ཞབས་ཏོག་ཞུ་ནི་འདི་ཨིན་པས་ཟེར་ཞུ་ནི་ལགས། གསུམ་པ་ཟེརཝ་ད་མི་སེར་ལུ་ཕྱག་ཕྱི་ཞབས་ཏོག་ཞུ་ནི་འདི་ཨིན་པས་ཟེར་ཞུ་ནི་ལགས། ཏེ་ད་ད་རེས་ཀྱི་དུས་མིན་བཙག་འཐུ་འདི་ནང་ལུ་ང་བཅས་མི་སེར་གྱིས་མཁྱེན་དགོཔ་འདི་ང་བཅས་སྲིད་དོན་ཚོགས་པའི་གི་འདེམས་ངོ་རྒྱལ་ཁ་ཐོབ་ནི་དང་བཙག་འཐུ་གྲུབ་ནི་འདི་ཁག་མི་ཆེ་ཟེར་ཞུ་ནི་ལགས། ད་རེས་ཀྱི་དུས་མིན་བཙག་འཐུ་འདི་ནང་ལུ་ ང་བཅས་མི་སེར་རྒྱལ་ཁ་ཐོབ་དགོཔ་འདི་ཁག་ཆེ་ཟེར་ཞུ་ནི། ད་ང་བཅས་ར་མི་སེར་རྒྱལ་ཁ་ཐོབ་པ་ཅིན་ང་བཅས་མི་སེར་གྱི་རེ་བ་དང་རེ་འདོད་ཚུ་ག་ར་དོན་འགྲུབ་ཚུགས་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ང་བཅས་ར་མི་སེར་ལུ་ཁེ་ཕན་སྦོམ་སྦེ་ར་འབྱུང་ཚུགས་ཟེར་ཞུ་ནི། ང་བཅས་མི་སེར་ཡོངས་ཀྱིས་དམངས་གཙོ་ཚོགས་པའི་གི་འདེམས་ངོ་ཏེ་ང་ར་ལུ་རྒྱབ་སྐྱོར་མཛད་དེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། གལ་སྲིད་ཀྱིས་ང་ར་བཟུམ་ཅིག་བཙག་འཐུ་གྲུབ་པ་ཅིན་ང་བཅས་ར་རྒྱལ་ཁབ་གཅིག་དང་མི་སེར་གཅིག་ཟེར་བའི་གི་སྲིད་བྱུས་བཟུམ་སྦེ་འདེམས་ཁོངས་གཅིག་དང་མི་སེར་གཅིག་ཟེར་མི་སེར་ག་ར་ལུ་ཉེ་རིང་མ་ཕྱེ་བར་ཆགས་སྡང་ཕྱོགས་རིས་མེད་པར་དྲང་བདེན་དང་འདྲ་མཉམ་གྱི་སྒོ་ལས་ཕྱག་ཞུ་ནི་ཟེར་ཞུ་ནི། དེ་ལས་ང་བཅས་དམངས་གཙོ་ཚོགས་པའི་གི་ཁས་བླངས་ཚུ་ག་ར་ཡོངས་སུ་རྫོགས་སྦེ་ར་སྒྲུབ་ནི་ཟེར་ཞུ་ནི། ཁག་ཆེ་ཤོས་འདི་ར་ལམ་ཨིནམ་ལས་བརྟེན་ཏེ་གིས་སྦེ་འདེམས་ངོ་ང་ར་གི་ཁ་ཐུག་ལས་ལམ་འདི་གཙོ་རིམ་སྒྲིག་སྟེ་གིས་སྦེ་གནམ་དགུན་དང་འཇའ་མེད་པར་ཐེབས་ཚུགསཔ་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པའི་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཕྱི་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིག་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཕྱི་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171736་དང་17834714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དུས་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་174-6872དང་ཡང་ཅིན་གློག་འཕྲིན་ཁ་བྱང་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་འདི་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་179008633དང་17990098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་100,075སྦེ་སྤྱི་ཟླ་8པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་ཞི་བསམ་གཏན་ཆོས་གླིང་དགོན་འཛིན་གྲྭ་ཚང་ནང་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6པའི་ཚེས་11སྤྱི་ཟླ་8པའི་སྤྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ཚོགས་གནང་ནི་དང་ཉིནམ་མཇུག་རང་ཟླ་6པའི་ཚེས་15སྤྱི་ཟླ་8པའི་སྤྱི་ཚེས་9ལུ་སྒྲོལ་མ་གཡུ་ཐོག་གི་མདོ་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི། ཉིན་མ་རྡོ་རྗེ་སློབ་དཔོན་གྱིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་གི་དུས་ཚོད་ཁར་བྱོན་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་2026ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ལྟར་གནས་བབ་འཛིན་སྐྱོང་ཞབས་ཏོག་གི་དོན་ལུ་རིན་བསྡུར་བཙུགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། ད་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་འབྲས་སྤུངས་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་གཞུང་ལས་གནང་མི་གི་ཏེ་འཆར་དངུལ་གུ་ཏེ་ད་རིས་རྒེད་འོག་འདི་ཚུ་གི་ཁ་ཐུག་ལས་འབད་རུང་འདི་ཚུ་ག་དེ་སྦེ་ཏེ་ལག་ལེན་འཐབ་སྟེ་གི་སྦེ་འདི་ཚུ་ག་དེ་སྦེ་སྤྱོད་དོ་ག། འདི་དང་འབྲེལ་བའི་གི་ཏེ་ང་བཅས་ར་འཆར་གཞི་གོང་འཕེལ་གྱི་ཏེ་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ཏེ་གདོང་ལེན་འདི་ཚུ་དཀའ་ངལ་འདི་ཚུ་ག་དེ་སྦེ་ར་བྱུང་དོ་ག། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་སྒང་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་འབྲས་སྤུངས་རྒེད་འོག་གི་སྐབས་ཏེ་བསོད་ནམས་ཕུན་ཚོགས་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་རིས་ནཱ་འབྲས་སྤུངས་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ལགས། ད་གནས་སྟངས་ཟེར་ད་ལུ་འདི་ནང་ལུ་ད་རྒེད་འོག་ནང་ལུ་མཐུན་རྐྱེན་འདི་ཚུ་ད་ང་བཅས་ར་གསོ་བ་ཤེས་རིག་འཐུང་ཆུ་དང་ཞིང་ཆུ་ད་འདི་ཚུ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར། ང་བཅས་ཀྱི་འབྲས་སྤུངས་རྒེད་འོག་ལུ་འབད་བ་ཅིན་ཏེ་རྒེད་འོག་ནང་འཁོད་ཀྱི་སྤྱི་འོག་འབད་བ་ཅིན་ཏེ་སྤྱི་འོག་ལྔ་ཡོད་ལགས། སྤྱི་འོག་ལྔ་ནང་ལུ་ཏེ་ལམ་དང་མཐུན་རྐྱེན་འབད་བ་ཅིན་ཏེ་སོ་ནམ་དང་གསོ་བ་གི་ཁ་ཐུག་ལུ་འབད་བ་ཅིན་ཏེ་ག་ར་ཁྱབ་སྟེ་ཡོད་ཟེར་ཞུ་ནི་ལགས། ད་ཏེ་གསོ་བ་ཟེརཝ་ད་ལུ་ང་བཅས་ར་གི་ད་སྤྱི་འོག་ནང་ལུ་སྤྱི་ནང་ལུ་འབད་བ་ཅིན་ཏེ་རྒེད་འོག་ལུ་རྒེད་འོག་གི་ཉེ་འདབས་ལུ་འབད་ནི་དེ་གིས་ཏེ་BHU ཟེར་ང་བཅས་ར་གི་གསོ་བའི་ཡན་ལག་སྨན་ཁང་འདི་ཆགས་ཏེ་ཡོད། སྤྱི་འོག་གསུམ་ནང་ལུ་འབད་བ་ཅིན་ཏེ་ཨ་ནི་ཡོད་ལགས། ང་བཅས་སབ་པོསཊ་སྨན་ཁང་ཟེར་ཏེ་གསོ་བའི་ཡན་ལག་སྨན་ཁང་སྦེ་ང་བཅས་ར་གི་ཟླཝ་རེ་རེ་ནང་ལུ་ཏེ་ཁོང་གི་གསོ་བའི་གི་ལས་བྱེདཔ་འདི་ཚུ་གིས་ཁོང་ར་གི་ས་གོ་ནང་ལུ་འགྱོ་སྟེ་གི་སྦེ་ཏེ་ཁོང་ལུ་མི་སེར་འདི་ཚུ་ལུ་ཞབས་ཏོག་འདི་ཚུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་འཕྲོ་མཐུད་དེ་མ་པ་ད་ལྟོ་ནཱ་གནས་སྟངས་ཀྱི་སྐོར་ལས་ཅིག་ད་འདི་ནང་ལུ་ཏེ་ང་བཅས་ར་རྒེད་འོག་གི་གནས་ཚད་ནང་ལུ་ད་མཐུན་རྐྱེན་འདི་ཚུ་ཏེ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་གསུངས་ཚར་ཡི་ཟེར་ཞུ་ནི་ལགས། ད་ཅི་ངོ་མ་ང་བཅས་ར་གི་ཁག་ཆེ་ཤོས་འདི་ག་ཅི་འདུག་ཟེར་བ་ཅིན་ད་རིས་ཏེ་རྒེད་འོག་ནང་ལུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་ནི་གི་དོན་ལས་ཏེ་ང་བཅས་ར་གི་གཞུང་ལས་གནང་མི་གི་ད་གསར་སྒྲུབ་མ་དངུལ་འདི་ཚུ་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་དེ་ཡང་ང་བཅས་ར་ཏེ་རྩིས་ལོ་2024དང་25གི་ཏེ་གསར་སྒྲུབ་མ་དངུལ་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་རིས་ང་ནཱ་ཏེ་མོང་སྒར་རྫོང་ཁག་གི་ཏེ་ང་བཅས་ར་རྒྱལ་ཡོངས་ཚོགས་འདུ་གི་གྲོས་གཞི་ནང་ལུ་ཅིག་ག་དེ་སྦེ་ཐོན་ཏེ་འདུག་ཟེར་བ་ཅིན་ཏེ་ད་རིས་འབྲས་སྤུངས་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་མ་དངུལ་བརྒྱ་ཆ་29དེ་ཅིག་ཙམ་ཅིག་དེ་ནང་ལུ་ལག་ལེན་འཐབ་སྟེ་གི་སྦེ་སྤྱོད་ཚུགས་ནུག་ཟེར། ཏེ་བརྒྱ་ཆ་71དེ་ཅིག་དེ་ནང་ལུ་ཏེ་མ་དངུལ་འདི་སྤྱོད་མ་ཚུགས་པའི་གི་ད་དེ་ནང་ལུ་ད་རིས་གྲོས་གཞི་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མ་དངུལ་སྤྱོད་མ་ཚུགས་མི་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ལགས། མ་དངུལ་འདི་ང་བཅས་ར་གི་དང་ཅ་ང་བཅས་ར་གི་མིཌ་རི་བིའུ་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ད་གཙོ་བོ་ར་ཨ་ནི་མ་དངུལ་འདི་བརྒྱ་ཆ་29སྤྱོད་ཚུགས་མི་འདི་ཏེ་ཨ་ནི་འདི་ང་བཅས་ར་གི་མི་བདེན་ཟེར་ཞུ་ནི་ལགས། ང་བཅས་ཀྱིས་ཏེ་སྤྱོད་ནི་འདི་ག་ར་ཧ་ལམ་བརྒྱ་ཆ་70དེ་ཅིག་ར་སྤྱོད་ཚར་ཡི་ལགས། དེ་འབདཝ་ད་ལུ་ང་བཅས་ར་གི་ཨ་ནི་རི་པོརཊ་ནང་ལུ་འདི་ག་དེ་སྦེ་ཚུད་ཡི་ཟེར་བ་ཅིན་ཏེ་སྙན་ཞུ་ནང་ལུ་འདི་ང་བཅས་ཀྱི་ཁ་ཐུག་ལས་སྔོན་མ་བིལ་འདི་ཚུ་སེ་ཊལ་འབད་མ་ཚུགས་པར་ཏེ་གཅིག་འདི་ལཱ་འདི་འགོ་བཙུགས་ང་བཅས་ར་གིས་འབད་ཚར་རུང་ང་བཅས་ར་གི་ཁོང་ར་གི་བཟོ་རིག་དང་ཨ་ནི་གི་ཁ་ཐུག་ལས་ཕར་ལུ་ང་བཅས་ར་གི་ཧེནཌ་ཨིན་ཊེ་ཀིང་ཟེར་སླབ་མས། ཏེ་རྩིས་སྤྲོད་ལེན་གྱི་ནང་ལུ་ཅིག་ཤུལ་ལས་སྦེ་ཏེ་བཟོ་རིག་འགོ་དཔོན་འདི་ཚུ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ར་གཙོ་བོ་ར་མི་སྟོབས་ཀྱི་དཀའ་ངལ་ཨིན་མས་ལགས། ད་རེས་ནངས་པ་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་ལགས། ཏེ་མི་སྟོབས་ཀྱི་དཀའ་ངལ་འབད་བའི་སྒང་ལས་ཏེ་བཟོ་རིག་འགོ་དཔོན་རེ་རེ་ནང་ལུ་རྒེད་འོག་གསུམ་གསུམ་གཉིས་གཉིས་གསུམ་གསུམ་སྦེ་ཕོག་འབདཝ་ད་ལུ་ཁོང་ར་གི་འགན་ཁུར་འདི་ཨ་ཙི་ཅིག་ལྕི་ནི་འདི་གིས་ཁོང་ར་གིས་ཧེ་མ་ཚུགས་པ་ལས་བརྟེན་ཏེ་ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་ཤུལ་མ་སྦེ་ལུས་མི་འདི་འདི་ཨིན་ཟེར་ཞུ་ནི་ལགས། ཏེ་མ་པ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་བརྒྱ་ཆ་70འདི་སྤྱོད་ཚར་ཡི་ཟེར་ཞུ་ནི་ལགས། ད་ད་རིས་འབདཝ་ད་འདི་ང་བཅས་ཀྱིས་ད་བརྒྱ་ཆ་4དེ་ཅིག་ཙམ་ཅིག་ད་ ལུས་ཏེ་ཡོད་ཟེར་ཞུ་ནི་ལགས། མ་དངུལ་འདི་ཧ་ལམ་བཅད་ཚར་ཡི་ཟེར། ད་ཨེསི་ཊི་པི་གི་འབད་བའི་སྒང་ལས་འདི་ཨ་ཙི་ཅིག་ལུས་ཏེ་ཡོད་ཟེར་ཞུ་ནི་ལགས། ད་ལྟོ་ནཱ་གིས་ཏེ་ཨ་ནི་སྐོར་ལས་གསར་སྒྲུབ་མ་དངུལ་གྱི་སྐོར་ལས་ཏེ་ནཱ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་གོང་འཕེལ་གྱི་ལས་སྣ་འདི་ཚུ་རྒེད་འོག་ནང་འཁོད་ནང་ལུ་གོང་འཕེལ་གྱི་ལས་སྣ་འདི་ཚུ་ཏེ་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ད་འདི་ཚུ་ང་བཅས་ར་གཞུང་ལུ་མ་དངུལ་བཙུགས་པའི་གི་སྐབས་ད་ང་བཅས་ར་གཙོ་རིམ་འདི་ཚུ་སྒྲིག་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་གཙོ་རིམ་སྒྲིག་པའི་གི་སྐབས་ལུ་དང་པ་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ར་གི་གཙོ་བོ་གཙོ་བོ་ར་ང་བཅས་དང་པ་ར་ང་བཅས་ར་རྫོང་ཁག་བདག་སྐྱོང་ནང་ལས་ང་བཅས་ཀྱི་རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་ང་བཅས་ལུ་བཀའ་རྒྱ་ཅིག་ལྷོད་ནི་ཡོད་ལགས། ད་བཀའ་རྒྱ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་རྫོང་ཁག་ཚོགས་འདུ་འདི་ཚོགས་ནི་རན་དོ་ཟེར་ཚོགས་རིམ་གྱི་སྐོར་ལས་གྲོས་གཞི་ཅིག་དགོ་པས་ཟེར། ཏེ་ང་བཅས་རྒེད་འོག་ཁག་གི་སྐབས་རྒེད་འོག་ཚུ་གིས་ག་ར་དུས་ཚོད་ཨེམ་ཅིག་ཁར་ལུ་བཙུགས་དགོ་སྨ་རེ་ཟེར་ཕར་ལས་ཉེན་བརྡ་ཅིག་འབད་བའི་སྒང་ལས་ཏེ་ང་བཅས་ཀྱིས་ཚོགས་པ་ཚུ་ལུ་སྙན་ཞུ་འབད། ཏེ་སྤྱི་འོག་ཁག་ལས་མི་སེར་འདི་གཅིག་ཁར་ཚོགས་པ་ཚུ་གི་སྙན་ཞུ་འདི་ཚུ་བསྡུ་སྒྲིག་འབད་དེ་གིས་སྦེ་ཏེ་མི་སེར་འདི་ཚུ་གིས་ཁོང་གི་དཀའ་ངལ་དང་འཆར་གཞི་ནང་ལུ་གཞི་བཙུགས་འཆར་གཞི་འབད་དགོ་ལཱ་འབད་དགོ་པའི་གི་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཁོང་ར་གིས་མི་སེར་འདི་ཚུ་གིས་ཚོགས་པ་འདི་ཚུ་ལུ་གྲོས་གཞི་འདི་ཚུ་ཕུལ་ཏེ་གིས་སྦེ་ཏེ་ཚོགས་པ་འདི་ཚུ་གིས་སྦེ་རྒེད་འོག་ཚོགས་སྡེ་ནང་ལུ་གྲོས་གཞི་འདི་ཚུ་འབག་འོང་སྟེ་གིས་སྦེ་རྒེད་འོག་ཚོགས་སྡེ་གིས་སྦེ་ཚོགས་སྡེ་ཚོགས་ཞིནམ་ལས་ཕར་ང་བཅས་རྫོང་ཁག་ཚོགས་འདུ་ནང་ལུ་སྦེ་གྲོས་གཞི་སྦེ་ཕུལ་ཡི་ཟེར་ཞུ་ནི་ལགས། ཏེ་གྲོས་གཞི་འདི་ང་བཅས་ཀྱི་རྒེད་འོག་ཚོགས་སྡེ་ནང་ལས་གྲོས་ཐག་བཅད་མ་ཚུགས་པའི་གི་གནས་སྟངས་རེ་ཐོན་པ་ཅིན་ང་བཅས་ཀྱིས་རྫོང་ཁག་ཚོགས་འདུ་ནང་ལུ་བཏང་དོ་ཟེར་ཞུ་ནི་ལགས། ང་བཅས་ཀྱི་ནཱ་རྒེད་འོག་ཚོགས་སྡེ་ནང་ལུ་ར་གྲོས་ཐག་བཅད་ཚུགས་པའི་གི་ཆུང་ཀུ་འདི་ཚུ་ཡོད་པ་ཅིན་འདི་ང་བཅས་གྲོས་གཞི་སྟབས་བདེ་ཏོག་ཏོ་ཡོད་པ་ཅིན་འདི་མ་དངུལ་གྱིས་ལང་ཚུགས་པའི་གི་གྲོས་གཞི་རེ་ཡོད་པ་ཅིན་འདི་ང་བཅས་ནཱ་ར་གྲོས་ཐག་བཅད་དེ་གིས་སྦེ་ཚོགས་པ་འདི་ཚུ་གི་གཅིག་ཁར་མཉམ་འབྲེལ་སྦེ་གྲོས་ཐག་བཅད་དོ་ཟེར་ཞུ་ནི། ལགས་སོ། ད་གོང་འཕེལ་གནང་སྦྱིན་གྱི་ནང་ལུ་ཐད་ཁར་ཞུ་དོ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ཐད་ཁམས་ཅིག་ཁར་ལུ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ག་ཅི་ཁེལ་ཏེ་གིས་སྦེ་འདུག་ཟེར་བ་ཅིན་ད་ང་བཅས་ར་རྒེད་འོག་གི་ནང་ལུ་མ་དངུལ་འདི་ཚུ་མང་ཤོས་ཅིག་ང་བཅས་ར་ཆོས་དང་ལམ་སྲོལ་གུ་ཏེ་ཁོང་གིས་ཏེ་དེ་སྦེ་ལག་ལེན་འཐབ་ནུག་ཟེར། ཏེ་དེ་ལས་ཅིག་ང་བཅས་ར་སོ་ནམ་ཞིང་ལམ་ནང་ལུ་ཏེ་ལག་ལེན་འཐབ་ནུག་ཟེར། གཞན་དེ་ཅིག་གིས་འབད་བ་ཅིན་ད་གོང་འཕེལ་དང་འབྲེལ་བའི་གི་ཏེ་ང་བཅས་ར་འོང་འབབ་བཟོ་ཚུགས་པའི་གི་ལས་འགུལ་ནང་ལས་ཕར་ཏེ་མ་དངུལ་འདི་འདི་ནང་ལུ་བཟོ་དགོ་ཟེར། ཏེ་མ་དངུལ་འདི་འདི་ནང་ལུ་ཁོང་གིས་ལག་ལེན་འཐབ་དགོ་ཟེར་དེ་སྦེ་བཀོད་དེ་ཡོད་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་གི་ཁ་ཐུག་ལས་ཏེ་དེ་སྦེ་ཕྱག་ལཱ་མཛད་འབདཝ་ད་ལུ་ཏེ་འདི་ག་ཅི་ལས་བརྟེན་ཏེ་གིས་སྦེ་འདི་ཚུ་མཛད་ཡི་ག་ཟེར་མི་ཅིག་ལགས། ནཱ་ཁྱོད་ར་གི་འབྲས་སྤུངས་རྒེད་འོག་བཟུམ་ཅིག་ནང་ལུ་འབད་རུང་ག་ཅི་ནང་ཤུགས་བཏོན་ཏེ་གིས་སྦེ་ཕྱག་ལཱ་མཛད་ཡི་ག་ཟེར་མི་ཅིག་ལགས། ང་བཅས་ཀྱི་ནཱ་ལུ་འབད་བ་ཅིན་འདི་མ་པ་ག་ར་མ་པ་སྤྱིར་བཏང་མི་སྡེ་ལུ་ཁག་ཆེཝ་ཁོ་འདི་ཁག་ཆེཝ་ག་ཅི་འདུག་ག་ཨ་ནི་འདི་ཚུ་བལྟ་སྟེ་གིས་སྦེ་ང་བཅས་ཀྱི་མི་སེར་འདི་གཅིག་ཁར་མི་སེར་དང་ཚོགས་པ་འདི་ཚུ་གཅིག་ཁར་ཁོང་ར་གི་ས་གོ་གི་གནས་སྟངས་དང་འཁྲིལ་ཏེ་གནམ་མེད་ས་མེད་ཀི་རི་ཊི་ཀལ་ཟེར་སླབ་མི་ལགས། ཨིང་སྐད་ནང་ལུ་འབད་བ་ཅིན་འདི་ཁག་ཆེ་ཧིང་ནང་ལས་ཆེ་ཧིང་འདི་ཚུ་གདམ་འཐུ་འབད་དེ་གིས་སྦེ་ཨ་ནི་འདི་ཚུ་ལུ་ང་བཅས་ཀྱིས་བཏང་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྷ་ཁང་གི་སྐོར་ལས་གསུངས་མས་ལགས། ལྷ་ཁང་གི་འབད་བ་ཅིན་ཏེ་ང་བཅས་ར་གི་འབྲས་སྤུངས་རྒེད་འོག་ལུ་འབད་བ་ཅིན་ཏེ་གནང་སྦྱིན་གྱི་མ་དངུལ་ལས་རྒེད་འོག་17གྱི་ནང་ལས་མོང་སྒར་རྫོང་ཁག་ནང་ལས་ཉུང་ཤོས་ར་ཐོབ་མི་ང་བཅས་ཀྱི་རྒེད་འོག་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱིས་འབད་བ་ཅིན་ཏེ་ལྷ་ཁང་དགེ་འདུན་འདི་ཚུ་ལུ་འབད་བ་ཅིན་ཏེ་ང་བཅས་ཀྱི་ལམ་སྲོལ་གྱི་ཆོས་པའི་གི་རྒྱལ་ཁབ་འབད་ནི་འདི་གིས་ང་བཅས་ཀྱི་ལྷ་ཁང་དགེ་འདུན་འདི་ཚུ་ཏེ་བདག་འཛིན་འབད་དགོཔ་དང་ཨ་ནི་འདི་ཚུ་ལེ་ཤ་ར་ཐོན་མས་ལགས། ཨིན་དེ་ར་འབད་རུང་ང་བཅས་ཀྱིས་སྒྲིག་གཞི་ཅིག་ཡར་ལས་སྒྲིག་གཞི་ཅིག་བཟོ་བའི་སྒང་ལས་ཏེ་སྒྲིག་གཞི་དང་འཁྲིལ་ཏེ་འབདཝ་ད་ལུ་མ་དངུལ་འདི་ལང་ཚུགསཔ་སྦེ་ང་བཅས་ཀྱིས་བཏང་མི་ཚུགས་པས་ཟེར་ཞུ་ནི་ལགས། ལམ་ལུགས་དང་འཁྲིལ་ཏེ་མ་བཏང་པ་ཅིན་འདི་ང་བཅས་ར་གི་མངམ་ར་སང་ཕོད་ཀྱི་མ་དངུལ་ནང་ལུ་ཐོ་ཕོག་ནི་ཨིན་ཟེར་གཞུང་གིས་ཁོང་གི་ནོ་ཊི་ཕི་ཀེ་ཤཱན་ཉེན་བརྡ་འདི་ང་བཅས་ལུ་ནེ་སྦེ་གནང་བ་ལས་བརྟེན་ཏེ་ང་བཅས་ཀྱིས་དེ་ལས་སྒྲིག་གཞི་འདི་གཅིག་ཁར་བཏང་འབདཝ་ད་ལུ་མི་སེར་དང་ང་བཅས་ར་གི་མི་སྡེ་ནང་ལུ་དཀའ་ངལ་སེལ་ནི་འདི་ཐོ་ཕོགཔ་མས་ཟེར་ཞུ་ནི་ལགས། ལགས་སོ། ད་ནཱ་བུ་གིས་ཅིག་ལས་བལྟ་བ་ཅིན་ད་ས་གནས་གཞུང་གི་ཏེ་ང་བཅས་ར་རྒཔོ་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་ང་བཅས་ར་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་འབད་ཞུ་དབང་ཚད་འདི་ཏེ་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་སྒྲིག་གཞི་ལམ་ལུགས་ལུ་བརྟེན་ཏེ་གིས་སྦེ་ལཱ་འབད་ནི་གི་ནང་ལུ་ཏེ་འདི་ནང་ལུ་འབད་མ་ཚུགསཔ་སྦེ་འབདཝ་ད་ལུ་ཏེ་ནཱ་བུ་གི་ཁ་ཐུག་ལས་ཏེ་ས་གནས་གཞུང་གི་ཏེ་མི་སྡེ་འགོ་ཁྲིདཔ་དང་ང་བཅས་ར་རྒཔོ་འདི་ཚུ་གི་ཁ་ཐུག་ལས་ཁྱོད་ར་གི་འགན་ཁུར་འདི་ད་ང་བཅས་ར་གི་བཅའ་ཁྲིམས་ནང་ལུ་ཡོད་མི་གི་འགན་ཁུར་འདི་ག་དེ་སྦེ་ཧ་གོ་དོ་ག་ཟེར་མི་ཅིག་ལགས། མ་པ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་ནང་ལུ་འདི་གསལ་རི་རི་སྦེ་ར་བཀོད་དེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་དང་གཅིག་ཁར་འདི་ལག་ལེན་འཐབ་གེ་ཟེར་བ་ཅིན་འདི་ཡར་ལས་ཉེན་བརྡ་ཅིག་ཏེ་ཁོང་ར་གིས་ད་རུང་ལོགས་སུ་སྦེ་ནོ་ཊི་ཕི་ཀེ་ཤཱན་ཅིག་སོ་སོ་སྦེ་བརྩམས་ཏེ་འོང་བའི་སྒང་ལས་འདི་ང་བཅས་ཀྱི་ས་གནས་གཞུང་ལུ་དབང་ཚད་ཡོད་ག་ཟེར་བ་ཅིན་འདི་དབུ་འཕང་མཐོ་བའི་གི་ཚོགས་ཁང་ནང་ལུ་ཡང་གསུང་གྲོས་གནང་ནི་འདུག་ལགས། ས་གནས་གཞུང་ས་གནས་གཞུང་ཟེར་མི་འདི་མང་ཤོས་མེན་ཟེར་མཐོ་ཤོས་ཨིན་ཟེར། ས་གནས་གཞུང་གི་འདི་ གཙོ་བོ་གཙོ་བོ་ར་ས་གནས་གཞུང་འདི་ཁག་ཆེ་ཟེར། ཏེ་ས་གནས་གཞུང་འདི་ཁག་ཆེ་ཟེར་ང་བཅས་ཀྱིས་ཁག་ཆེ་བའི་གི་གནས་སྟངས་དང་འཁྲིལ་ཏེ་ང་བཅས་ཀྱིས་ལག་ལེན་འཐབ་གེ་ཟེར། ང་བཅས་ར་གི་ནང་ལུ་གནས་སྟངས་དང་འཁྲིལ་ཏེ་ལག་ལེན་འཐབ་གེ་ཟེར་བ་ཅིན་ཏེ་མ་དངུལ་གྱིས་ལང་མ་ཚུགས་པའི་གི་དཀའ་ངལ་ལགས། ཏེ་མ་དངུལ་འདི་སྤྱོད་མི་ཚུགས་པས་ག་ཟེར་བ་ཅིན་ཏེ་ང་བཅས་ར་གིས་སྤྱོད་ཚུགས་པས་ལགས། དེ་འབདཝ་ད་ལུ་ཕར་ལང་མ་ཚུགས་པའི་གི་དཀའ་ངལ་དེ་སྦེ་མི་སྡེ་ལུ་ང་བཅས་ཀྱིས་ཞབས་ཏོག་ཞུ་ནི་ལུ་ཐོ་ཕོགཔ་མས་ཟེར་ཞུ་ནི་ལགས། ད་ཞབས་ཏོག་ཞུ་ཐངས་འདི་གཙོ་བོ་ར་ག་ཅི་ལུ་ཁག་ཆེཝ་སྨོ་ཟེར་བ་ཅིན་ཏེ་ང་བཅས་ར་གི་ས་གནས་གཞུང་ནང་ལུ་ཏེ་མི་སེར་འདི་གཅིག་ཁར་ཁོང་ལུ་ཁག་ཆེཝ་ག་ཅི་འདུག་ག། ཁོང་གིས་ཁོང་ལུ་ཐད་ཀར་ཕན་ཐོགས་པའི་གི་གནས་སྟངས་ག་དེ་སྦེ་འདུག་ག། ཨ་ནི་འདི་ཚུ་བལྟ་སྟེ་འབདཝ་ད་ལུ་ལམ་ལུགས་དང་སྒྲིག་གཞི་འདི་བརྩམས་འབདཝ་ད་ལུ་ང་བཅས་ཀྱི་ས་གནས་གཞུང་གི་དབང་ཚད་དང་གཅིག་ཁར་ཅིག་ཁ་ཐུག་རྐྱབ་མ་ཚུགས་པས། ཏེ་ལཱ་འབདཝ་ད་འདི་ཨ་ཙི་སྟབས་མི་བདེ་བས་ཟེར་ཞུ་ནི་ལགས། ད་SDP་ད་ང་བཅས་ར་Small Development Project གི་སྐོར་ལས་ཞུ་དགོ་པས་ལགས། ད་གོང་འཕེལ་ཆུང་བའི་གི་ལས་འགུལ་ཨིན་མས་པ་ལགས། ད་གོང་འཕེལ་ཆུང་བའི་གི་ལས་འགུལ་འདི་ལས་བརྟེན་ཏེ་གིས་སྦེ་སྤྱིར་བཏང་ཏེ་ད་རེས་རྒེད་འོག་ནང་ལས་ཕར་ཏེ་ཕན་ག་དེ་སྦེ་ཐོགས་དོ་ག། དེ་ལས་ཅིག་མང་ཤོས་ཅིག་ང་བཅས་ཀྱིས་ད་རེས་དྲི་ལན་འབད་བལྟཝ་ད་ལུ་ད་ལས་འགུལ་ད་གོང་འཕེལ་ཆུང་བའི་ལས་འགུལ་མ་དངུལ་འདི་ད་ཁོ་ར་གི་ཁ་ཐུག་ལས་རྒེད་འོག་གི་ཁ་ཐུག་ལས་གཙོ་རིམ་བཟུང་སྟེ་གིས་སྦེ་དེ་སྦེ་བཟོ་སྟེ་གིས་སྦེ་ཕུལ་ནུག། དེ་འབདཝ་ད་ལུ་གཙོ་རིམ་འདི་ད་འདི་བསྒྱུར་བཅོས་འགྱོ་སྟེ་གིས་སྦེ་ལྷོདཔ་མས་ཟེར་སྦེ་སླབ་མི་ཡང་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ག་དེ་སྦེ་ག་ཟེར་མི་ཅིག་ལགས། ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་འཆར་གཞི་13པ་གི་ང་བཅས་ར་གི་གཞུང་གིས་ང་བཅས་ལུ་བཀའ་རྒྱ་ལྷོད་ལྟར་དུ་ར་ང་བཅས་ཀྱི་ནཱ་ལས་གཙོ་རིམ་འདི་ཚུ་མི་སྡེ་ལུ་གྲོས་བསྟུན་འབད་དེ་གིས་སྦེ་ང་བཅས་ཀྱི་གཙོ་རིམ་བཟུང་སྟེ་གིས་ཡར་གཙོ་རིམ་འདི་ཚུ་ལེགས་ཤོམ་སྦེ་བརྩམས་ཏེ་གིས་ར་ཕུལ་ཡི་ལགས། ཏེ་ཕུལ་བཞིན་དུ་ར་གཞུང་གི་ཁ་ཐུག་ལས་འདི་ལུ་འདི་རྒྱབ་སྐྱོར་རེ་ཕོག་སྦེ་ར་གནང་ཡི་ཟེར་ཞུ་ནི་ལགས། འདི་ལུ་འདི་ང་བཅས་རའི་ཁ་ཐུག་ལས་བཀའ་དྲིན་དགའ་ཚོར་བསམ་གྱིས་མ་ཁྱབ་པ་ཡོད་ཟེར་ཞུ་ནི་ལགས། ད་STP་གི་ཐད་ཁར་ལྷོདཔ་ད་ལུ་ང་བཅས་ར་འདི་ལས་འགུལ་འདི་ང་བཅས་ར་གི་པོརོ་པོ་སཱལ་ནང་ལས་ཕུལ་མི་འདི་ལྟར་དུ་ར་ང་བཅས་ར་གིས་ཐོབ་ཅི་ཟེར་ཞུ་ནི་ལགས། འདི་ང་བཅས་ཀྱིས་འདི་བསྒྱུར་བཅོས་ག་དེ་ཡང་མ་བྱུང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། ང་བཅས་ར་དྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་རེས་རྒེད་འོག་ནང་ལས་ཕར་འགྱོ་འབྲེལ་བ་འཐབ་སྟེ་ཁོང་ལཱ་འབད་ཐངས་ལུ་བལྟ་སྦེ་འབདཝ་ད་ལུ་མང་ཤོས་ཅིག་ང་བཅས་ར་ཏེ་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་འབད་དགོ་པའི་ཕྱག་ལཱ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ར་ཨ་ནི་ཅིག་གསུང་གནང་ལགས། ད་གློག་རིག་ཡོངས་འབྲེལ་གྱི་ཐོག་ལས་ཏེ་ཕྱག་ལཱ་མཛད་དགོཔ་ག་ཅི་ག་ཅི་བཟུམ་ཅིག་ར་ཡོད་ག། ཏེ་དེ་དང་འབྲེལ་ཏེ་གིས་སྦེ་ད་རེས་ང་བཅས་ར་དུས་རབས་21པའི་གི་ནང་ལུ་རྒྱལ་ཁབ་འདི་གོང་འཕེལ་འགྱོཝ་ཨིན་མས། འཕྲུལ་རིག་གི་འགྱུར་བ་འདི་ཚུ་ཐོནམ་འབདཝ་ད་ལུ་ང་བཅས་ར་ད་ལྟོ་ཚུན་ཚོད་ཀྱི་ད་དྲི་ལྷག་ཤེས་ཡོན་ཨིན་མི་འདི་གིས་བཏུབ་པས་ག། ཡང་ཅིན་ཤེས་ཚད་ར་ཏེ་སོ་སོ་སྦེ་ར་དགོཔ་འདུག་ག་ཟེར་མི་ཅིག་ལགས། ད་རེས་དུས་རབས་21པ་ནང་ལུ་ང་བཅས་ར་གི་ལཱ་འབད་དགོཔ་འདི་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་ད་རྒྱལ་ཁབ་གོང་འཕེལ་མདུན་དུ་སྤོ་བའི་གི་གནམ་འདི་ལུ་ང་བཅས་ར་གི་ལཱ་འདི་ག་ར་ཡོངས་འབྲེལ་ཐོག་ཁར་འབདཝ་ད་ལུ་མ་པ་ཡོན་ཏན་འདི་དགོ་པས་ཟེར་ཞུ་ནི་ལགས། ཏེ་ཤེས་ཚད་འདི་དགོ་པས་ཟེར་སླབ་ད་ལུ་མི་སྡེ་ནང་ལུ་འབྲེལ་བ་འཐབ་ད་འདི་ཤེས་ཚད་རྐྱངམ་ཅིག་གིས་འགྱོ་མི་བཏུབ་པས་ཟེར་ཞུ་ནི་ལགས། གཙོ་བོ་གཙོ་བོ་ར་ང་བཅས་ར་གི་ཤེས་ཚད་དང་ཏེ་ཉམས་མྱོང་འདི་ཟུང་འབྲེལ་སྦེ་འགྱོ་དགོ་པས་ཟེར་ཞུ་ནི་ལགས། ཏེ་ཤེས་ཚད་དང་ཉམས་མྱོང་འདི་ཟུང་འབྲེལ་སྦེ་ཡོད་པ་ཅིན་ཏེ་མི་སྡེ་ནང་ལུ་འབད་དེ་ཅིག་འབད་རུང་འདྲ་ལྷན་ཡར་ལས་ཁུངས་དང་ལས་སྡེ་དང་གཅིག་ཁར་འབྲེལ་བ་འཐབ་སྟེ་ཅིག་འབད་རུང་སྟབས་མི་བདེཝ་མི་འབྱུང་ནི་མས་ཟེར་ཞུ་ནི་ལགས། གཙོ་བོ་གཙོ་བོ་ར་མི་སྡེ་ནང་ལུ་ཚོགས་པ་དཔེ་འབད་བ་ཅིན་ཏེ་ཚོགས་པ་དང་ཨ་ནི་འདི་ཚུ་འབད་བ་ཅིན་ཏེ་མ་པ་ཤེས་ཡོན་འདི་དགོ་པས་ཟེར་དོ། ཨིན་ཅི་མིན་ཅི་ར་འདི་རུ་རིག་རྩལ་ཡོད་མི་འདི་ཚུ་གིས་འབད་བ་ཅིན་ཏེ་རུ་རྫོང་ཁ་རྐྱངམ་ཅིག་ཤེས་མི་འདི་ཚུ་གིས་ར་ཡོངས་འབྲེལ་འདི་ཚུ་ལག་ལེན་འཐབ་ཚུགས་པས་ལགས། ཏེ་ཨ་ནི་འབདཝ་ད་མ་པ་མང་ཤོས་ད་རེས་ནངས་པ་ཨིང་སྐད་ནང་ལུ་ཐོན་མས་ཟེར་སླབ་མ་གཏོགས་འབད་ནི་འདི་ཁོང་གིས་ར་འབད་ཚུགས་པས་ལགས། ཏེ་ང་བཅས་རྒཔོ་ཚུ་ལུ་འབད་བ་ཅིན་ཏེ་ང་བཅས་ཀྱི་ཧོ་པ་ཟེར་ང་བཅས་ར་གི་རིན་བསྡུར་འབད་བའི་སྐབས་ལུ་ང་བཅས་ར་གིས་ཨེ་པུ་རུབ་འབད་དགོཔ་འདི་ཚུ། ཨ་ནི་ཞུ་དགོ་པས་ལགས། ད་ད་རེས་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ད་རེས་རྒེད་འོག་གི་རྒཔོ་གི་ཁ་ཐུག་ལས་འབད་དགོཔ་ག་ཅི་ག་ཅི་བཟུམ་ཅིག་ར་ཐོན་དོ་ག་ཨ་ནི་ཅིག་གསུང་གནང་ལགས། ད་རྒཔོ་གི་ཁ་ཐུག་ལུ་འབད་བ་ཅིན་ཏེ་གཙོ་བོ་གཙོ་བོ་ར་ང་བཅས་ར་གི་ཁ་ཐུག་ལས་འབད་བ་ཏེ་འཕྲུལ་རིག་གི་ཁ་ཐུག་ལས་ཡོངས་འབྲེལ་གྱི་ཁ་ཐུག་ལས་ལག་ལེན་འཐབ་དགོཔ་འདི་མ་པ་ང་བཅས་ཀྱི་ཧོ་པ་ཟེར་ཨེ་པུ་རུ་ཝིང་ཨོ་ཐོ་རི་ཊི་ཟེར་ང་བཅས་ར་གི་རྒེད་འོག་ནང་འཁོད་ནང་ལུ་ཏེ་ཕར་ཚུར་འགྲོ་འགྲུལ་འབད་བའི་སྐབས་ལུ་ཏེ་ཁོང་གིས་གནང་བ་སྤྲོད་ནི་དང་དེ་ལས་གནང་བ་སྤྲོད་དེ་གིས་སྦེ་ཆ་འཇོག་བཏང་ནི་ག་ར་རྒཔོ་ལུ་ཕོགཔ་ལས་བརྟེན་ཏེ་ཏེ་རྒཔོ་འདི་མ་པ་ཤེས་ཡོན་ཅན་དགོ་པས་ཟེར། ཏེ་ཤེས་ཡོན་ཅན་དགོ་པས་ཟེརཝ་ད་ལུ་ཏེ་རོགས་སློབ་རིམ་བརྒྱད་པ་དང་བདུན་པ་ཨ་ནེམ་ཅིག་སླབ་སྟེ་ཅིག་འབད་རུང་རོགས་ཉམས་མྱོང་དང་ཨ་ནི་འདི་ཚུ་ནི་གཙོ་བོ་ར་བརྡ་དོན་འཕྲུལ་རིག་འདི་སྦྱོང་བརྡར་ཅིག་གནང་ཨ་ནི་བཟུམ་འབད་བ་ཅིན་འདི་འདི་གིས་ར་འཐུས་པས་ཟེར་ཞུ་ནི་ལགས། ད་རྒེད་འོག་གི་གནས་སྟངས་ཅིག་ཨ་ནི་ཞུ་དགོ་པས་ལགས། ཏེ་མང་ཤོས་ཅིག་ང་བཅས་ར་ཏེ་ནཱ་ཤར་ཕྱོགས་རྫོང་ཁག་ནང་ལས་ཕར་ཨིན་མས་ལགས་དཀའ་ངལ་འདི། ཏེ་ཁྱིམ་གུང་སྟོང་འཐོན་ཏེ་གི་སྦེ་དེ་ནང་ལུ་ཁྱིམ་ནང་ལུ་མི་སྡོད་མི་མེད། ཨ་ནི་བཟུམ་མའི་གི་དཀའ་ངལ་ལེ་ཤ་ཅིག་ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ད་རེས་འབྲས་སྤུངས་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་འདི་ཚུ་གནས་སྟངས་ཅིག་ག་དེ་སྦེ་ཡོད་ག། འདི་ཚུ་བཀག་ནི་གི་དོན་ལས་བཀག་ཐབས་ཀྱི་དོན་ལས་ཕྱག་ལཱ་ཚུ་ཏེ་ག་ཅི་བཟུམ་ཅིག་མཛད་དགོཔ་འདུག་ག་ཟེར་མི་ཅིག་ལགས། ང་བཅས་འབྲས་སྤུངས་རྒེད་འོག་ལུ་འབད་བ་ཅིན་ཏེ་ད་གུང་སྟོང་འདི་ཡོད་ཟེར་ཞུ་ནི་ལགས། ད་གུང་སྟོང་ཡོད་དགོ་མི་འདི་གཙོ་བོ་གཙོ་བོ་ར་གུང་སྟོང་འདི་ག་ཅི་ལས་བརྩིཝ་སྨོ་ཟེར་བ་ཅིན་ང་བཅས་ར་མང་ཤོས་ར་ད་རེས་ནངས་པ་སྐྱེ་བ་བགོ་བཤའ་ཟེར་ང་བཅས་ར་གིས་སྐྱེ་བ་བགོ་བཤའ་བཏང་མི་སྒང་ལས་ཏེ་མི་སྡེ་འདི་ཚུ་ད་སྤུན་སྤུན་ཆ་འབད་དེ་ཅིག་འབད་རུང་ཁྱིམ་གཅིག་ནང་བཞག་པ་ཅིན་ཏེ་གཉེན་འབྲེལ་གྱི་ལཱ་འདི་ཚུ་འབདཝ་ད་ལུ་ཁོང་ར་གི་སྐྱིན་འགྲུལ་འདི་ཚུ་ལེནམ་ད་ལུ་སྨྱོ་མི་འདི་ཚུ་ལེན་ནི་གི་དོན་ལས་ཏེ་དཀའ་ངལ་བྱུངམ་མས་ཟེར། ཏེ་གཅིག་གིས་གཅིག་ལུ་ཨ་ནེ་སྦེ་སླབ་མཐོངམ་ལས་བརྟེན་ཏེ་ལ་ལུ་ཅིག་གིས་རོགས་ཁོང་གིས་སྐྱེ་བ་བགོ་བཤའ་བཏང་སྟེ་གི་སྦེ་ཏེ་ཁྲམ་སོ་སོ་འཐེན་ཞིནམ་ལས་ཏེ་ཁྲམ་ཐོག་ཁ་ལུ་མི་ཚེ་འདི་སྤོ། ཨ་ནེ་སྦེ་འབད་བའི་སྒང་ལས་ཏེ་ཁྱིམ་མ་རྐྱབ་པར་ཁྲམ་ཐོག་ཁར་མི་ཚེ་སྤོ་སྟེ་གི་སྦེ་བཞག་ཡོདཔ་ལས་བརྟེན་ཏེ་དེ་གིས་སྦེ་ང་བཅས་ཀྱི་གུང་སྟོང་འདི་མངམ་ཐོན་འགྱོ་མི་འདི་འདི་ཨིན་ཟེར་ཞུ་ནི་ལགས། མ་པ་ཁྱིམ་སྟོངམ་སྦེ་འདི་ང་བཅས་ར་གུང་སྟོང་འདི་འདི་དེ་སྦེ་ལུས་ཏེ་འདི་མངམ་ཨིན་ཟེར་ཞུ་ནི་ལགས། ད་འཚོ་བའི་གནས་སྟངས་ཅིག་ད་ད་རེས་ནཱ་འབྲས་སྤུངས་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་སོ་ནམ་གྱི་ཐོན་ཁུངས་ཀྱི་རིགས་འབད་རུང་འདྲ་སྒོ་ནོར་གྱི་ཐོན་ཁུངས་འབད་རུང་འདྲ་དེ་ཚུ་ག་ཅི་བཟུམ་ཅིག་ར་ད་ཐོན་དོ་ལགས། ད་མི་སེར་སོ་ནམ་པ་འདི་ཚུ་གི་ཁ་ཐུག་ལས་དེ་ལས་འདི་ཚུ་ཚོང་འབྲེལ་རེ་འཐབ་འབབ་ཁུངས་རེ་བཟོ་ཚུགས་པའི་གི་ཐོན་ཁུངས་རེ་ཡོད་ག་ལགས། ག་ཅི་ཟེར་མི། སོ་ནམ་གྱི་ཐད་ཁར་ལྷོདཔ་ད་འདི་ང་བཅས་ར་གི་སོ་ནམ་དང་སྒོ་ནོར་ཟེར་འབདཝ་ད་ལུ་སོ་ནམ་གྱི་ཐད་ཁར་ལྷོདཔ་ད་ལུ་མི་སེར་འདི་ཚུ་མང་ཤོས་ར་ང་བཅས་ར་གི་འབྲས་སྤུངས་རྒེད་འོག་ལུ་འབད་བ་ཅིན་ཐོན་སྐྱེད་འདི་འབད་བ་ཅིན་ཏེ་གེ་ཛ་ལུ་བརྟེན་ཏེ་སྡོད་པའི་ཙང་ཙང་ཨིན་ལགས། འདི་གི་ནང་དོན་ཉིད་ལས་ང་བཅས་ར་གི་ནཱ་ཚོད་བསྲེ་གི་ལཱ་ཤུགས་བཏོན་དོ་ཟེར་ཞུ་ནི་ལགས། ད་ན་ཧིང་ལས་ཚུར་འདི་ང་བཅས་ཀྱིས་ད་རུང་ཧེང་སྐལ་ར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་ང་བཅས་ར་རྒྱལ་སྲུང་ལས་འགུལ་ཟེར་མི་འདི་མར་ཉེ་འདབས་ལུ་ང་བཅས་ཀྱི་རྒེད་འོག་འདི་སྐལ་བ་བཟང་ཤོས་ཅིག་ཨིན་ཟེར་ཞུ་ནི་ལགས། ད་རྒེད་འོག་གི་ཉེ་འདབས་ལུ་མར་རྒྱལ་པོ་ཤིང་ཟེར་ས་ལུ་ལས་འགུལ་ཅིག་བཙུགས། ཏེ་རྒྱལ་སྲུང་གི་ལས་འགུལ་ཅིག་བཙུགས་འབདཝ་ད་ལུ་འདི་ནང་ལུ་བཅའ་མར་གཏོགས་ནི་གི་སྦེ་ཏེ་ཚོད་བསྲེ་འདི་ཚུ་མར་བཙུགས་ནི་གི་དེ་ལས་རྒྱལ་པོ་ཤིང་ཁྲོམ་ནང་ལུ་བཙུགས་ནི་གི་གོ་སྐབས་ཡོདཔ་ལས་བརྟེན་ཏེ་འདི་གིས་ཕན་ཐོགས་པས་ཟེར་ཞུ་ནི་ལགས། ཏེ་ཨ་ནཱ་ནང་ལུ་འདི་མ་ཚད་ང་བཅས་ར་གི་ནཱ་སློབ་གྲྭ་ནང་ལུ་སློབ་གྲྭ་རྒེད་འོག་ནང་ལུ་སློབ་གྲྭ་གཉིས་ཡོད་ལགས། འདི་ནང་ལུ་ཡང་ང་བཅས་ཀྱིས་ཁོང་ར་སྐོར་རྒྱབ་སྦེ་བཙུགས་ནི་གི་ལས་རིམ་འདི་ཚུ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབབ་ཁུངས་འདི་ཚུ་ག་དེ་སྦེ་ར་བཟོ་ཚུགས་པས་ལགས། ད་མ་པ་ཚོད་བསྲེ་གི་དུས་ཚོད་ཁར་ལུ་འབད་བ་ཅིན་ཏེ་ཁོང་ར་གིས་མང་ཤོས་ར་ཏེ་རོགས་བདུན་ཕྲག་རེ་རེ་ནང་ལུ་ལ་ལུ་ཅིག་གིས་ཏེ་སྟོང་ཕྲག་བདུན་བདུན་བརྒྱད་བརྒྱད་ 12 ཨ་ནི་སྦེ་བཟོ་ཚུགས་པས་ལགས། མངམ་མ་ཐོབ་རུང་སྟོང་ཕྲག་བཞི་ལྔ་འདི་མ་པ་ལས་ར་ཐོབ་ཚུགས་པས་ཟེར་ཨ་ནེམ་ཅིག་ཁར་ཏེ། ཏེ་ཨ་ནི་འབདཝ་ད་ལུ་མི་སེར་ལུ་ཏེ་ཁེ་ཕན་བྱུང་སྟེ་ཡོད་ཟེར། ད་ད་ཅི་ང་བཅས་ཀྱིས་ད་ལ་ལུ་མི་སེར་འདི་ཚུ་ཅིག་ཁར་ལུ་ཡང་འབྲེལ་བ་འཐབ། ཨ་ནི་སྦེ་འབདཝ་ད་ལུ་ཅིག་ག་ཅི་སླབ་སྨོ་ཟེར་བ་ཅིན་ད་རེས་ད་ང་བཅས་ར་ཚོད་བསྲེ་གུ་ཏེ་ཕྱག་ལཱ་མངམ་འབད་བའི་སྒང་ལས་ད་འདི་ནང་ལུ་རྒྱབ་སྐྱོར་ཡང་མངམ་དགོཔ་འདུག་ཟེར། ཏེ་ད་རེས་སོན་དང་འདི་ཚུ་བཀྲམ་སྤེལ་འབད་བའི་གི་སྐབས་ལུ་ཡང་ད་སྔོན་མ་འབད་བ་ཅིན་རིན་མེད་སྟོང་པ་སྦེ་གནང་དོ། ད་རེས་འབད་བའི་སྒང་ལས་གོང་ཚད་ཨ་ཙི་རེ་སྤྲོད་དགོ་པས་ཟེར་ཨ་ནི་བཟུམ་གྱི་ལོ་རྒྱུས་ཚུ་ཡང་ཐོན་མི་མས། དེ་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ད་ང་བཅས་ར་གི་ཁ་ཐུག་ལས་ད་རེས་ནངས་པ་འབད་བ་ཅིན་ཏེ་གཞུང་གི་ཁ་ཐུག་ལས་བགོ་བཤའ་སྦེ་ང་བཅས་ར་གི་ཚོད་བསྲེ་སོན་འདི་ཚུ་མི་སྡེ་ལུ་བཀྲམ་སྤེལ་འབདཝ་ད་ལུ་མང་ཤོས་ར་ང་བཅས་ར་གི་གཞི་འདི་ངོ་མ་ག་ལུ་བཞག་དགོཔ་སྨོ་ཟེར་བ་ཅིན་ཏེ་སྡེ་ཚན་འདི་ཚུ་ལུ་གོ་སྐབས་བྱིན་དགོ་ཟེར། གོ་སྐབས་འདི་སྡེ་ཚན་འདི་ཚུ་ལུ་བྱིན་དགོ་འབདཝ་ད་ལུ་སྡེ་ཚན་འདི་ཚུ་གིས་ང་བཅས་ར་མར་སྡེ་ཚན་མེད་མི་འདི་ཚུ་འདི་མར་ར་ལུས་འོང་མས་ཟེར། ཏེ་འདི་ནང་ལུ་ང་བཅས་ར་གི་སྡེ་ཚན་འདི་ཚུ་ལུ་ཕོ་ཀཱསི་ཟེར་སླབ་མས། ཏེ་འདི་ནང་ལུ་ཕོ་ཀཱསི་བྱིན་ཏེ་གི་སྦེ་ང་བཅས་ཀྱིས་རྒྱབ་སྐྱོར་བྱིནམ་ད་ལུ་ཏེ་ཚོད་བསྲེ་གི་རིགས་འདི་ཚུ་སྤྲོད་པའི་གི་སོན་འདི་ཚུ་སྤྲོད་པའི་གི་ནམ་འདི་ལུ་ང་བཅས་ར་གི་ཀོསཊ་ཤེ་རིང་ཟེར་ང་བཅས་ར་གི་བརྒྱ་ཆ་60 དང་40་འབདཝ་ད་ལུ་ཏེ་མི་སེར་གྱི་ཁ་ཐུག་ལས་60། དེ་ལས་གཞུང་གི་ཁ་ཐུག་ལས་40་འབདཝ་ད་ལུ་ཏེ་གཞུང་གིས་འདི་ད་མི་སེར་འདི་ཚུ་རྣམ་སྣང་ཤེས་ཚེ་ཀོསཊ་ཤེ་རིང་མེན་པར་ཁོང་ར་གི་ཁ་བུབ་རི་བ་སྦེ་ཉོ་དགོཔ་སྦེ་ཁོང་ལུ་གོ་སྐབས་འདི་ཨ་ནི་སྦེ་སྤྲོད་དགོཔ་གི་དུས་ཚོད་འདི་ར་ཨིན་ཟེར་ཨ་ནི་སྦེ་གསུངམ་མས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ང་བཅས་ཀྱི་ས་གོ་ནང་ལས་ཕར་གནས་སྟངས་བལྟཝ་ད་འདི་ཏེ་མར་ལུས་མི་འདི་མར་ར་ལུས། ཡར་འགྱོ་མི་འདི་ཡར་འགྱོ་འབདཝ་ད་ལུ་ང་བཅས་ར་གི་ཨ་ནི་ཀོསཊ་ཤེ་རིང་རྐྱངམ་ཅིག་མེན་པར་ང་བཅས་རྒེད་འོག་གི་གནང་སྦྱིན་གྱི་ཐོག་ལས་འདི་ཁོང་མི་སེར་ཉམ་ཆུང་འདི་ཚུ་ལུ་འདི་དེ་སྦེ་ར་ཉོ་ཨ་ཙི་རེ་བྱིན་ཆོགཔ་སྦེ་གོ་སྐབས་ཅིག་གནང་པ་ཅིན་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་གསོལ་འདེབས་ཟེར་རུང་གཞུང་ལུ་དེ་འདི་ཨིན་ཟེར་ཞུ་ནི། ད་ང་བཅས་ཀྱི་རྒེད་འོག་ནང་ལས་ཕར་འགྱོ་བལྟཝ་ད་ལུ་ད་ང་བཅས་ར་གི་སྣུམ་འཁོར་ལམ་འདི་ཚུ་ད་ ཏེ་ང་བཅས་ར་གི་ཏེ་ཁྱིམ་སྒོ་ཁ་ལུ་ར་ཏེ་ཐེམ་ཐེ་ཁ་ལས་ར་འཐོན་ཏེ་གི་སྦེ་འདུག་ལགས། ཏེ་ཁྱིམ་གྱི་སྒོ་ཁ་ལུ་ད་ང་བཅས་ར་སྣུམ་འཁོར་ལགས་མ་ལྷོད་མི་གནམ་མེད་ས་མེད་ཅིག་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་ཁ་ཐུག་ལས་རྒེད་འོག་གི་ཁ་ཐུག་ལས་ཏེ་འཆར་དངུལ་འདི་ཚུ་སྤྱོད་དེ་གི་སྦེ་ལམ་འདི་མ་བཏུབ་བཏུབ་སྦེ་ཏེ་བསལ་ཏེ་གི་སྦེ་ལྷོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ད་ཤུགས་བཏོན་དགོཔ་ཅིག་དུས་ཚོད་ཅིག་མ་རན་ག་ཟེར་མི་ཅིག་ལགས། ད་མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ག་ཅི་འབདཝ་སྨོ་ཟེར་བ་ཅིན་ད་གཞུང་ལས་ག་ཅི་ར་ང་བཅས་ར་གི་ཏེ་སྒོ་ནོར་གྱི་ཐད་ཁ་ལས་འབད་བ་ཅིན་ཏེ་སྒོ་ནོར་སེམས་ཅན་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ལགས། བགོ་བཤའ་གུ་ད་ང་བཅས་ར་གོང་ཚད་བགོ་བཤའ་གུ་སྐྱིད་སྡུག་གནང་སྟེ་གི་སྦེ་འདུག། ང་བཅས་ར་གི་སོན་ལས་འགོ་བཙུགས་ཏེ་གི་སྦེ་བྱིནམ་ཨིན་མས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་རྟག་ར་གཞུང་ལུ་ར་དེ་སྦེ་ཏེ་སྡོད་ནི་མེན་པར་འབད་ཞིནམ་ལས་ད་རིས་མི་སེར་འདི་ཚུ་གི་ཁ་ཐུག་ལས་ད་ཤུགས་ཅིག་ག་དེ་སྦེ་བཏོན་དོ་ལགས། ཤུགས་ཅིག་ག་དེ་སྦེ་བཏོན་དོ་ལགས་ཁོང་འདི་ཚུ་གི་ཁ་ཐུག་ལས། ད་མི་སེར་གྱི་ཁ་ཐུག་ལས་འབད་དེ་ཞུ་བ་རུང་ཁོང་སྡེ་ཚན་བཟོ་སྟེ་ཏེ་མང་ཤོས་ར་རྩ་སྒྲིག་སྟེ་ར་ཡོད་ཟེར་ཞུ་ནི། ང་བཅས་ཀྱི་ཁ་ཐུག་ལས་རྒེད་འོག་བདག་སྐྱོང་ཁ་ཐུག་ལས་གཞུང་གིས་ད་ཨ་ནེམ་ཅིག་རྒྱབ་སྐྱོར་གནངམ་ད་འདི་ང་བཅས་ཀྱིས་རྩ་སྒྲིག་དགོ་ཟེར་ང་བཅས་ར་གིས་ཤུགས་བཏོན་དགོ་ཟེར། ཏེ་ལམ་འདི་ཚུ་ང་བཅས་ཀྱིས་ཏེ་ཁོང་དགོཔ་ཁག་ཆེ་ས་ལུ་ཏེ་ང་བཅས་ར་གིས་བཏོན་ཏེ་ར་ཕུལ་དོ་ལགས། ཏེ་ལམ་འདི་ཚུ་ཆབས་ཅིག་ཁར་ཟེར་བ་ཅིན་ཏེ་ང་བཅས་ཀྱི་ལམ་འདི་ཚུ་འདི་ད་ལྟོ་བརྒྱ་ཆ་ལས་འབད་བ་ཅིན་ཏེ་60་ལྷག་ཙམ་ཅིག་ཏེ་ང་བཅས་ར་གིས་ཁྱབ་ཅི་ཟེར་ཞུ་ནི་ལགས། ལ་ལུ་ཅིག་ནང་འདི་ད་ལྟོ་མེད་མི་ནང་ལུ་འདི་མེདཔ་སྦེ་ར་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ལམ་ལུ་ཕུལ་གེ་ཟེར་བ་ཅིན་ཏེ་འཐུང་ཆུ་ནང་ལུ་བཏོན་དགོ་པས་ལགས། འཐུང་ཆུ་ནང་ལུ་སྤྲོད་ད་གེ་ཟེར་བ་ཅིན་ཏེ་ལ་ཧང་གྱེན་འདི་ནང་ལུ་ཕུལ་དགོ་པས་ལགས། ལ་ཧང་གྱེན་འདི་ནང་ལུ་གཙོ་རིམ་ཅིག་བཟུང་ད་གེ་ཟེར་བ་ཅིན་ཏེ་ད་རུང་སོ་ནམ་དང་སྒོ་ནོར་ནང་ལུ་སྤྲོད་དགོ་པས་ལགས། སོན་དང་ཨ་ནི་ཚུ་ལུ། ཏེ་ཨ་ནི་འབདཝ་ད་ལུ་མ་དངུལ་འདི་ང་བཅས་ར་གི་ཚད་གཞི་ལས་ལྷགཔ་མེད་ནི་འདི་གིས་ང་བཅས་ཀྱིས་འདི་གི་གནང་ཐོག་ཉིད་ལས་ང་བཅས་ར་གི་རྒེད་འོག་འདི་མ་དངུལ་འདི་ཉུང་ཤོས་ཐོབ་མི་གི་རྒེད་འོག་ཅིག་ཨིན་ལགས། ཏེ་ཨ་ནི་འབདཝ་ད་ལུ་ཨ་ཙི་ཅིག་མངམ་སྦེ་གཞུང་གི་ཁ་ཐུག་ལས་ཁ་སྐོང་སྦེ་གནང་ཚུགསཔ་འབད་བ་ཅིན་ཏེ་ང་བཅས་ར་གི་ཁ་ཐུག་ལས་འདི་མི་འདི་ནང་ལུ་འདི་གི་གནང་ཐོག་ལས་ང་བཅས་རྒེད་འོག་ཚོགས་སྡེ་ནང་ལུ་ཏེ་ང་བཅས་ར་གི་ས་གནས་གཞུང་གི་བཅའ་ཁྲིམས་དང་ལྟར་དུ་ར་ང་བཅས་ར་གིས་ལག་ལེན་འཐབ་ཆོག་པའི་གི་དབང་ཆ་ཅིག་སྤྲོད། ཨ་ནི་བཟུམ་འབད་བ་ཅིན་ཏེ་ང་བཅས་ར་གི་མི་སྡེ་ནང་ལུ་དཀའ་ངལ་སེལ་ཚུགས་ནི་མས་ཟེར་ཞུ་ནི་ལགས། ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་རྒེད་འོག་ནང་ལུ་ཏེ་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ཏེ་དཀའ་ངལ་འདྲཝ་གདོང་ལེན་འདྲཝ་ཏེ་ག་ཅི་བཟུམ་ཅིག་ར་བྱུངམ་མས་ཟེར་ཞུ་ནི་ལགས། ང་བཅས་ར་གི་ཁ་ཐུག་ལས་ཏེ་མ་པ་དཀའ་ངལ་ཟེར་མི་འདི་ནང་ལུ་མ་དངུལ་ར་ང་བཅས་ར་གི་ལམ་ལུགས་ལྟར་དུ་ར་ང་བཅས་ར་གི་མི་སྡེ་གི་གནས་སྟངས་དང་འཁྲིལ་ཏེ་སྤྱོད་ཆོག། དེ་ལས་ང་བཅས་ཀྱིས་ཡར་ལུ་ཞུ་མི་འདི་མ་དངུལ་འདི་ར་ཤ་ར་ར་ཐོབ་ཚུགསཔ་འབད་བ་ཅིན་ཏེ་མི་སྡེ་གི་དཀའ་ངལ་འདི་མི་འབྱུང་ནི་མས་ཟེར་ཞུ་ནི་ལགས། ཏེ་གཙོ་བོ་གཙོ་བོ་ར་ང་བཅས་ཀྱི་གདོང་ལེན་འདི་ག་ཅི་ཐོནམ་སྨོ་ཟེར་བ་ཅིན་ཏེ་མ་དངུལ་གྱིས་ལང་མ་ཚུགས་པའི་གི་དཀའ་ངལ་ལགས། ཁོང་ལུ་ཅིག་ནང་ལུ་ང་བཅས་ར་གི་གཙོ་རིམ་སྒྲིག་ཚརཝ་ཅིག་རྐྱེན་ངན་ལས་བརྟེན་ཏེ་སྟབས་མ་བདེཝ་ཐོནམ་མས་ལགས། འདི་ནང་ལུ་ཐད་ཀར་གྱི་ང་བཅས་ར་གི་མ་དངུལ་འདི་བརྡབ་སྟེ་བཏང་ད་པ་ཅིན་འདི་གིས་མ་པ་ལས་ར་མ་ཆོག་པའི་ལམ་ལུགས་དང་སྒྲིག་གཞི་འདི། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་ས་གནས་གཞུང་གི་ཁ་ཐུག་ལས་སྒྲིག་གཞི་ཅིག་བཏོན་ཏེ་གི་སྦེ་ཕར་ཕུལ་ཏེ་ཅིག་འབད་རུང་རྩིས་འཛིན་པ་འདི་ཚུ་གིས་འདི་ནང་ལུ་དཀའ་ངལ་ཐོནམ་མས་ཟེར་ཞུ་ནི་ལགས། ལགས། ད་མཇུག་ཅིག་ཞུ་དགོ་པས་ལགས། ཏེ་ད་ལྟོ་ནཱ་གིས་ཏེ་གསུངས་པའི་འབདཝ་ད་ལུ་མོང་སྒར་རྫོང་ཁག་ནང་ལུ་ཏེ་ད་རིས་མ་དངུལ་ཉུང་ཤོས་སྦེ་ཐོབ་མི་འདི་ནཱ་རྒེད་འོག་ཨིན་ཟེར་སླབ་ད་ལུ་ད་ཅི་ང་བཅས་ར་གི་མ་དངུལ་འདི་ཚུ་ཏེ་བཙུགས་པའི་གི་སྐབས་ལུ་སྒྲིག་གཞི་འདི་ཚུ་བཙུགས་པའི་གི་སྐབས་ལུ་ཏེ་ནཱ་རྒེད་འོག་ནང་ལས་ར་བརྒྱུད་དེ་གི་སྦེ་ད་མ་དངུལ་གྱི་ཚད་གཞི་འདི་ཚུ་ནཱ་ལས་བཙུགས། གོང་འཕེལ་གྱི་ལས་སྣ་འདི་ཚུ་ག་ཅི་ར་མཛད་ནི་ཨིན་ན་འདི་ཚུ་ཏེ་རྒེད་འོག་ནང་ལས་ར་བཙུགས་ཏེ་གི་སྦེ་འབདཝ་ད་ལུ་ཏེ་ཡང་ཅིན་རྫོང་ཁག་ཚོགས་འདུ་ནང་ལྷོད་པའི་གི་ཏེ་དེ་སྦེ་ཁོང་གི་ཁ་ཐུག་ལས་ལྟོ་སྦེ་བཏང་དོ་ཨིན་ན་ཡང་ཅིན་ཏེ་གཞུང་ལྟེ་བ་ནང་ར་ལྷོདཔ་ད་ར་ལྟོ་ག་དེ་སྦེ་སྨོ་ལགས། འདི་རིམ་པ་ཅིག་ག་དེ་སྦེ་མཛད་ཡི་ཟེར་མི་ཅིག་ལགས། མཇུག་ཅིག་ལགས། ད་ང་བཅས་ཀྱི་འཆར་གཞི་13པ་གི་ནང་ལུ་འདི་ང་བཅས་ར་གི་མ་དངུལ་གྱི་ལས་སྣ་འདི་ཚུ་འདི་མ་པ་གཙོ་རིམ་སྒྲིག་སྟེ་གི་སྦེ་ང་བཅས་ཀྱི་མི་སྡེ་ལུ་གྲོས་བསྟུན་འབད་དེ་གི་སྦེ་འཆར་གཞི་13པ་འདི་འཆར་གཞི་ཨམ་དང་འཁྲིལ་ཏེ་ར་ང་བཅས་ཀྱིས་བརྩམས་ཏེ་ཕུལ་ཡི་ཟེར་ཞུ་ནི་ལགས། འདི་ཡར་ལས་ནམ་ད་འདི་ང་བཅས་ར་གི་རྒེད་འོག་རེ་རེ་ནང་ལུ་ལོ་ལྔ་གི་དོན་ལས་ཚད་གཞི་ཨམ་ཅིག་ཨིན་ཟེར་གནང་སྟེ་གི་སྦེ་འབདཝ་ད་ལུ་ཏེ་ཚད་གཞི་བཟོ་སྟེ་གི་དེ་གི་ནང་ཐོག་ཉིད་ལས་ལོ་ངོ་དང་པ་ལུ་ཨམ་ཅིག་ཨིན་ཟེར་ཁོང་ར་གིས་མེན་པར་ང་བཅས་ར་གི་ལོ་ངོ་ལྔ་གི་ནང་འཁོད་ནང་ལུ་མ་དངུལ་དཔེ་འབད་བ་ཅིན་ཏེ་ས་ཡ་57ལས་ང་བཅས་ཀྱིས་ཨ་ནི་གི་བགོ་བཤའ་རྐྱབ་སྟེ་གི་ཏེ་རྒེད་འོག་གིས་སྦེ་ཨམ་ཅིག་འདྲན་འདྲ་བགོ་བཤའ་རྐྱབ་སྟེ་བཏང་ད་སྨ་རེ་ཟེར་གནང་ད་པ་ཅིན་ཏེ་དེ་གིས་སྟབས་བདེ་ཏོག་ཏོ་ཅིག་འབྱུང་ནི་མས་ཟེར། ད་ཡར་ལས་ར་ང་བཅས་ར་གི་ལོ་ངོ་དང་པ་ནང་ལུ་ཨམ་ཅིག་ཨིན་སྨ་རེ་ཟེར། ལོ་ངོ་གཉིས་པ་ནང་ལུ་ཨམ་ཅིག་ཨིན་སྨ་རེ་ཟེར། ཡར་ལས་ར་ཚད་གཞི་ཅིག་བཟོ་བའི་སྒང་ལས་ཏེ་ང་བཅས་ལུ་སྟབས་མི་བདེ་བས་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། འབྲས་སྤུངས་རྒེད་འོག་ནང་ལས་སྦེ་ད་འདི་ནང་ལུ་ད་འཆར་དངུལ་འདི་ཚུ་ག་དེ་སྦེ་སྤྱོད་དོ་ག་འདི་ཚུ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ཏེ་རྒེད་འོག་གི་གནས་སྟངས་ནང་ལུ་ཏེ་སྟབས་བདེཝ་མ་བདེཝ་རེ་ག་དེ་སྦེ་ཐོན་དོ་ག་དོན་ཚན་འདི་གུ་ང་བཅས་ཀྱིས་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་དང་འདོད་ཅན་གྱི་ཞུ་ཡིག་བཙུགས་མི་ཚུ་གིས་ཉིན་རེའི་ཐོག་ལུ་ཆུ་དོས་བཏང་ནིའི་ལམ་ལུགས་གཞི་བཙུགས་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། དང་འདོད་ཅན་ཚུ་གིས་ཉིན་རེའི་ཐོག་ལུ་ཞུ་ཡིག་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.moenr.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་1740-6872དང་ཡང་ཅིན་གློག་འཕྲིན་ཁ་བྱང་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་རྗེ་བཙུན་སྒྲོལ་མའི་གནས་ཁྱད་པར་ཅན་སྤྱི་ཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་ནང་ལོ་ལྟར་འཛམ་གླིང་ཞི་བདེ་དང་འབྲུག་རྩ་བ་གསུམ་གྱི་ཞི་བདེའི་དོན་ལུ་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་6པའི་ཚེས་11སྤྱི་ཟླ་8པའི་སྤྱི་ཚེས་5ལས་འགོ་བཙུགས་ཉིན་གྲངས་ལྔའི་རིང་ཚོགས་གནང་ནི་དང་ཉིནམ་མཇུག་རང་ཟླ་6པའི་ཚེས་15སྤྱི་ཟླ་8པའི་སྤྱི་ཚེས་9ལུ་སྒྲོལ་མ་གཡུ་ཐོག་གི་མདོ་ཆོག་དང་རྗེ་བཙུན་སྒྲོལ་མའི་མཐོང་གྲོལ་མཇལ་ཁ་གནང་ནི། ཉིན་མ་རྡོ་རྗེ་སློབ་དཔོན་གྱིས་མི་མང་ལུ་ཚེ་དབང་གནང་སྟེ་གྲོལ་གནང་ནི་ཨིནམ་ལས་ཐུགས་སྨོན་གནང་ནི་དང་ཚེ་དབང་ཞུ་འདོད་ཡོད་མི་ཚུ་གིས་གོང་གི་དུས་ཚོད་ཁར་བྱོན་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀྲོང་གསར་གྱི་བིའུ་པོའིནཊ་རི་སོརཊ་འདི་སྤྱི་ཟླ་8པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཐིམ་ཕུག་འབྲུག་གི་དངུལ་ཁང་གི་སྒྲིང་ཁྱིམ་ཐོག་གཉིས་པའི་ནང་ལུ་སྦེ་གོང་ཚད་འགྲན་བསྡུར་ཐོག་ལས་བཙོང་ནི་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཡོངས་ཀྱིས་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1790933དང་179990098ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་7དྲོ་པ་ཆུ་ཚོད་10དང་སྐར་མ་30ལུ་གློག་ཤུགས་སྣུམ་འཁོར་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་སྣུམ་འཁོར་ལྟ་རྟོག་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17698785དང་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2019སྤྱི་ཟླ་12པ་ལས་ཧེ་མ་སྐྱིན་འགྲུལ་ལེན་ཡོད་པའི་འབྲེལ་ཡོད་ཚོང་མགྲོན་པ་ཚུ་གིས་སྐྱིན་འགྲུལ་དུས་ཚོད་ཀྱི་ནང་འཁོད་བཏབ་མ་ཚུགས་པར་ལུས་ཏེ་ནོན་པར་ཕོར་མིང་ལོན་གྱི་གྲངས་སུ་ཚུད་མི་ཚུ་གི་དོན་ལུ་སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་བྱིན་དོ་ཟེར་མས། དེ་ཡང་ཁྱོད་ཀྱིས་སྐྱིན་འགྲུལ་ཚར་གཅིག་གུ་ག་ར་བཏབ་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་90དེ་ཅིག་མར་ཕབ་ཀྱི་ཞབས་ཏོག་ཚུ་ཐོབ་ཚུགས་ཟེར་མས། གདམ་ཁ་གཉིས་པ་འདི་ག་དེ་ཅིག་སྦེ་ཁྱོད་ཀྱིས་ཁྱོད་རའི་སྐྱིན་འགྲུལ་ཡོངས་བསྡོམས་ལས་ཕྱེད་ཀ་ཅིག་སྤྲོད་པ་ཅིན་སྐྱིན་འགྲུལ་གྱི་སྐྱེད་དང་འཐུས་ཚུ་ལུ་བརྒྱ་ཆ་45དེ་ཅིག་མར་ཕབ་ཀྱི་ཞབས་ཏོག་ཐོབ་ཚུགས་ཟེར་མས། དེ་བཟུམ་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་དེ་བྱིན་པ་ཅིན་ཁྱོད་ལུ་སྐྱེད་དང་འཐུས་བརྒྱ་ཆ་27མར་ཕབ་ཐོབ་ཟེར་ཨིན་རུང་མི་ངོམ་སོ་སོ་ལུ་སྤོ་བ་ཅིན་མི་ངོམ་འདི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ལས་སྐྱིན་འགྲུལ་ཐོབ་ནི་ལུ་འོས་འབབ་ཡོད་མི་དགོ་ཟེར་མས། སྐྱིན་འགྲུལ་ལོག་བཏབ་ནི་གི་དོན་ལུ་ཐབས་ལམ་གྱི་གདམ་ཁ་ཚུ་ཡང་སྤྱི་ཟླ་12པའི་སྤྱི་ཚེས་31ཚུན་བྱིན་ནི་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡན་ལག་ཡིག་ཚང་ནང་ལུ་བྱོན་ནི་དང་ཡང་ཅིན་321161དང་323487དེ་ལས་ཐད་ཀར་ཨང་363ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བདུན་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་6པའི་ཚེས་13དང་14སྤྱི་ཟླ་8པའི་སྤྱི་ཚེས་7དང་8ལུ་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ཚོགས་བཞུགས་འདི་ནང་ལུ་རྩིས་ལོ་2025དང་2026ལོའི་འཆར་དངུལ་དང་འཆར་གཞིའི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2024དང་25གི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་ཆོད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་7གྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཕྱི་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིག་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཕྱི་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171716དང་17834714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་དེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དྲུག་པའི་25དང་26སྤྱི་ཟླ་བརྒྱད་པའི་སྤྱི་ཚེས་18དང་19ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2024དང་2025གི་གྲུབ་འབྲས་སྙན་ཞུ་ཕུལ་ནི་དང་རྩིས་ལོ་2025དང་2026གི་འཆར་གཞི་ལས་སྣ་ཚུ་ལག་ལེན་འཐབ་ནི་གི་དོན་ལུ་ཆ་འཇོག་གནང་ནི། དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་གྲོས་གཞི་རེ་ཡོད་པ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་11གི་དྲོ་པ་ཆུ་ཚོད་10གི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་གནད་དོན་ཚུ་ཚོགས་ཐེངས་ཀྱི་གྲོས་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་དང་གཅིག་ཁར་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དང་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་ལྷ་ས་དང་གངས་རིན་པོ་ཆེ་སྐོར་ར་ལུ་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་75སྦེ་སྤྱི་ཟླ་བརྒྱད་པའི་སྤྱི་ཚེས་18ལས་ཉིན་གྲངས་22ཀྱི་རིང་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ཨིནམ་ད་བྱོན་འདོད་ཡོད་མི་ཚུ་གིས་17140000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2025དང་26ལོའི་དོན་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་13དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Thousands of devotees gather at conclusion of Sangye Menla Drupchen presided over by His Holiness the Je Khenpo. Their Royal Highnesses Gyalsey Jigme Namgyel and Gyalsey Ugyen Wangchuck grace basketball exhibition match between NBA stars and the Bhutan national basketball team. And 17 agencies withdraw pool vehicles from ineligible officials following Finance Ministry's directive. The three-day Sangye Menla Drupchen presided over by His Holiness the Je Khenpo concluded today at the Faculty of Traditional Medicine in Kawajangsa, Thimphu. Thousands of devotees gathered for the sacred Medicine Buddha empowerment. The ceremony was conducted to commemorate the 70th birthday of His Majesty the Fourth Druk Gyalpo, His Holiness the Je Khenpo, and Her Majesty Queen Mother Dorji Wangmo Wangchuck. As part of the ceremony, a Medicine Buddha Thongdrel was also unfurled to the public. Their Royal Highnesses Gyalsey Jigme Namgyel and Gyalsey Ugyen Wangchuck graced a basketball exhibition match between NBA stars and the Bhutan national basketball team at the Jungshina Multipurpose Complex in Thimphu today. The exhibition match was part of Hoops for Happiness, a special program organized by the Bhutan Olympic Committee and the Bhutan Basketball Federation in collaboration with the US Professional Basketball League, the NBA. As part of the program, NBA officials and players are visiting Bhutan to engage with youth and promote the sport through clinics and mentoring sessions. A youth basketball league for younger players was also inaugurated alongside the exhibition match. The NBA delegation has been holding coaching and showcase events in Paro and Thimphu and interacting with young Bhutanese basketball fans. This is Kipchu for BBS News. To mark the 70th birthday of His Majesty the Fourth Druk Gyalpo and reaffirming Bhutan's steadfast commitment to equitable and free primary healthcare for all, the Bhutan Health Trust Fund marked its 25th anniversary today. Established in 2000 under the Royal Charter granted by His Majesty the Fourth Druk Gyalpo, the agency has disbursed over 3.7 billion ngultrum to procure essential drugs and vaccines so far. Approximately 558 million ngultrum is allocated for this vital purpose each year. ད་ལྟོ་ཚུན་ཚོད་ཀྱི་རིང་ལུ་དམངས་གཙོ་ལས་གྲུབ་པའི་གི་གཞུང་འབད་རུང་བཞི་ཡར་སོ་ནུག། བཞི་གིས་འབད་དེ་འབད་ས་ཅི་རུང་མ་དངུལ་ག་དེ་སྦེ་མ་ལང་སྟེ་འབད་ས་ཅི་རུང་གསོ་བ་དང་ཤེས་རིག་ནང་ལུ་མ་དངུལ་འདི་བཏང་ཞིནམ་ལས་ད་ལྟོ་དེ་སྦེ་ཕྱག་ཞུ་སྟེ་ར་འདུག་ཟེར། Despite limited resources, all four successive governments have prioritized investments in education and healthcare. The Bhutan Health Trust Fund was established in 2000 to ensure lifelong access to essential medicines and vaccines for every Bhutanese, while safeguarding the strength and sustainability of our free primary healthcare system. Supporting the Bhutan Health Trust Fund is crucial to ensuring the future generations continue to benefit from accessible and reliable healthcare. ང་བཅས་ར་གི་གསོ་བའི་ཞབས་ཏོག་ལུ་ཐོ་སྦོམ་སྦེ་ཕོག་འོང་ཟེར་ཨ་ནི་གཟིགས་ཏེ་སྦེ་གནམ་ལོ་2000ལུ་བཀའ་ཁྲིམས་གནང་དགོ་མི་འདི་དེ་ཨིན་ཟེར་ཞུ་ནི་ལགས། With increasing connectivity and population, the need for an ambulance facility at the Nanung Primary Health Center in Pemagatshel has become more pressing. Although the center once had an ambulance, it was lost in an accident a few years ago. Nanung is one of the most populous gewogs in Pemagatshel. As a result, residents are eagerly awaiting the arrival of a new ambulance at the Nanung Primary Health Center. The center currently serves five chiwogs, and since the loss of the ambulance in an accident during a referral case in 2020, residents have faced many hardships. Nowadays, many people use different kinds of machines, and as a result, we often get cuts and injuries. If there's no vehicle in the village, we have to call and hire one from another village. In such situations, we suffer because we don't have an ambulance. If someone is referred to Pemagatshel Hospital, we have to hire a vehicle, which costs around 3,000 to 3,500 ngultrum. It is very difficult for the people, and we have been requesting an ambulance again and again. We lost our ambulance in an accident and have suffered a lot since then. We were promised a replacement, but we haven't received one to this day. Despite everything, we are still hopeful that we will get one soon. According to an official from the district hospital, they have recently submitted a detailed survey report to the National Medical Services Office. They are hopeful that a replacement will be provided. The absence of an ambulance has been deeply felt by everyone in the gewog. For almost 5 years now, they have managed without this essential service. Despite the prolonged wait, the people of Nanung continue to hope for its timely replacement. For Thinley Dorji in Pemagatshel, this is Devika Pradhan for BBS News. In some schools, students continue to bear the brunt of under-resourced schools. With no dining halls, no science laboratory, and limited access to basic amenities, children are learning under difficult conditions. Lingmithang Middle Secondary School in Mongar is one such school where infrastructure gaps are affecting students' well-being. It is lunchtime at Lingmithang Middle Secondary School, but instead of heading to a dining hall, students make their way to a temporary kitchen set built on the football ground. It is roughly a 5-minute walk from their classrooms. With temperatures soaring above 37 degrees Celsius, students line up under the blistering sun. Without a proper dining hall or kitchen, they are forced to find shade to have their meals. Makeshift tents have been erected, but students say the heat inside is unbearable. Many eat their meals with sweat streaming down their faces. དང་པ་ཉིནམ་ཤར་བའི་སྐབས་སུ་སློབ་ཕྲུག་ཚུ་ནཱ་བཟའ་ས་ We don't have a dining hall at our school. That's why we have to bear heat during sunny days, and on rainy days, we have to eat lunch under umbrella. We have a temporary tent here, but staying under the tent is even hot. We get delicious lunch from school, but due to heat, it is hard for us to enjoy the meal. Even though we have a very fruitful and delicious meal serving at our school place, but due to lack of our dining hall, we are suffering, and also we have to bear the sun, and also we have to eat under the scorching sun. So if we have a dining hall in our school, it will mostly benefit all of the students, and amongst all, the younger children would be benefited most. We have to eat under the sun. It is convenient when we can find some shades. After lunch, we become lethargic due to heat. The school started the day meal program in 2021. There are more than 360 students studying from classes PP to 10. Besides dining hall, the school lacks a multipurpose hall, science lab, library, staff quarters, and sports facilities, which are required for a standard middle secondary school. The Saling Gewog administration has also appealed to relevant offices to upgrade the facilities. སློབ་གྲྭ་ནང་མ་པ་ན་ཧིང་ལས་ར་ང་གིས་ནཱ་ལྷོདཔ་ཅིག་ང་གིས་ཡར་ལྷན་ཁག་ནང་ལུ་ཏེ་ང་བཅས་ཀྱི་ཡི་གུ་འདི་ཚུ་ཡང་བཙུགས་ཡི་ཟེར་ད་གནས་སྟངས་ཨ་ནི་སྦེ་འདུག། Since last year, when I got placed here, I wrote to the ministry citing the situation at the school and stressed on what is required at the school urgently. In response, we are told that there's not much budget as it is allocated to central schools. The response said that they will look after our appeal if there is any budget left. བགོ་བཀྲམ་འབད་ཚར་ཡི་ཟེར་དེ་སྦེ་གསུངས་ཏེ་ཏེ་ཨིན་དེ་འབད་རུང་ད་མ་དངུལ་ལྷག་མཇུག་ལུས་པ་ཅིན་ང་བཅས་ལུ་ཏེ་གོ་སྐབས་ཕུལ་གེ་ཟེར་དེ་སྦེ་གསུངས་ཏེ་ལགས། ས་གླིང་རྒེད་འོག་ནང་ལུ་ད་ལུང་ཕྱོགས་ཁག་གི་ཡིག་ཚང་ཁག་ལེ་ཤ་ཡོད་ལགས། There are many institutions and regional offices in Lingmethang. Moreover, the Gyalsung Academy is also located here in Bongdema. Similarly, the Dorjilung hydropower project is expected to begin soon, adding enrollment pressure on the school. The population and number of students is growing every year. It will also benefit the students from far-flung chiwogs such as Broksa, Sengor, Kalapang, and Mangling if there is a boarding facility. ང་བཅས་ར་ནཱ་གི་བོར་ཌིང་ཅིག་ཡོད་པ་ཅིན་ད་སྟབས་གནམ་མེད་ས་མེད་ཀྱི་བདེ་ནི་མས་ཟེར་ཞུ་ནི་ལགས། During the recent Meet the Press session, the director of the Department of School Education said 6.5 million ngultrum has already been approved for the construction of a kitchen and dining hall for the school in the current financial year. However, he added that upgrading to a boarding school is not in the plan yet. For Namgyal Wangchuck in Mongar, this is Kipchu for BBS News. At least 17 government agencies have withdrawn pool vehicles from officials not entitled to them following a directive from the Finance Ministry issued earlier this year. The notification issued in February this year instructed agencies to recall vehicles from P1 level officers and specialists who are not eligible for dedicated transport. The move is part of efforts to tighten vehicle use and improve accountability across the public service. Ministries such as Home Affairs, Infrastructure and Transport, Education and Skills Development, and Industry, Commerce and Employment are among those that have complied. District administrations in Chukha, Haa, Thimphu, Pema Gatshel and Zhemgang, along with several autonomous and constitutional bodies, including the Anti-Corruption Commission, the Supreme Court, and the National Council, have also reported compliance. Vehicles once used by ineligible officials have now been reassigned to the general pool vehicle within the respective agencies. The Pay Structure Reform Bill of Bhutan 2022 states that the designated duty vehicle shall be maintained at existing level to position level EX3 and above until reviewed and rationalized by the government. ང་བཅས་ཀྱི་བ་ཇེ་ཊིང་ཨེ་ཇེན་སི་འདི་ཚུ་གིས་ཡང་ཏེ་ཁོ། Budgetary agencies have submitted action taken reports on withdrawal of vehicles assigned to positions not eligible for dedicated vehicles. Consequently, vehicles previously used by P1 officers and specialists in the respective agencies have been withdrawn and reassigned to the general pool vehicle of the respective agencies and have been in use for only official works. While the Finance Ministry says it has not received any formal complaints regarding misuse, public concerns persist. People continue to raise questions about vehicles being used for unofficial errands, especially after office hours and on weekends. BBS spoke to a few individuals, but they preferred to remain anonymous. We often see officials using government vehicles to drop and pick their family members. I also feel that designated drivers should handle government's vehicles strictly. However, it is concerning to see anybody driving on their wish despite having designated drivers. It doesn't look good. ད་ནི་ང་གིས་འབད་བ་ཅིན་འདི་རུང་ད་ལྟོ་གཞུང་གིས་སླབ་དོ་བཟུམ་སྦེ་ར་འབད། If we can manage the government vehicles efficiently, the money saved from the maintenance and misuse could be used for some other important public development activities. I believe the general public also has a role to play in curbing the misuse of government vehicles by unentitled employees. For instance, if we see a vehicle being misused, we can take photo and report it to the ministry concerned or post it on social media with valid information. བཏང་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་འདི་བཀག་ཚུགས་ནི་མས་ཟེར་མནོཝ་མས་ལགས་ང་རའི་ཁ་ཐུག་ལས་འབད་བ་ཅིན། Same views were also shared on social media. To prevent misuse, the finance minister also said that agencies have put in place control measures. These include parking vehicles within office premises after office hours, requiring prior approval for official use, and assigning designated drivers to maintain vehicle condition and responsible driving. Some agencies have also introduced carpooling to reduce fuel expenses and make more efficient use of their pool vehicle. Under the current arrangement, the responsibility for monitoring vehicle use rests entirely with agency heads and transport officers. The Finance Ministry maintains that enforcement is decentralized and that it trusts agencies are ensuring compliance. Still, continued public complaints suggest that closer oversight and greater transparency may be needed. Samten Dolkar, BBS News. The Hindu community in Tsirang now has access to a proper crematorium with essential facilities. The newly constructed facility at Goserling Gewog is designed to be both convenient and environmentally friendly. In the past, followers of Hindu faith in the district had been cremating their loved ones in open space in the area, often causing discomfort and environmental concerns. Located at the base of Goserling Gewog along the Changche stream, the new crematorium is centrally located for all 12 gewogs in the district. The facility accommodates two cremations at a time. It has a well-furnished shelter and toilet facilities offering protection from heat and monsoon rains. Three private individuals in the district have donated chairs and landscaping works in the area. A key feature is a filtration tank that traps unburned logs, bones and charcoal. It helps to release only the treated wastewater from the crematorium into the stream. In our Hindu culture, cremations are traditionally performed near rivers or streams. But in the past, in absence of a proper crematorium, we had difficulty for both the deceased's family members and posed environmental concerns. This is because people used to throw unburned woods directly into the stream. The Goserling Gewog administration led the project, spending over 2.2 million ngultrum. Kilkhorthang, Semjong and Tsolingkhar gewogs also provided additional financial support of 1.4 million ngultrum. These days, Hindu followers visiting the crematorium have expressed deep gratitude to the newly established crematorium. They say it is convenient and has been benefiting them a lot during difficult times. पहिला दुठे, ओपन दुठेमा चाहिँ एकदम problem. Earlier, cremations in open air space was inconvenient, especially when it rained. There was no proper place to sit and eat. But the new crematorium has all basic amenities, including chairs and electricity. लाई त्यसले गर्दाखेरि अब मान्छे बस्ने चेयर भयो, बिजुलीको सिस्टम भयो, त्यहाँनिर जलाउनु पनि एकदम सुबिस्ता भयो। हामी यो सेमजोङको मान्छेलाई चाहिँ एकदमै राम्रो भयो। The area used to be scary and unsafe toward the evening due to lack of proper lighting. But now, with the government's support, the issue has been addressed. However, the access road to the crematorium still needs improvement. कोही बेला अन्त हामी यो बाटो राति हिँड्नु पर्थ्यो, पहिला यो बाटो नहुँदाखेरि। The Gosaling Gewog administration has already awarded the black topping work for the 1.3 kilometer road and there are plans to construct a kitchen. Fruit trees have been planted at the crematorium compound with more beautification works underway. For Pema Tshewang in Tsirang, Tshering Zam, BBS News. The Bhutan Football Federation recently celebrated a significant milestone, 25 years of membership with FIFA. Over 2 days of events held in Thimphu, the federation honored the people and institutions who have shaped Bhutanese football across generations, from players and coaches to referees, clubs and grassroots supporters. To commemorate the journey, a Legends match was held at Changlimithang Stadium, bringing together former national players who once represented Bhutan on the international stage. Legends in White won the exhibition match against Legends in Blue. Among the legends is Ugyen Dorji, currently serving as the head of administration at Bhutan Football Federation, who shared memories of his career spanning 1991 to 2004. As a defender, he represented Bhutan in more than 20 international tournaments. ཆབ་ཆབ་སྒང་ལས་འདམ་ནང་རྩེ་དགོ་པས་ལགས། རྩེ་བའི་སྒང་ལས་བོལ་ཕར་འགྱོ་ཡི་ན་ཚུར་ཡི་ན། In the past, we faced many challenges. Back then, when I played at Changlimithang, we had to play in the mud whenever it rained. The pitch was uneven and that made the game difficult. Today, the ground is smooth and well maintained. Player can now control the ball better, judge its speed, and make accurate passes. Football in Bhutan has developed drastically. ཏེ་ཧེ་མ་དང་ཕྱདཔ་ད་འདི་གནམ་མེད་ས་མེད་ཡར་རྒྱས་འགྱོ་ཡི་ཟེར་ཞུ་ནི་སྦེ། On the second day, the Changlimithang ground transformed into a football carnival festival, a lively celebration for children and youth. Various activities aimed to promote fun and grassroots engagement were conducted. The festival showed the federation's commitment to community-driven football development. The highlight of the celebration was the federation's special recognition awards, honoring individuals and organizations for their service to the sport. Among them is Ratan Rai, a teacher at Samtse Lower Secondary School. He played in the national team from 1987 to 1997 and became Bhutan's first FIFA-certified referee in 2003. His recognition as a Hall of Fame inductee celebrates his past achievements and his continued impact on football development. It's a lifetime achievement I will cherish throughout my life. But frankly speaking, I never expected to get this award. Ugyen Academy FC, Thimphu City, Paro FC, Tensung FC and Ugyen Academy Women's FC received the President's Special Recognition Award for their role in shaping Bhutanese football for more than 5 years of active contribution, professionalism, and fostering the sport's growth. Established in 2001, Transport United FC received the recognition as Bhutan's oldest club. The club is recognized for player development, community engagement, and consistent participation. Us at Transport United, we always took it as a serious issue, and we pursued our dreams for the last 24 years. So, and then now getting this award pushes us more to go beyond. The federation's internal departments and long-serving staff who have dedicated more than a decade to the federation were also recognized in the event. Additionally, awards were presented to individuals representing Bhutan at AFC, FIFA and SAFF for their contributions to international football governance and diplomacy. This year we are celebrating 25 years with a lot of hope, aspiration, a lot of gratitude towards FIFA for developing football in the country, from artificial pitches, you can see, to the development of grassroots, for the infrastructures, from leagues, from the national teams, from the women's football. I think it's all, we have to be very much thankful to FIFA for providing us the support, not in terms of financial, but also in terms of technical support that we receive from FIFA. In appreciation of global and regional support, the federation also presented tokens of appreciation to FIFA, AFC, SAFF, and Tsencho Gyalsey, Bhutan's most internationally recognized footballer. Sponsors and former executive members were also honored for their commitment and partnership with the federation. As the federation celebrates the past, it also aims to nurture the next generation of footballers, strengthen grassroots programs, and elevate Bhutan's presence in international football. For Karma Wangdi, this is Kipchu for BBS News. A reminder of the headlines. Thousands of devotees gather at conclusion of Sangye Menla Drupchen presided over by His Holiness the Je Khenpo. Their Royal Highnesses Gyalsey Jigme Namgyel and Gyalsey Ugyen Wangchuck grace basketball exhibition match between NBA stars and the Bhutan national basketball team. And 17 agencies withdraw pool vehicles from ineligible officials following Finance Ministry's directive. Now, in the weather forecast, a mostly cloudy to cloudy weather with light to moderate rainfall is expected across the country, with heavy rainfall likely at few places of the southern region in the next two days. And on Wednesday, partly to mostly cloudy weather with light to moderate rainfall is expected over the country. A few places in the country are likely to experience thunderstorms with mild wind gusts during the same period. And that's all we have for today. Thanks for watching. Do not forget to follow us on social media. Goodbye and take care. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the annual best management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bank of Bhutan thereby announces the open auction for the sale of Viewpoint Resort in Trongsa on as is where is basis. The auction will be held at the Training Hall, second floor, Corporate Office, Norzin Lam in Thimphu on 22nd of August 2025 at 10 a.m. For details, please call 17908633 or 17990098. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Dzongkhag administration in Mongar informs that the 8th Dzongkhag Tshogdu session of the third local government will commence from 18th to 19th of August 2025, corresponding to the 25th till 26th day of the 6th month of the Bhutanese calendar. During the session, the report on the results of the work for the year 2024 to 2025, the budget for the years 2025 and 2026, and other important issues will be discussed. Therefore, any agenda which are immensely beneficial for the nation should be submitted to the office of Dzongkhag Tshogdu within 11th of August 2025 before 10 a.m. The agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 18th of August 2025 in the old Dzongkhag Tshogdu Hall. The Department of Energy under the Ministry of Energy and Natural Resources in Thimphu invites the interested applicants to apply for the solar water heating systems to be rolled out as part of the ongoing project under the cost-sharing mechanism. The application form can be accessed from www.moenr.gov.bt. The duly filled application must be submitted to the department within 15th of August 2025. For further clarifications, please contact or WhatsApp the focal person at 17406872 or email at ksingay@moenr.gov.bt during office hours. The Bhutan Broadcasting Service would like to invite sealed quotations from eligible firms for the supply of tyres and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. Imagine being hit by a life-altering event, something like tsunami, and you want to escape but just for a while. You end up coming to Bhutan. You find yourself forever changed, so much so that you find yourself returning to the country over and over again and end up writing a book about Bhutan through your lens. I'm talking about none other than Eugene Bey, a very good friend of Bhutan. Yesterday at the Bhutan Echoes Druk Hills Literature and Arts Festival, he launched his book, The Tale of Two Ravens, that has three series in it. So I'm really happy to have you today with us. Thank you. To begin with, Eugene, if you could tell us about your first visit to Bhutan and how it changed you forever. First of all, I didn't know anything about Bhutan. So for me, it was completely a surprise. And when you hear that there's a country called Bhutan in the Himalayas, you think it's in the middle of all the mountains. And it is, but it's on the foothills a bit. So we're not right in the middle of the snow-capped mountains. They're further up. So I was a bit confused, 'cause I thought, where are the snow-capped mountains? But you have to drive a bit to find them. So that was the first surprise. The second one was, I was surprised that everybody spoke such good English. You could converse with everyone, so it's incredible. So the communication was fast. So I very quickly got to talk to people, and I loved their humor. You're quite a funny group of people. You like a joke. And you go to some cultures and people want to be serious for the first meeting. Not in Bhutan. You want to have pleasure, enjoy people, put people at rest and relax, and just tell nice stories. And I enjoyed that right from the very first time. But my very first experience was driving to Punakha. Now, for you, it's just down the road. But for me, as a foreigner, in the old days, 20 years ago, the road was narrow and it was a bit more bumpy. It was a bit unstable. So it took a longer time to get there. I think even maybe sometimes 45 minutes longer than now to get to Punakha. So it was a long drive. So halfway you stop and you have a picnic. And when you come down over the Dochula Pass and you drive down, which is amazing for a foreigner to see, you then see the Himalayas in the distance. You come to, after a while, you come to a turn before you come to the Divine Madman's Valley. I don't know the name of that valley, so you must help me. And we stopped and had a picnic overlooking the valley. Stunning. That is so beautiful. I think you're talking about Chimi Lhakhang. Could be, yes. I never remember that name, I apologize, and after 20 years I should. But it's just literally a magical feeling you get when you see that. And we had a picnic there. And my guide from my hotel, because as you know, you have to have a driver and a guide. My guide started telling me stories about the Divine Madman, and it was so funny. I mean, respectful, but funny. And the way he told his stories was just nice to listen to. It wasn't like finger waving and correct. It was much more joyful and funny and enjoyable. It was more a human being than who was very divine, as opposed to some sort of ascetic who didn't really want to have a conversation with anyone. I enjoyed his storytelling. He really influenced me, this guide. He's no longer with me. He's passed away. But he really inspired me to look at the beauty of Bhutan with humor and enjoyment. Which year was that? 2005, 'cause the tsunami was 2004. That's where the tragedy happened, nearly tragedy happened. In 2005, a year later, I was here. So at what point did you decide to start writing this book, or was it planned all along to write? Never planned. I'm even surprised it's there, because I just wanted to enjoy going on holiday in Bhutan and listening to all these stories and seeing these all amazing locations. But not only locations with wonderful architecture, buildings like the dzongs and the lhakhangs, but also just the nature. It's quite spectacular. So I just kept on looking, taking in stories, and every now and then you'd stop for a tea or a lunch. And I like talking to people, so you turn around to the people next to you, the Bhutanese, and say, "Do you live here?" And before you know it, you're having a conversation about their grandparents and the weather, the food, the amount of foreigners who they're talking to, what it was like in the old days when the roads weren't all built. So you hear all these stories, and it's all going in my mind. And even then, I didn't know I'd write a book. It's only when I sort of semi-retired from my business, which I'm originally a designer, a graphic designer. I create identities for company, created. I had to find a new profession or a new outlet. And so these two things slowly came together, collecting these stories and looking for a new outlet. And before I knew it, I started writing. When was the year that you really started writing the book? Just before COVID, so like 2018, I started. But I didn't start writing this. I started writing and tried to sort of find out what I wanted to write about. And then suddenly I sort of closed my laptop and I went, I did something. I went on holiday to Italy, came back, and I thought, "No, I know what I want to write." And I started writing, and it never stopped. It's not something that you stop, start, stop, start writing. Once I started writing, I wrote it continually. So obviously, somebody, something was coming through me to tell this story, 'cause how could I know all this? How could I know all the details that you will read in that book? So I believe that I was blessed to be helped to tell the story by the energies within Bhutan. Your books also weave in elements of fantasy. So, would you say that your book was determined by your journey in Bhutan, or is it right to say that it is also some kind of travelogue? No, no. No, it's definitely no travelogue. So anybody who wants to read this who think they're gonna have a tips and tricks how to have a holiday in Bhutan, forget it. What this is, is basically a respectful, in a way, it's a sort of love letter to Bhutan from me, because you've given me so much. All these stories and the people who have been friendly and telling me all about the wildest things that happened in their youth. I want to give them something back. So all these stories have been put into the blender, as it were, and I put my version of writing style that I hope that you guys can read and follow. So I want more Bhutanese to feel, "Oh, this is funny. Oh, that's interesting that this Jilip has picked up this story." So that's what I really want to do. Foreigners who read it will have a fast track of my 20 years of understanding the Bhutanese a bit better. So they will be able to jump over a lot of the learning I've had to do. And if they take that on board, they can have a better conversation with you. I mean, if you want to converse with a Bhutanese, you have to be a bit persistent, 'cause they're so respectful to outsiders, you get nowhere in a conversation. So you have to keep on provoking to get a good conversation going. And once it goes, it's great. I love it. Moving on, Eugene, let's talk about the first part of the book of the series. So it is The Quest of the Four Seekers. Yeah. And this book also draws from the Bhutanese context of the four harmonious friends. So what inspired you to come up with this title? I think you'll find out if you read the book, anybody reads the book, that I'm really fascinated by the Punakha Dzong. And when you enter the Punakha Dzong, you go up the steps, and you come in the Punakha Dzong, you see the painting of the four friends, four harmonious friends. Now, it's everywhere, I know. But I think I really, really saw it, if you know what I mean. I really looked at it in detail at the Punakha Dzong. And it's just a beautiful story. It's so pure, so simple, and so timeless that it inspired me. So I wanted to bring that part of my love of that painting into my story. So I made my new version of, if I can be humble and do that, of the four harmonious friends and call them the four seekers. And the four seekers are basically four different animals than the four harmonious friends who go on a journey to look for knowledge. Knowledge to solve a problem. And so these four friends go off to look for the wise man of the mountains, because this person needs to help them understand how to help them communicate with humans, 'cause obviously animals can't communicate with humans with their inner thoughts, just they can be friendly or not friendly, but no communication. But the wise man in the mountains, they thought, could help them really communicate details to humans. Why do they need to communicate to humans? Because humans are really messing up the country. Not this country, everywhere. Pollution, building roads everywhere. You have to do it. I know it's progress, and I wouldn't be negative about that. But in the process, the animals are being confronted with shrinking habitat. They're coming across plastic. They eat something that they shouldn't, become ill, or they get something trapped in their leg. So animals are actually really slowly getting more and more damaged and hurt and confronted with our growing mass of inhabitation, habitation. So I wanted them to find a person, and in my book, the wise man of the mountains, I'll get to that in a second, was the person they were looking for to help them communicate with humans. That's the journey, the quest. You're talking about these four friends who go on a quest, and we're also talking about this fast-paced world where everything is changing. You're also bringing in the element of climate change. So when you say all that, do you also see yourself in one of these four characters? Well, there's a raven, there's a takin, there's a snow leopard, and there is a golden langur. The raven is very noble and has a leadership quality. The takin is very loyal and stoic. The snow leopard is a bit crafty, but very wise and doesn't like any nonsense. It very purposefully goes on its journey. And the golden langur is just a fun character, always laughing, always having a joke. So hopefully I have a bit of all four. So I don't identify with one or the other, but I think all four of them in different ways, in different moments of the week and day. So it's like bits of yourselves in all these four characters. Yes, yeah. But I didn't write it like that. But any psychologist, like you're trying to do now, will actually quite rightly ask that question. So in a way, you're right. A bit of all. Moving on to the second book of the series, as the title suggests, Plastic, the New Demon. We know that the problem is everywhere. So if you could also tell us how or what inspired you to come up with this one? I think this is the nicest story because in 2018, I went to the Jigme Losel Primary School here further in Thimphu, and I spoke to the headmistress at the time, the principal, sorry, at the time, and she got together one class. I think they were only 9, 10, maybe 11, I don't know. And they were so eloquent together. They really could explain things. So I sat down and talked to them. And I asked them about Bhutan and what makes Bhutan special and help me as a foreigner understand your culture. And they all were telling me different things. Then I thought, okay, they're very loose, not like older people, because we all get caged in our own personalities. They were very free and open and fun to talk to. I said, "Okay, okay, stop, guys. What are the things in Bhutan that you think are the best?" And they gave me their lists and everybody was talking. Then I said, "What are the things you makes you sad?" And two things came up. They said, "What makes us sad is to see forest fires." One girl was telling me when she sees a forest fire, something in her heart literally burns. Her soul gets hurt. She said it with such passion. It was really emotional. Then one of the boys got up and said, "Sir, I really don't like all the plastic bottles in the drains in the cities. It makes me really sad, and Bhutan shouldn't have this." So I said, "Okay, okay, right, what we do now, people who want to talk with this guy about plastic bottles, go in that corner. And if anybody wants to talk about forest fires, go in that corner. And anyone who doesn't want to do anything can leave the room." Running, running, running. Two teams. So it became an activity in the classroom. It became an activity. And I said, "Okay, I'll tell you what we do. Let's make three bullet points about what you would like to tell older people in authority to make forest fires better, less. Then find a slogan, and then make a logo. That's what our job is today. And you do the same, plastic team." And they did that. It was amazing. They were so grown up. And they made their three points, they made their slogan, and they made their logo. One of the slogans was "Plastic, the new demon." Now, if you just pause for a minute and think about the power of that statement, you've got the old ways of talking about demons, and you've got the modern evil of pollution, plastic. And this guy brought them together. He's a boy. And I thought, I was dumbstruck when he said that. It's magic. How you bring the old Bhutan to the new world and its problems and its challenges. So I thought, that's gonna be my story at that moment. But they helped me. I wanna find those kids. I'm looking for them at the moment. So if anybody can tell me where they are, I would love to talk to them again and offer them a book. It would be nice if someone listening to us could pass this message, or maybe the student might have grown up by now, so. I think the students now in middle school, I think you call it. So you have primary school and the school afterwards. And we're looking for them now. But it's not just that one boy, it's the whole team. He also said to me, I asked him, "What do you want to do when you finish school?" "Oh, I know exactly what I want to do," he said, very confident. "I want to be an astronaut." I said, "Astronaut? Bhutan has no space program." And he said, "Yes, we do. We have sent a nano satellite into space. You have to start small, and then you get bigger. And I want to be one of the first astronauts for Bhutan." He's 10. Fantastic. So in a nutshell, the story was born from a classroom. Yes, absolutely. And that classroom I totally respect and admire, and I owe them a lot. Not financially, but emotionally. And how the story was born. Yeah. Moving on to the third book, The Secret is in the Northeast. Yeah. So, personally, you have been traveling a lot, coming to Bhutan over 40 times, and you also said that you have been in the East as well. So, was this inspired by your journey in the East? I think for me, say, coming to Bhutan for the first 20 times, I went as far as Bumthang. Well, I went to Gasa, I went to Bumthang, but I never went to the east, real east. So I never really went to Mongar and Lhuentse, Hunsi. I didn't go there. So this was all in my mind as a magical place I'd never seen. And because you go further up north, you get the mountains, they come closer to you, and it's much more rugged and magical and mystical. And I was in my mind, it became a bigger and bigger scenery for me to play my story in. It's 'cause I didn't really know it very well. When you go to Bumthang, it's quite flat, and the mountains in the distance, has a different energy. You come to Thimphu, there's all the dynamic of the city, has a different energy. Paro is my entry port into Bhutan through the airport, so it has a different relevance for me. But the East is untouched with myself, only in my mind. So it became bigger and bigger and bigger as a fantastical place. And that's why I wanted to end the book. So I started doing some research about how it works and reading stuff, talking to people. And then something came up about Singye Dzong. And I thought, "Wow, that's incredible. That sounds really, really special." So that pulled the story through Lhuentse, the Kurichu, right up to Singye Dzong. And Singye Dzong is a little bit on the Komachu, but it's all that area. Stunning. So I never went there, but in my mind it was stunning. So I looked at it on Google Earth 3D, so I could see how fantastic it was. But I thought, "I have to go there." But I only went there after I wrote the book. And when I went there, I thought, "Oh, I better check all my facts are okay." Like, you know, you could say you're driving up the Kurichu and the Lhuentse Dzong is on the right-hand side, but it's really on the left-hand side. I want to get this all right. But it's all right, all correct, 'cause I looked at it on Google Earth. But feeling the energy there and going to Singye Dzong, I never went to Singye Dzong, 'cause we can't go. But I went as far as Koma village. So that was after you were done writing the book? Yes, this was last year I went, so I finished the book before, but I had to get it published, printed. I went to check everything out, and it was all good. I was really happy. But it is an amazing place. I can tell you now 'cause I've been. And these books are the sole testimony of how much you love Bhutan and how much you know about Bhutan and how much you have seen Bhutan through your eyes. But deep down, personally, how has Bhutan really changed you? When you get older, like me, I'm 73, you realize that time's running out. So if you have any gifts or any abilities, you have to think about what you want to do with them. And I think young Bhutan, and most of you all that I meet are younger than me, are forgetting some of the really crucial elements that make you special. And your culture is based on an oral tradition of telling stories, and it's transitioning into a written form. You're going through that transition now. The difference is quite important. I mean, my culture has done this a long time ago, and it's not that it's good or it's bad, it's just a journey you go through. But the oral tradition keeps people together 'cause you're listening to each other. You have to, otherwise you haven't really, why talk if no one's listening? So the gathering of people together and telling stories has a social function. It's a glue, it's a community building activity. When you read a book, you can sit in a corner and just read on your own. It's a difficult physical thing. And so I wanted to, in my funny way, capture oral storytelling in a written form before the oral tradition disappears. So I'm really hoping that I can help building a library of oral stories by some of the older folk and putting that into the library for prosperity. Is that a plan or that's already in place? I'd love to. I've got to think about how to do it, but it'll be another job, and I don't know whether I have the time to do it, but I'd love to stimulate people to do it, because you only have a window left, small window left, to capture those stories. Those people are old and they will disappear. And like all old traditions, if you don't see them quick enough, they will go. And you don't want that to go. So if you can sit back one Sunday afternoon and it's raining outside, you can turn on your radio or your internet, and you can go through the archive of stories about the Punakha Dzong or some lhakhang somewhere, and you listen to it, you think, "God, that's an amazing story." But it may have been told 10 years earlier. And if you didn't record it, you've lost it. Gone. And so any restoration of some very sacred buildings, it's not just about the architecture, it's about the energies that that room or the shrine rooms have experienced. And if you take that apart, you're destroying layers and layers of sacredness and atmospherics. I really believe that. So it's good to hear these stories, and you get more responsible with some of the ancient locations you have. We in the West, in Holland anyway, we became more aware of this to protect what we have somewhere in the sort of 90s. But before that, modernization was just changing everything. Then so there was a sort of feeling we're losing something, and we went back and protected it. It goes in waves, huh? When you were writing these books, who did you have in your mind? Was it for Bhutanese readers or someone who have never been to Bhutan? I still struggle with who my audience is. I have no idea. And in yesterday, when I started selling the book, I started to talk to older people, younger people, and I'm really happy that there doesn't seem to be an age group. I've written the start of the story in quite a young way, and some people have said it sounds like a children's story. What does that mean? A children's story is just a magical way of entering a world. But as you go through the books, it gets a little bit more complicated. Not darker, but more complicated and more meaningful. But you have to start off by pulling people in and think, "Oh, it's an easy read." And then it gets more and more layered. So I'm not sure how many younger children can take the whole journey. I hope they can. But they always surprise me, the young ones, like these kids in the school. So I think they're not the problem. It's the older ones who will think the first few pages, "Oh, it's a bit of a children's story," and then they stop. They'll miss a great story. So I hope they will hang on in there. But the most important thing I want to do is, yes, I'd love foreigners to like it as well. But the only reason I want them to like it is I want them to understand your culture a bit better. 'Cause you don't tell your story good enough to outsiders. Because you're too respectful of their culture. Your culture is as important as their culture. But you always started off by saying, you hear this so much in Bhutan, "Yeah, but we're not so far as you in Holland or in Germany or in America." You are. You're actually much further. Does that mean people who have never been to Bhutan has also something to take away from these books? Absolutely. Yeah, I think, hopefully, someone will say, "I've come to Bhutan 'cause I read this book called The Tale of Two Ravens. It sounded amazing." If someone says that, mission accomplished. That would be nice. If a Bhutanese says, "I really enjoyed that. That's a new perspective of my culture," equally and more important. So I can get those two things to happen, I feel it's been worthwhile. I don't know the age. I know the mentality. It has to be young at heart. If you're young at heart, you can read that. If you're a factual, legal-minded person who basically only believes in the rights and wrongs of a conversation, don't even start. But if you believe in things and you want to see a more fantastical picture of your own culture and colour it in from another, I don't, palette, me, yeah, you'll enjoy it. Someone who wants to go on your journey. Yeah. Through your lens. Because it's any parable, any fable has got a message in it. You have to work out if that message resonates or not. Finally, Eugene, three books, I mean one book, but three series, and countless visits to Bhutan over past two decades. What really keeps you bringing back to Bhutan? My storytelling isn't finished. So I'm now collecting stories for a next book. And I picked up two stories, three stories yesterday. Can you imagine, at Bhutan Echoes? Somebody said something, somebody else said something, and I bloated that in my mind, and I'm gonna do my own research on it. And it may be another avenue which I'll explore in my storytelling. So I want to be a storyteller. That's it. I've always wanted to do that. And you guys have given me the setting to have a go, have a try. Thank you so much, Eugene. It was great to have you and listening to you through all those minor details about Bhutan and how you really see Bhutan through your lens. Anything that you would like to say to your readers or maybe future readers? Take the time to get into the first story, and you should have a laugh, enjoy it, cry, hopefully, and see things in a fresher way. I mean, if you, as Bhutanese, came and lived in Holland, you will see the Dutch through your lens, and you'll have observations which I can never think of, because I'm not Bhutanese. Me, as a foreigner coming to live in Bhutan, I have a way of seeing things because of who I am, and I'm not Bhutanese. And I can tell you that in a respectful way. And you'll think, "Oh, I've never thought of it like that." And even though you live here, you're too close to the subject, and I'm further away. So I can see at a distance. And you could if you came to my country. So please see it in that way. Respectful thank you to Bhutan. That was wonderful. Thank you, Eugene. Pleasure. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. Thousands of devotees gather at conclusion of Sangye Menla Drupchen presided over by His Holiness the Je Khenpo. Their Royal Highnesses Gyalsey Jigme Namgyal and Gyalsey Ugyen Wangchuck grace basketball exhibition match between NBA stars and the Bhutan national basketball team. And 17 agencies withdraw pool vehicles from ineligible officials following Finance Ministry's directive. The three-day Sangye Menla Drupchen presided over by His Holiness the Je Khenpo concluded today at the Faculty of Traditional Medicine in Kawagyangsa, Thimphu. Thousands of devotees gathered for the sacred Medicine Buddha empowerment. The ceremony was conducted to commemorate the 70th birthday of His Majesty the Fourth Druk Gyalpo, His Holiness the Je Khenpo, and Her Majesty Queen Mother Dorji Wangmo Wangchuck. As part of the ceremony, a Medicine Buddha Thongdrel was also unfurled to the public. Their Royal Highnesses Gyalsey Jigme Namgyal and Gyalsey Ugyen Wangchuck graced a basketball exhibition match between NBA stars and the Bhutan national basketball team at the Jungshina Multipurpose Complex in Thimphu today. The exhibition match was part of Hoops for Happiness, a special program organized by the Bhutan Olympic Committee and the Bhutan Basketball Federation in collaboration with the US Professional Basketball League, the NBA. As part of the program, NBA officials and players are visiting Bhutan to engage with youth and promote the sport through clinics and mentoring sessions. A youth basketball league for younger players was also inaugurated alongside the exhibition match. The NBA delegation has been holding coaching and showcase events in Paro and Thimphu and interacting with young Bhutanese basketball fans. This is Kipchu for BBS News. To mark the 70th birthday of His Majesty the Fourth Druk Gyalpo and reaffirming Bhutan's steadfast commitment to equitable and free primary healthcare for all, the Bhutan Health Trust Fund marked its 25th anniversary today. Established in 2000 under the Royal Charter granted by His Majesty the Fourth Druk Gyalpo, the agency has disbursed over 3.7 billion ngultrum to procure essential drugs and vaccines so far. Approximately 558 million ngultrum is allocated for this vital purpose each year. ད་ལྟོ་ཚུན་ཚོད་ཀྱི་རིང་ལུ་དམངས་གཙོ་ལས་གྲུབ་པའི་གི་གཞུང་འབད་རུང་བཞི་ཡར་སོ་ནུག། བཞི་གིས་འབད་དེ་འབད་ས་ཅི་རུང་མ་དངུལ་ག་དེ་སྦེ་མ་ལང་སྟེ་འབད་ས་ཅི་རུང་གསོ་བ་དང་ཤེས་རིག་ནང་ལུ་མ་དངུལ་འདི་བཏང་ཞིནམ་ལས་ད་ལྟོ་དེ་སྦེ་ཕྱག་ཞུ་སྟེ་ར་འདུག་ཟེར། Despite limited resources, all four successive governments have prioritized investments in education and healthcare. The Bhutan Health Trust Fund was established in 2000 to ensure lifelong access to essential medicines and vaccines for every Bhutanese while safeguarding the strength and sustainability of our free primary healthcare system. Supporting the Bhutan Health Trust Fund is crucial to ensuring the future generations continue to benefit from accessible and reliable healthcare. ང་བཅས་ར་གི་གསོ་བའི་ཞབས་ཏོག་ལུ་ཐོ་སྦོམ་སྦེ་ཕོག་འོང་ཟེར་ཨ་ནི་གཟིགས་ཏེ་སྦེ་གནམ་ལོ་2000ལུ་བཀའ་ཁྲིམས་གནང་དགོ་མི་འདི་འདི་ཨིན་ཟེར་ཞུ་ནི་ལགས། With increasing connectivity and population, the need for an ambulance facility at the Nanung Primary Health Center in Pema Gatsul has become more pressing. Although the center once had an ambulance, it was lost in an accident a few years ago. Nanung is one of the most populous gewogs in Pema Gatsul. As a result, residents are eagerly awaiting the arrival of a new ambulance at the Nanung Primary Health Center. The center currently serves five chiwogs, and since the loss of the ambulance in an accident during a referral case in 2020, residents have faced many hardships. Nowadays, many people use different kinds of machines, and as a result, we often get cuts and injuries. If there's no vehicle in the village, we have to call and hire one from another village. In such situations, we suffer because we don't have an ambulance. If someone is referred to Pema Gatsul Hospital, we have to hire a vehicle, which costs around 3,000 to 3,500 ngultrum. It is very difficult for the people, and we have been requesting an ambulance again and again. We lost our ambulance in an accident and have suffered a lot since then. We were promised a replacement, but we haven't received one to this day. Despite everything, we are still hopeful that we will get one soon. According to an official from the district hospital, they have recently submitted a detailed survey report to the National Medical Services Office. They are hopeful that a replacement will be provided. The absence of an ambulance has been deeply felt by everyone in the gewog. For almost 5 years now, they have managed without this essential service. Despite the prolonged wait, the people of Nanung continue to hope for its timely replacement. For Thinley Dorji in Pema Gatsul, this is Devika Pradhan for BBS News. In some schools, students continue to bear the brunt of under-resourced schools. With no dining halls, no science laboratory, and limited access to basic amenities, children are learning under difficult conditions. Lingmithang Middle Secondary School in Mongar is one such school where infrastructure gaps are affecting students' well-being. It is lunchtime at Lingmithang Middle Secondary School, but instead of heading to a dining hall, students make their way to a temporary kitchen set built on the football ground. It is roughly a 5-minute walk from their classrooms. With temperatures soaring above 37 degrees Celsius, students line up under the blistering sun. Without a proper dining hall or kitchen, they are forced to find shade to have their meals. Makeshift tents have been erected, but students say the heat inside is unbearable. Many eat their meals with sweat streaming down their faces. དང་པ་ཉིམ་ཤར་བའི་སྐབས་སུ་སློབ་ཕྲུག་ཚུ་ནཱ་ཟ་ས། We don't have a dining hall at our school. That's why we have to bear heat during sunny days, and on rainy days, we have to eat lunch under umbrella. We have a temporary tent here, but staying under the tent is even hot. ན་དེ་ཉིན་དུ་གི་འོག་ལུ་ཆབ་ཀྱི་ནང་ན་ཟ་དོ། We get delicious lunch from school, but due to heat, it is hard for us to enjoy the meal. Even though we have a very fruitful and delicious meal serving at our school place, but due to lack of our dining hall, we are suffering, and also we have to bear the sun, and also we have to eat under the scorching sun. So if we have a dining hall in our school, it will mostly benefit all of the students, and amongst all, the younger children would be benefited most. Dining hall ཅིག་ཡོད་པ་ཅིན་ང་བཅས་ད་ནི་ལྟོ་ཟ་བའི་ལྟོ་ཟ་ད་མོ་ལ་ས་སུ་ནི། We have to eat under the sun. It is convenient when we can find some shades. After lunch, we become lethargic due to heat. ལྟོ་ཟ་དེ་ཀ་ལཱས་ནང་ཡོད་པའི་དུས་རང་གི་དཔེ་ཆ་ལྷབ་ནི་ཡ་ཅང་མུཌ་མེད་པ་ལ་ཚིམ་ཚར། The school started the day meal program in 2021. There are more than 360 students studying from classes PP to 10. Besides dining hall, the school lacks a multipurpose hall, science lab, library, staff quarters, and sports facilities, which are required for a standard middle secondary school. The Saling Gewog administration has also appealed to relevant offices to upgrade the facilities. སློབ་གྲྭ་ནང་མ་པ་ན་ཧིང་ལས་ར་ང་གིས་ནཱ་ལྷོདཔ་ཅིག་ང་གིས་ཡར་ལྷན་ཁག་ནང་ལུ་ཏེ་ང་བཅས་ཡི་གུ་འདི་ཚུ་ཡང་བཙུགས་ཡི་ཟེར་ད་གནས་སྟངས་ཨ་ནི་སྦེ་འདུག། Since last year, when I got placed here, I wrote to the ministry citing the situation at the school and stressed on what is required at the school urgently. In response, we are told that there's not much budget as it is allocated to central schools. The response said that they will look after our appeal if there's any budget left. བགོ་བཀྲམ་འབད་ཚར་ཡི་ཟེར་དེ་སྦེ་གསུངས་ཏེ་ཏེ་ཨིན་དེ་འབད་རུང་ད་མ་དངུལ་ལྷག་འཕྲོ་ལུས་པ་ཅིན་ང་བཅས་ལུ་ཏེ་གོ་སྐབས་ཕུལ་གེ་ཟེར་དེ་སྦེ་གསུངས་ཏེ་ལགས། ས་གླིང་རྒེད་འོག་ནང་ལུ་ད་ལུང་ཕྱོགས་ཁག་གི་ཡིག་ཚང་ཁག་ལེ་ཤ་ཡོད་ལགས། There are many institutions and regional offices in Lingmethang. Moreover, the Gyalsung Academy is also located here in Bongdema. Similarly, the Dorjilung hydropower project is expected to begin soon, adding enrollment pressure on the school. The population and number of students is growing every year. It will also benefit the students from far-flung chiwogs such as Broksa, Sengor, Kalapang and Mangling if there is a boarding facility. ང་བཅས་ར་ནཱ་གི་བོར་ཌིང་ཅིག་ཡོད་པ་ཅིན་ད་སྟབས་གནམ་མེད་ས་མེད་ཀྱི་བདེ་ནི་མས་ཟེར་ཞུ་ནི་ལགས། During the recent Meet the Press session, the director of the Department of School Education said 6.5 million ngultrum has already been approved for the construction of a kitchen and dining hall for the school in the current financial year. However, he added that upgrading to a boarding school is not in the plan yet. For Namgyal Wangchuck in Mongar, this is Kipchu for BBS News. At least 17 government agencies have withdrawn pool vehicles from officials not entitled to them following a directive from the Finance Ministry issued earlier this year. The notification issued in February this year instructed agencies to recall vehicles from P1 level officers and specialists who are not eligible for dedicated transport. The move is part of efforts to tighten vehicle use and improve accountability across the public service. Ministries such as Home Affairs, Infrastructure and Transport, Education and Skills Development, and Industry, Commerce and Employment are among those that have complied. District administrations in Chukha, Haa, Thimphu, Pema Gatshel and Zhemgang, along with several autonomous and constitutional bodies, including the Anti-Corruption Commission, the Supreme Court, and the National Council, have also reported compliance. Vehicles once used by ineligible officials have now been reassigned to the general pool vehicle within the respective agencies. The Pay Structure Reform Bill of Bhutan 2022 states that the designated duty vehicle shall be maintained at existing level to position level EX3 and above until reviewed and rationalized by the government. ང་བཅས་ཀྱི་བ་ཇེ་ཊིང་ཨེ་ཇེན་སི་འདི་ཚུ་གིས་ཡང་ཏེ་ཁོ་ Budgetary agencies have submitted action taken reports on withdrawal of vehicles assigned to positions not eligible for dedicated vehicles. Consequently, vehicles previously used by P1 officers and specialists in the respective agencies have been withdrawn and reassigned to the general pool vehicle of the respective agencies and have been in use for only official works. Action taken report འདི་ཚུ་ཨ་ནི་སྦེ་ཡོད་ཞུ་ནི་ལགས། While the Finance Ministry says it has not received any formal complaints regarding misuse, public concerns persist. People continue to raise questions about vehicles being used for unofficial errands, especially after office hours and on weekends. BBS spoke to a few individuals, but they preferred to remain anonymous. We often see officials using government vehicles to drop and pick their family members. I also feel that designated drivers should handle government's vehicles strictly. However, it is concerning to see anybody driving on their wish despite having designated drivers. It doesn't look good. ད་ཨ་ནི་ང་གིས་འབད་བ་ཅིན་འདི་རུང་ད་ལྟོ་གཞུང་གིས་སླབ་དོ་བཟུམ་སྦེ་ར་འབད། If we can manage the government vehicles efficiently, the money saved from the maintenance and misuse could be used for some other important public development activities. I believe the general public also has a role to play in curbing the misuse of government vehicles by unentitled employees. For instance, if we see a vehicle being misused, we can take photo and report it to the ministry concerned or post it on social media with valid information. བཏང་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་འདི་བཀག་ཚུགས་ནི་མས་ཟེར་མནོཝ་མས་ལགས་ང་རའི་ཁ་ཐུག་ལས་འབད་བ་ཅིན། Same views were also shared on social media. To prevent misuse, the finance minister also said that agencies have put in place control measures. These include parking vehicles within office premises after office hours, requiring prior approval for official use, and assigning designated drivers to maintain vehicle condition and responsible driving. Some agencies have also introduced carpooling to reduce fuel expenses and make more efficient use of their pool vehicle. Under the current arrangement, the responsibility for monitoring vehicle use rests entirely with agency heads and transport officers. The Finance Ministry maintains that enforcement is decentralized and that it trusts agencies are ensuring compliance. Still, continued public complaints suggest that closer oversight and greater transparency may be needed. Samten Dolkar, BBS News. The Hindu community in Tsirang now has access to a proper crematorium with essential facilities. The newly constructed facility at Gosarling Gewog is designed to be both convenient and environmentally friendly. In the past, followers of Hindu faith in the district had been cremating their loved ones in open space in the area, often causing discomfort and environmental concerns. Located at the base of Gosarling Gewog along the Changche stream, the new crematorium is centrally located for all 12 gewogs in the district. The facility accommodates two cremations at a time. It has a well-furnished shelter and toilet facilities offering protection from heat and monsoon rains. Three private individuals in the district have donated chairs and landscaping works in the area. A key feature is a filtration tank that traps unburned logs, bones and charcoal. It helps to release only the treated wastewater from the crematorium into the stream. In our Hindu culture, cremations are traditionally performed near rivers or streams. But in the past, in absence of a proper crematorium, we had difficulty for both the deceased's family members and posed environmental concerns. This is because people used to throw unburned woods directly into the stream. The Gosarling Gewog administration led the project, spending over 2.2 million ngultrum. Kilkhorthang, Semjong and Tsolingkhar gewogs also provided additional financial support of 1.4 million ngultrum. These days, Hindu followers visiting the crematorium have expressed deep gratitude to the newly established crematorium. They say it is convenient and has been benefiting them a lot during difficult times. ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་མས་ལགས། पहिला दुठे, ओपन दुठेमा चाहिँ एकदम problem. Earlier, cremations in open air space was inconvenient, especially when it rained. There was no proper place to sit and eat. But the new crematorium has all basic amenities, including chairs and electricity. त्यसले गर्दाखेरि अब मान्छे बस्ने चेयर भयो, बिजुलीको सिस्टम भयो, त्यहाँनिर जलाउनु पनि एकदम सुविस्ता भयो। हामी यो स्यामचुङको मान्छेलाई चाहिँ एकदमै राम्रो भयो। The area used to be scary and unsafe toward the evening due to lack of proper lighting. But now, with the government's support, the issue has been addressed. However, the access road to the crematorium still needs improvement. कोही बेला अन्त हामी यो बाटो राति हिँड्नु पर्थ्यो पहिला यो बाटो नहुँदाखेरि। The Gosaling Gewog administration has already awarded the blacktopping work for the 1.3 kilometer road and there are plans to construct a kitchen. Fruit trees have been planted at the crematorium compound with more beautification works underway. For Pema Tshewang in Tsirang, Tshering Zam, BBS News. The Bhutan Football Federation recently celebrated a significant milestone, 25 years of membership with FIFA. Over 2 days of events held in Thimphu, the federation honored the people and institutions who have shaped Bhutanese football across generations, from players and coaches to referees, clubs and grassroots supporters. To commemorate the journey, a Legends match was held at Changlimithang Stadium, bringing together former national players who once represented Bhutan on the international stage. Legends in White won the exhibition match against Legends in Blue. Among the legends is Ugyen Dorji, currently serving as the head of administration at Bhutan Football Federation, who shared memories of his career spanning 1991 to 2004. As a defender, he represented Bhutan in more than 20 international tournaments. ཆབ་ཆབ་ག་ལས་འདམ་ནང་རྩེ་དགོ་པས་ལགས། རྩེ་བའི་ག་ལས་བོལ་ཕར་འགྱོ་ཡི་ན་ཚུར་ཡི་ན། In the past, we faced many challenges. Back then, when I played at Changlimithang, we had to play in the mud whenever it rained. The pitch was uneven and that made the game difficult. Today, the ground is smooth and well maintained. Player can now control the ball better, judge its speed, and make accurate passes. Football in Bhutan has developed drastically. ཏེ་ཧེ་མ་དང་ཕྱདཔ་ད་འདི་གནམ་མེད་ས་མེད་ཡར་རྒྱས་འགྱོ་ཡི་ཟེར་ཞུ་ནི་སྦེ། On the second day, the Changlimithang ground transformed into a football carnival festival, a lively celebration for children and youth. Various activities aimed to promote fun and grassroots engagement were conducted. The festival showed the federation's commitment to community-driven football development. The highlight of the celebration was the federation's special recognition awards, honoring individuals and organizations for their service to the sport. Among them is Ratan Rai, a teacher at Samtse Lower Secondary School. He played in the national team from 1987 to 1997 and became Bhutan's first FIFA-certified referee in 2003. His recognition as a Hall of Fame inductee celebrates his past achievements and his continued impact on football development. It's a lifetime achievement I will cherish throughout my life. But frankly speaking, I never expected to get this award. Ugyen Academy FC, Thimphu City, Paro FC, Tensung FC and Ugyen Academy Women's FC received the President's Special Recognition Award for their role in shaping Bhutanese football for more than 5 years of active contribution, professionalism, and fostering the sport's growth. Established in 2001, Transport United FC received the recognition as Bhutan's oldest club. The club is recognized for player development, community engagement, and consistent participation. Us at Transport United, we always took it as a serious issue, and we pursued our dreams for the last 24 years. So, and then now getting this award pushes us more to go beyond. The federation's internal departments and long-serving staff who have dedicated more than a decade to the federation were also recognized in the event. Additionally, Awards were presented to individuals representing Bhutan at AFC, FIFA and SAFF for their contributions to international football governance and diplomacy. This year we are celebrating 25 years with a lot of hope, aspiration, a lot of gratitude towards FIFA for developing football in the country, from artificial pitches, you can see, to the development of grassroots, for the infrastructures, from leagues, from the national teams, from the women's football. I think it's all, we have to be very much thankful to FIFA for providing us the support, not in terms of financial, but also in terms of technical support that we receive from FIFA. In appreciation of global and regional support, the federation also presented tokens of appreciation to FIFA, AFC, SAFF and Tsencho Gyalsey, Bhutan's most internationally recognized footballer. Sponsors and former executive members were also honored for their commitment and partnership with the federation. As the federation celebrates the past, it also aims to nurture the next generation of footballers, strengthen grassroots programs, and elevate Bhutan's presence in international football. For Karma Wangdi, this is Kipchu for BBS News. A reminder of the headlines. Thousands of devotees gather at conclusion of Sangye Menla Drupchen presided over by His Holiness the Je Khenpo. Their Royal Highnesses Gyalsey Jigme Namgyel and Gyalsey Ugyen Wangchuck grace basketball exhibition match between NBA stars and the Bhutan national basketball team. And 17 agencies withdraw pool vehicles from ineligible officials following Finance Ministry's directive. Now in the weather forecast, a mostly cloudy to cloudy weather with light to moderate rainfall is expected across the country, with heavy rainfall likely at few places of the southern region in the next 2 days. And on Wednesday, partly to mostly cloudy weather with light to moderate rainfall is expected over the country. A few places in the country are likely to experience thunderstorms with mild wind gusts during the same period. And that's all we have for today. Thanks for watching. Do not forget to follow us on social media. Goodbye and take care. As part of our commitment to help our borrowers with their financial security, the Royal Insurance Corporation of Bhutan Limited is pleased to offer a special loan rebate to help its borrowers recover from the impact of COVID-19 and transition to regular loan repayments. With this goal, RICB is offering a special loan rebate to clients with non-performing loans sanctioned before December 2019. Rebate options: 90% rebate on interest for full cash settlement of the outstanding loan, 45% rebate on interest for partial cash payment covering 50% of the outstanding loan, 27% rebate on interest for loans transferred to new borrowers. Conditions: loan transfer will be within the credit norms. Interest income includes FEIF, IPS and late fees. Any repayment shall be adjusted in the order of late fees, interest accrued and the principal outstanding. The special loan rebate is valid until 31st December 2025. For details, visit or contact the nearest branch office or remedial unit in corporate office at 02321161 or 323487 or extension number 363. The Bhutan Broadcasting Service would like to invite sealed quotations from eligible firms for the annual best management services for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bank of Bhutan thereby announces the open auction for the sale of Viewpoint Resort in Trongsa on as is where is basis. The auction will be held at the Training Hall, second floor, Corporate Office, Norzin Lam in Thimphu on 22nd of August 2025 at 10 a.m. For details, please call 17908633 or 17990098. The Bhutan Broadcasting Service is pleased to re-announce an open auction of two electric vehicles on 7th of August 2025 from 10:30 a.m. onwards. Interested bidders are requested to deposit an earnest amount of Ngultrum 10,000 along with a registration fee of Ngultrum 300 on or before 10 a.m. on the day of the auction. For inspection and further details, please call 17698785 or 322600 during office hours. The Dzongkhag administration in Mongar informs that the 8th Dzongkhag Tshogdu session of the 3rd local government will commence from 18th to 19th of August 2025, corresponding to the 25th till 26th day of the 6th month of the Bhutanese calendar. During the session, the report on the results of the work for the year 2024 to 2025, the budget for the years 2025 and 2026, and other important issues will be discussed. Therefore, any agenda which are immensely beneficial for the nation should be submitted to the office of Dzongkhag Tshogdu within 11th of August 2025 before 10 a.m. The agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 18th of August 2025 in the old Dzongkhag Tshogdu Hall. The Department of Energy under the Ministry of Energy and Natural Resources in Thimphu invites the interested applicants to apply for the solar water heating systems to be rolled out as part of the ongoing project under the cost-sharing mechanism. The application form can be accessed from www.moenr.gov.bt. The duly filled application must be submitted to the department within 15th of August 2025. For further clarifications, please contact or WhatsApp the focal person at 17406872 or email at ksingay@moenr.gov.bt during office hours. The Bhutan Broadcasting Service would like to invite sealed quotations from eligible firms for the supply of tires and tubes for the financial year 2025 to 2026. Tender documents must be submitted within 19th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from bbs.bt. For further clarification, please contact the procurement section at 322600 during office hours or email at procurementbbs.bt@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of annual stationery items for the financial year 2025 to 2026. Tender documents must be submitted within 13th of August 2025 before 10:30 a.m. and it will be opened on the same day at 11 a.m. The complete set of bidding documents can be purchased from the procurement section during working hours, or you can download from www.bbs.bt. For further clarification, please contact the procurement section at 02322600 during office hours or email at procurementbbs.bt@gmail.com. Kuzuzangpo and welcome to yet another edition of Bhutan This Week, our weekly news magazine program with me, Deki Lhazom. Our top stories this week. His Majesty confers red scarf to Gup Gado Tshering, long-serving Chhanggap to His Majesty the Fourth Druk Gyalpo. His Holiness the Je Khenpo confers Lekdar to new chief of mask dances and three lams at Tashichhodzong. And Bhutan's first specialized institution for students in recovery from substance use disorder launched in Trashigang. His Majesty the King conferred the red scarf to Gup Gado Tshering, Chhanggap to His Majesty the Fourth Druk Gyalpo at Tashichhodzong. Dasho Gado Tshering from Wangchuck Paro was among the schoolmates of His Majesty the Fourth Druk Gyalpo in Ugyen Wangchuck Academy in Paro. Since joining service in 1974 as Changab to His Majesty the Fourth Druk Gyalpo, Dasho Gado Tshering has dedicated over 50 years in service to His Majesty and continues to serve to this day. He was awarded the Druk Thuksey Medal by His Majesty the King in 2012. His Majesty the King granted an audience to Lieutenant General Raghu Srinivasan, Director General of Border Roads Organization, which builds and maintains roads on the Indian border and neighboring countries. Project Dantak, which was established in 1961 to build road construction and infrastructure development in Bhutan, is under Border Roads. Lieutenant General Raghu Srinivasan has been serving as the Director General of Border Roads since October 2023. Following the audience, Their Majesties hosted a lunch for the visiting delegation. His Holiness the Je Khenpo conferred Lekda to the newly appointed Chief of Mask Dances of the Central Monastic Body and three new lams of various monasteries at Tashichho Dzong. The new chief of mask dances is 48-year-old Tshewang Rinzin from Haa. He joined Pungthim Dratshang when he was 9 years old and studied mask dances, mandala making and rituals. Before this appointment, he served as the disciplinarian of mask dances at the Central Monastic Body. 39-year-old Libi Tshering Dorji from Punakha is the new Lam of Katsho Goenpa in Haa. He joined Pungthim Dratshang at the age of 7. He has a master's degree from Tangu Buddhist University and completed a 3-year meditation retreat at Dolung Meditation Center. Prior to this appointment, he served as the disciplinarian at Pungthim Dratshang. Lam Dawa from Chukha is the new Lam of Ugyen Choling in Punakha. The 35-year-old started monastic education at the age of 12. He also has a master's degree from Tangu Buddhist University and also completed a 3-year retreat at Cherry Meditation Center. He worked as a lecturer at Semtokha Shedra before this appointment. And 39-year-old Lebe Phuba Yeshe from Dagana has been appointed as the new Lam of Jala in Wangdue Phodrang. He also joined Pungthim Dratshang and studied at Dechen Phodrang Monastic School and Semtokha Shedra. He previously served at the Sangha Administration Office of the Central Monastic Body. This is Kinley Bita for BBS News. The state funeral for late Dasho Zimpe Dorji Gyaltshen was held on Tuesday. His Holiness the Je Khenpo presided over the funerary prayers. In a quiet yet profound departure from tradition, the late Dasho chose modern incineration over open-air cremation, a decision that reflected both personal conviction and deep environmental concern. In a moment heavy with emotion and honor, the Royal Bhutan Army folded the national flag with solemn precision and placed it into the hands of Dasho's family as a tribute to late Dasho's lifetime service to the Tsawasum. The crack of rifle fire echoed across the still morning air as the Royal Bhutan Army offered a solemn guard of honor to the late Dasho Zimpe Dorji Gyaltshen. The ceremonial gun salute marked the beginning of a state funeral befitting a man whose lifetime of service spanned three reigns. In a rare and symbolic departure from tradition, the late Dasho Zimpe chose incineration over the customary open-air cremation. This decision, according to Dasho's son, is deeply personal and thoughtful, reflecting two of his most cherished convictions: care for the environment and dignity in death. One of his most heartfelt concerns was the impact of traditional cremation practices on Bhutan's fragile ecosystem. The use of juniper trees, shupi shing, to fuel funeral pyres has long been a cultural norm. For the late Dasho, whose love for nature ran deep, he feared that the slow disappearance of these sacred high-altitude trees, especially from places like Chelela, where he often camped, would one day erase both the spirit and the beauty of Bhutan's landscapes. According to his son, his connection to Chelela was not merely sentimental. Dasho was part of the team that identified a sacred site in the area and helped build a chöte to sanctify it, a testament to his reverence for the land. Choosing a cleaner, smoke-free incineration process, he believed, was a small yet meaningful step toward conserving the environment he so dearly loved. The second reason for his choice was grounded in compassion. The late Dasho Zimpe believed the traditional practice of managing the body with long poles during cremation lacked the gentleness and grace the deceased deserved. It was a practice he found unsettling, one he had already reconsidered when arranging the farewell for his own daughter. By choosing incineration for himself, he hoped to inspire others to rethink how the dead are honored, placing dignity and respect above convention. In his final act, late Dasho Zimpe Dorji Gyaltsey not only remained true to the values that guided his life, loyalty, humility, and deep moral clarity, but also offered the nation a moment to reflect. His choices echoed his lifelong dedication to service, not only to the throne, but to the land and people he served with quiet conviction. As Bhutan bids farewell to one of its most devoted sons, his legacy lives on, not only in the pages of history, but in the trees he sought to protect, the sacred sites he helped preserve, and the example he leaves behind that even in death, one can serve a cause greater than oneself. Samten Dolkar, BBS News. The Governor's Office of the Gelephu Mindfulness City announced a nationwide call for volunteers to support ongoing works at the project site. The initiative comes in the wake of the launch of the construction of the Gelephu International Airport earlier last month. According to a news release, the office said, as a people's project, Bhutanese citizens from near and far are responding with utmost enthusiasm to translate the royal vision into action. It says the volunteer movement reflects strong public support for the royal vision. Interested individuals can register through the official GMC volunteer portal. Every monsoon, Thimphu faces the same problems: clogged drains, overflowing gutters, and flooded roads. Despite quicker response from Thimphu Thromde this year, the core drainage issues remain unresolved. Frustrated residents say they are tired of dealing with the same challenges year after year. Thimphu has been experiencing continuous downpours over the last few days. While the rains have cooled the summer heat, they have also revived a recurring problem, urban flooding. The murky water rises from every corner as the city's old and overburdened drainage system gives way once again. People shared videos on social media of dirty water gushing from clogged drains, spilling onto footpaths and pooling into large puddles that turn roads into miniature lakes. In some areas, the foul stench of raw sewage added to residents' frustration as sewer lines overflowed. The weather forecast warns of rain in the next 3 days, raising concerns that the city's already strained system will continue to fail. The Thimphu Thromde has started clearing blockages, but efforts are limited by years of neglect and lack of upgrades. Residents express frustration that despite repeated flooding and health risks, the problem persists year after year with little meaningful improvement. ཌེན་གྱི་མེ་ལ་དེ་ཚུ་པུ་ར་ཡར་ཐོན་ནཱ་འཛུལ་མས། Water and waste from the nearby drain flow into the shop. We keep our stock on the floor and it all gets wet. Sometimes even the dry fishes stored in the shop get affected. We clean every day, but when it rains, it becomes very difficult to manage. ཆུ་གིས་པུ་ར་ལེནམ་འགྱོ། མ་པ་ཆརཔ་ཆུ་ཤུགས་སྦེ་རྐྱབ་ད་ཆུ་འདི་ནང་ན་སྡོད་མི་དེ་ནི་འདི། Drain water enters our shop whenever there's heavy rain. This happens because the drainage system was designed back in the 1970s and the drains are too small. For our own safety, we have to take precautions such as not keeping goods on the floor. གཞུང་ལུ་ར་བརྟེན་སྡོད་པ་ཅིན་ཏེ་གནམ་མི་མཐོང་ནི་མས། ད་དང་པ་ཚུ་ད་ང་བཅས་ཀྱིས། For EV taxi drivers like us, the heavy downpour has created many challenges. We don't get many passengers, and since our cars are electric, driving through flooded roads poses a serious risk to the batteries. སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ཟེར་ཞུ་དོ་ལགས། ཐིམ་ཕུག་ལུ་ཁྱིམ་རྐྱབ་མི་གི་སྦྱིན་བདག་ཡོངས་ཀྱིས་ཏེ་ད་ཨ་ཙི་ཙི་འདི་ལུ་མཁྱེན་དགོཔ་འདི་ཁག་ཆེ། I think the responsibility lies with everyone. For example, building owners should be more mindful when constructing drains. Building bigger drains will benefit all of Thimphu. At the same time, the Thromde office should ensure proper drainage planning to prevent these problems in the future. ས་གོ་ཅིག་ལེགས་ཤོམ་སྦེ་བཟོ་སྟེ་སྦེ་བཞག་ཚུགས་པ་ཅིན་ཏེ་དཀའ་ངལ་དེ་བཟུམ་ཅིག་མ་པ་ར་མི་འབྱུང་ནི་མས་ཟེར་ཞུ་ནི་ལགས། BBS contacted Thimphu Thromde for comments, but officials were unavailable. However, in a Facebook post, the Thromde office urged residents to report any flooding or blockages and to take precautions to prevent drain overflows. Until a comprehensive drainage upgrade is undertaken, Thimphu's residents may continue to battle the same issues every monsoon. For now, residents remain alert as more rain is expected and drainage issues persist. With additional information from Sangay Chozom, Tashi Dekar, BBS News. Toys and household items are exposing children in Bhutan to dangerous levels of lead. According to last year's National Blood Lead Level Survey, several everyday items, including consumer products and children's toys, were found to contain harmful amounts of lead, which can negatively impact children's health and cognitive development. In response, ECCD centers and the Health Ministry are collaborating to raise awareness and protect young children. Lead exposure from toys and household items among children is a new revelation even among people who have been dealing with child care and development for years. 34-year-old Dhanmaya Rai has been working as an ECCD facilitator for over 9 years. She said this is the first time she has learned that children could be exposed to lead through everyday household items and toys. How lead affect the children? After knowing that, what we are planning to do is we are planning to implement that healthy washing habit, hand washing habit in the center. And so far we are also doing that in our center. Also we want to give awareness to parents as well as to children about the lead through stories and through songs and also through pictures. She added that they will work on raising awareness among parents and children at the center through engaging tools such as pictures, stories, and songs. Health officials are advising parents and caregivers to choose certified toys with low lead content. As per the survey, the toys in the country had minimum amount of lead, and in the environment, in the ECCD where the childs are playing, it would be a best practice to mop the floor where they play every day or frequently, and wipe clean all the railings and all wherever the children play around, and also to wipe the toys daily so that the risk of exposure is reduced. Health Ministry officials said they are doing their best to advocate for minimizing exposure to lead in ECCD centers. The Ministry of Health has trained or sensitized the ECCD facilitators on the children's environment health with focus on the lead poisoning and preventions. And so far we have covered six western dzongkhags for the ECCD facilitators. Besides that, we are sensitizing and building the capacity of healthcare workers to give prevention activities on the lead exposure to our communities. As a part of the National Blood Lead Level Survey, six schools and four ECCD centers were surveyed. Out of 209 toys that were tested in these schools and ECCD centers, about 23 percent had lead that could be detected. Around 9 percent of the toys had lead levels that were higher than the threshold. For commercially made toys for children over 1 year old, 9 percent also had lead levels above the safe limit. While lead exposure from toys and household items is a relatively new, efforts are already underway to safeguard young children. With ECCD centers, parents, and health officials working together, there is a hope that increased awareness and preventive action will reduce the risks and support healthy child development. This is Sonam Yuden for BBS News. Bhutan continues its battle against tuberculosis, HIV/AIDS, and malaria. The latest health bulletin published recently reveals a rise in these diseases and called for targeted interventions, stronger cross-border collaboration, and continued community awareness. In 2024, the country reported 920 cases of tuberculosis, with 65 percent identified as pulmonary TB, the contagious form of the disease. As per the health bulletin, a majority of the cases were reported among the economically active age group. The National Tuberculosis Control Program under the Health Ministry is working to reduce TB cases. The program focuses on prevention, timely diagnosis, standardized treatment protocols, and sustained public awareness. Bhutan aims to eliminate TB by 2030. The country also saw 85 new cases of HIV/AIDS last year. 21 individuals died due to the disease. Since 1993, Bhutan reported over 1,000 HIV/AIDS cases, with nearly 800 individuals currently living with HIV. With an aim to eliminate AIDS within the next 5 years, the Health Ministry has introduced pre-exposure prophylaxis, or PrEP. It is a medication taken by people who do not have HIV to prevent them from contracting the virus. The country is also committed to achieving UNAIDS 95-95-95 target. It ensures 95 percent of people living with HIV know their status, 95 percent of them receive treatment, and 95 percent achieve viral suppression. Malaria cases also surged last year, rising to 114, a fourfold increase from 2023. The bulletin attributes the spike to outbreaks in India's bordering districts, with over 70 cases classified imported. Despite this surge, Bhutan prevented local transmission through surveillance and rapid response systems. After missing its malaria elimination target in 2018, the Health Ministry is now strengthening cross-border collaboration, increasing support for high-risk groups, and intensifying awareness efforts in vulnerable communities. Kezang Chopel, BBS News. If you have a sore in your mouth that lasts more than a month, it is best to consult a doctor. Persistent mouth sores can be a sign of oral or mouth cancer. On average, the National Referral Hospital detects one case of this cancer every week. However, early detection significantly improves the chances of a cure. People take sores like this lightly. They usually buy medicines to treat them, but it is advisable to visit a doctor if they last for more than a month. Swelling, rough spots, white or red patches, unexplained bleeding or numbness, sores on the mouth, lip, neck and throat, difficulty chewing or swallowing are some of the symptoms of mouth cancer. It is the most common type of head and neck cancer, specifically within the ear, nose and throat or ENT cancer category. And the risk factors are mainly lifestyle related, especially tobacco, alcohol and betel nut. So the reason why we are focusing on these lifestyle related risk factors or causing cancer is because these are easily preventable. If we can focus on these risk factors, almost 90 percent of these risk factor related cancers can be prevented. This cancer can be treated if detected early. In line with this, health professionals from Sarpang, Samtse, Chukha, Wangdiphodrang and Trashigang were trained recently. The plan is to take these training to all remaining districts. In the district hospitals and the primary healthcare units, where the patient's first point of contact, where they are seen by those health professionals, they need to be trained for early detection of head and neck cancer, especially oral cancer, because oral cavity is easily accessible, and with the trained eyes and with some background knowledge about oral cancer, you can easily detect an oral cancer without any high sophisticated intervention. According to the World Health Organization, mouth cancer is more common in men and in elderly people. It is more deadly in men than in women, but this can change depending on their living conditions and income. Health experts say early detection is key to saving lives. So if symptoms persist, seeking timely medical attention could make all the difference. Singye Dema, BBS News. The Yonphula Specialized Rehabilitation School in Trashigangs's Kanglung Gewog has been officially soft launched under its new name, Yarapling Higher Secondary School. It is the first school of its kind in the country dedicated to helping students recovering from substance use disorder continue their education while receiving guided rehabilitation support. The Minister for Education and Skill Development, Yizang D Thapa, launched the school. Officials from the Education Ministry, the district administration, and local government also attended the event. The renovation work of the academic block, dining, and some hostels has been completed. However, a few hostels and other infrastructure are still under development. By the mid of next month, over 60 students from classes 7 to 10 will join the school. Respective school counselors identified the students for the school and shared the list with the Department of Education programs. This assessment panel, it's multidisciplinary. We have members from the PEMA Secretariat, BFDA, BAFTA, from Ministry of Health, and our ICAP counselors, very certified counselors. So they look at the student list and then validate whether they should be going here or not. So currently we have 63 students in the clear category, where both parents also wants to send and students themselves also volunteer to come here. The teaching staff has already reported to the school. ཉིནམ་གཅིག་ལུ་ང་བཅས་ཀྱི་སློབ་ཁང་ནང་ན་གི་ཤེས་ཡོན་འདི་ཏེ་ཐུན་ཚོད་ང་བཅས་ཀྱིས་གསུམ་དེ་ཅིག། In a day, we will take three classes. Then we will take other sessions such as sports and other skills development and counseling service. Mainly, we will focus on counseling. Of course, other schools do have counseling services, but here we will focus more on individual level counseling services. So here we have four counselors. ཏེ་སློབ་ཕྲུག་རེ་རེ་དང་བསླབ་སྟོན་རེ་རེ་སྦེ་ང་ནཱ་ལུ་ཏེ་ཁོང་བསླབ་སྟོན་པ་བཞི་ཡོད་པས་ལགས། Once completed, the school will have an intake capacity of 420 students. When the establishment of the school was initially announced, people said that although the initiative is well intended, students who test positive for drugs will be mentally disturbed or face discrimination. However, the government has since responded that it assures the public that this initiative is being carried out with utmost care, sensitivity, and in the best interest of the children. For Sonam Dargay in Trashigang, Deki Lhazom for BBS News. That is all we have for you this week. Join us again next week for yet another edition of Bhutan This Week. Until then, this is Deki Lhazom saying goodbye. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཅིག་ཁར་ལུ་ག་ར་ཏེ་